ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཨི་ཊ་ལི་ལུ་སྤྱི་ལོ་2025འི་ཏེ་བཟོ་བཀོད་ཀྱི་འགྲེམས་སྟོན་ནང་ལུ་འབྲུག་གི་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་འགྲེམས་སྟོན་དེ་ནང་ཤུལ་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་དེ་འགྲེམས་སྟོན་འབད་དོ་ཡོདཔ་ཨིན་པས། ཏེ་ལས་འགུལ་དེ་འབྲུག་གི་ལག་བཟོ་མཁས་མཆོག་ཚུ་དང་མཉམ་འབྲེལ་འབད་དེ་བིག་བེརག་ཨིང་གལ་སྡེ་ཚན་གྱིས་བཟོ་ནུག། ཏེ་འགྲེམས་སྟོན་དེ་ནང་ལུ་འཕྲུལ་རིག་གི་ཏེ་ལག་ཆས་ཚུ་དང་གཅིག་ཁར་ལུ་འབྲུག་པའི་ལམ་སྲོལ་ཚུ་ག་དེ་སྦེ་མཐུན་ཏོག་ཏོ་ཡོདཔ་ཨིན་ན་ཚུ་སྟོན་དོ་ཡོདཔ་ཨིན་མས། ཏེ་དེ་ཡང་ཡོངས་གྲགས་ཅན་གྱི་འཛམ་གླིང་གི་ལས་རིམ་དེ་ནང་འབྲུག་པའི་རང་ལུགས་ལག་བཟོ་ཚུ་འགོ་དང་པ་གསལ་སྟོན་འབད་མི་དང་གཅིག་ཁར་ལུ་ཏེ་ཧེ་མའི་ལམ་སྲོལ་ཚུ་ལུ་གུས་ཞབས་འབད་མི་དེ་གིས་ཏེ་ད་ལས་ཕར་ཡང་ལམ་སྟོན་འབད་ཚུགས་པའི་དྲན་སྐུལ་འབདཝ་ཨིན་མས། འཛམ་གླིང་ནང་མིང་གཏམ་ཅན་གྱི་བཟོ་བཀོད་འགྲེམས་སྟོན་འདི་ནང་འབྲུག་པའི་བཟོ་བཀོད་འདི་སྒྱུ་རྩལ་མཁནམ་ཚེ་དབང་བསྟན་འཛིན་དང་ཨོ་རྒྱན་སྒྲོལ་དབྱངས་ཀྱིས་བཟོ་བའི་ཤུལ་གདུང་གི་ཕྱོགས་གཅིག་ལས་པར་བརྐོ་ནི་གི་ལཱ་ཚུ་འབྲུག་པའི་ལག་བཟོཔ་སངས་རྒྱས་ཚེ་རིང་དང་ཡེ་ཤེས་རྒྱལ་མཚན་གྱིས་བཟོ་ཡོདཔ་ད་གདུང་གི་ཕྱོགས་གཞན་མི་འདི་འཕྲུལ་ཆས་ཀྱི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་བཟོ་ཡོདཔ་ཨིན་མས། In front of the installation Ancient Future. ཧེ་མ་ར་དང་ཕུ་གི་ལམ་སྲོལ་དང་མཐུནམ་སྦེ་ད་རེས་ནངས་པའི་འཕྲུལ་རིག་དང་འབྲུག་པའི་ལག་བཟོཔ་གཉིས་མཉམ་འབྲེལ་འབད་དེ་ཡོད་མི་འདི་ཨིན། ཁོང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་བཟོ་བཀོད་འབད་མི་སྦེ་ཡོད། ང་བཅས་ཀྱི་གནམ་གྲུ་ཐང་འདི་འབྲུག་པའི་ལམ་སྲོལ་དང་མཐུནམ་སྦེ་བཟོ་དོ། Rich culture of Bhutan. ང་བཅས་ར་གི་ན་གཞོན་ཚུ་རང་ལུགས་འདི་རང་གི་རང་ལུགས་འདི་ར་བདའ་སྟེ་འབད་བ་ཅིན་ལེགས་ཤོམ་འོང་ནི་མས། ཏེ་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་འབད་རུང་རྒྱལ་ཁབ་དང་འདྲ་འདྲ་མ་ཁུ་ལས་འབད་མི་ཚུགས་མས། འབད་བ་ཅིན་ད་ང་བཅས་ར་རྒྱལ་ཁབ་འདི་འབྲུག་པའི་ད་འབྲུག་པའི་གི་རང་ལུགས་འདི་ལུ་ར་གཙོ་བོ་བཏོན་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་རྒྱབ་ཁ་གི་དངོས་གསལ་གློག་བརྙན་འདི་ནང་འབྲུག་རྒྱལ་ཁབ་འདི་དང་ཕུ་གི་ལམ་སྲོལ་དང་ད་རེས་ནངས་པ་འཕྲུལ་རིག་ཚུ་མཐུན་ཏོག་ཏོ་སྦེ་ཡོདཔ་སྦེ་གསལ་སྟོན་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་འདི་གིས་འབྲུག་པའི་སྙན་ཤལ་དང་ཞབས་ཁྲ་དེ་ལས་འཕྲུལ་རིག་དང་གཅིག་ཁར་ལག་བཟོ་ཚུ་གི་ཐོག་ལས་འབྲུག་པའི་ལམ་སྲོལ་དང་ཡར་རྒྱས་འགྱོ་བའི་རྒྱལ་ཁབ་ཅིག་སྦེ་སྟོནམ་ཨིན་མས། One of the main challenges we've been facing. ལས་འགུལ་དེ་ནང་ལུ་ང་བཅས་ཀྱིས་གདོང་ལེན་སྦོམ་ཤོས་ར་སྡེ་ཚན་གྱི་འཐུས་མི་ལ་ལུ་ཅིག་འབྲུག་རྒྱལ་ཁབ་ནང་མ་ལྷོད་མི་དང་ང་བཅས་ཀྱིས་འབད་དགོཔ་སྦེ་ཡོད་མི་ཚུ་འབྲུག་པའི་ཚོན་བཏང་མི་ཚུ་གིས་2Dགི་བཟོ་བཀོད་ནང་བཟོ་མི་འདི་ཨིན། ད་རུང་ང་བཅས་ཀྱི་དམིགས་ཡུལ་ཅིག་བཟོ་བཀོད་འབད་མི་འདི་ག་དེ་དྲག་དྲག་ངོ་མ་སྦེ་བཟོ་ནི་འདི་ཨིན། This drawing is something as realistic as possible. ཏེ་འགྲེམས་སྟོན་འདི་ནང་ལུ་གཞན་དང་མ་འདྲ་བའི་འབྲུག་གི་པར་བརྐོ་མི་གསུམ་ཡོདཔ་ད་པར་རེ་རེ་གིས་འབྲུག་གི་དུས་ཡུན་སོ་སོ་ཚུ་གི་བརྡ་མཚོན་སྟོནམ་ཨིན་མས། དེ་ཡང་ཧེ་མའི་འབྲུག་འདི་གི་ནོར་བུ་དང་ད་ལྟོ་ཡོད་མི་འབྲུག་འདི་གི་འཁོར་ལོ་དེ་ལས་ཤུལ་མའི་འབྲུག་འདི་གི་རྡོ་རྗེ་རྒྱ་གྲམ་ཚུ་བཟུང་སྟེ་ཡོདཔ་ཨིན་མས། I hope that we will be able to translate. འཕྲུལ་ཆས་འདི་གིས་འབྲུག་མི་ཚུ་ལུ་ཁོང་རའི་ལམ་སྲོལ་དང་ལག་བཟོ་ཚུ་ཉམས་མ་བཅུག་པར་བཞག་ནི་ནང་ལམ་སྟོན་འབད་ཚུགས་པའི་རེ་བ་ཡོད། དེ་མ་ཚད་མཇུག་ལས་མཇུག་སུ་ལག་བཟོ་ཚུ་གསལ་སྟོན་འབད་སའི་ཁྲོམ་སྡེ་ཅིག་ཡང་བཟོ་ཚུགས་ཟེར་མནོཝ་མས། The craft to stay alive for the future. འགྲེམས་སྟོན་ལས་རིམ་འདི་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་མཇུག་བསྡུ་བའི་ཤུལ་མ་པ་ཏྲ་བརྐོ་ཡོད་པའི་དུང་ཚུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སར་སྐྱེལ་ནི་གི་དོན་ལས་འབྲུག་ལུ་འབག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ཨོ་ལ་ཁ་ལུ་ཡོད་མི་སྣུམ་འཁོར་བཅོ་ཁ་གི་ས་གོ་འདི་ཏེ་ས་གནས་གཞན་ཅིག་ཁར་སྤོ་ནི་སྦེ་ལོ་ལས་བཅད་དེ་སོང་སྟེ་ཡོད་རུང་ད་ལྟོ་བར་ན་ཡང་སྤོ་མ་ཚུགས་པར་འདུག། ཏེ་འཆར་གཞི་འདི་ཚུ་ཧེ་མ་ལས་ར་བརྩམས་ཏེ་ཡོད་རུང་ཏེ་ལག་རྫོགས་འབད་མ་ཚུགས་མི་ལུ་བརྟེན་ཏེ་ད་རེས་སྣུམ་འཁོར་བཅོ་ཁ་གི་ཏེ་ཇོ་བདག་ཚུ་གིས་ཁོང་གི་ཚོང་ལཱ་ཚུ་རྒྱ་སྐྱེད་འབད་ནི་དང་ཡར་དྲག་བཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཨོ་ལ་ཁ་གི་སྣུམ་འཁོར་བཅོ་ཁང་འདི་སྣུམ་འཁོར་མེདཔ་ཐལ་མི་ཚུ་བཅོ་ཁ་རྐྱབ་ནི་དང་ཞིབ་དཔྱད་འབད་ནི་དེ་ལས་ཆུ་འཁྱུ་ནི་དེ་བཟུམ་སྦེ་གཞན་མི་སྣུམ་འཁོར་དང་འབྲེལ་བའི་ཞབས་ཏོག་ཚུ་བྱིན་སའི་ས་གོ་ཅིག་ཨིན་མས། ད་རུང་ས་གོ་འདི་ནང་ཟ་ཁང་དང་མི་སྡོད་སའི་ཁྱིམ་ཚུ་ཡང་རྐྱབ་ཡོདཔ་ཨིན་མས། ནཱ་ཨོ་ལ་ཁ་སྣུམ་འཁོར་བཅོ་ཁང་གི་ས་གོ་ནང་འབད་བ་ཅིན་ལཱ་འབད་མི་དང་སྣུམ་འཁོར་བཅོ་ཁ་རྐྱབ་པར་འོང་མི་བརྒྱ་ལས་བཅད་དེ་སྦེ་འཛོམས་ཨིན་མས། ཏེ་ནཱ་ལུ་ལམ་འདི་ཚུ་ལེགས་ཤོམ་མེདཔ་དང་ལམ་འདི་ཚུ་ཡང་རྒྱ་ཆུང་ཀུ་ཡུར་བ་ཚུ་ཡང་ལེགས་ཤོམ་མེད། ས་གོ་ཡང་གཙང་སྦྲ་དང་ལྡནམ་སྦེ་མེདཔ་མ་ཚད་མཐུན་རྐྱེན་ཚུ་ཡང་སྟབས་བདེ་ཏོག་ཏོ་ཅིག་མེདཔ་ཨིན་མས། དེ་གིས་སྦེ་མི་ཚུ་ལུ་དཀའ་ངལ་འདི་ཚུ་ཐོན་ཐོན་ས་ཡོདཔ་ཨིན་མས། ཏེ་ཇོ་བདག་ཚུ་གིས་ཁོང་རའི་སྣུམ་འཁོར་བཅོ་ཁང་ཚུ་ཞབས་ཏོག་ཡར་དྲག་བཏང་ནི་གི་དོན་ལུ་ཉམས་བཅོས་འབད་ནི་དང་འཕྲུལ་ཆས་གསརཔ་ཚུ་བཙུགས་ནི་གི་རེ་བ་ཡོད་དེ་འབད་རུང་ས་གོ་འདི་ས་གནས་གཞན་ཅིག་ཁར་སྤོ་ནི་གི་འཆར་གཞི་ཡོདཔ་ལས་ཁོང་གིས་ལཱ་འདི་ཚུ་འབད་མ་ཚུགས་པར་ལུས་ཏེ་འདུག། དེ་གིས་སྦེ་མི་མང་ཤོས་ཅིག་གིས་ར་གཞུང་གི་འཆར་གཞི་འདི་ལུ་ག་ཅི་སྦེ་གཙོ་རིམ་མ་བཟུངམ་ཨིན་ན་དང་ཡང་ཅིན་སྣང་མེད་སྦེ་བཞག་དཔ་ཨིན་ན་ཟེར་བའི་དོགས་པ་ཆགས་དོ་ཡོདཔ་སྦེ་བཤད་ཅི། སྤོ་ནི་ཟེར་འདི་ཧེ་མ་ལས་ར་ཨིན་ལགས་སྨོ། ད་ཨིན་དེ་གི་འབད་རུང་ཁོང་གིས་སྤོ་ནི་ཟེརཝ་ད་ལུ་ནམ་སྤོ་ནི་ན་ག་ཏེ་ལུ་སྤོ་ནི་ན་ག་དེ་སྦེ་འབད་ནི་ན་ཟེར་བའི་ཁ་གསལ་འདི་ག་ནི་ཡང་མིན་འདུག་ལགས། ཨིན་ནི་འདི་ཏེ་ཨ་ནི་དེ་བཟུམ་འབདཝ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་མས་ལགས། སོ་ང་བཅས་ཨིན་ཕ་ར་སི་ཊག་ཅར་ཅིག་ཌི་ཝེ་ལོབ་འབད་གེ་ཟེར་རུང་འདི་ནང་ལུ་སྟབས་མ་བདེཝ་ཐོནམ་མས། ཅ་ལ་ཅིག་འབག་གེ་ཟེར་རུང་ཨི་ཀུའིབ་མེནཊ་འདི་ཚུ་འབག་གེ་ཟེར་རུང་འདི་ནང་ལུ་ཨ་ནི་སྟབས་མ་བདེཝ་སྦོམ་ཐོནམ་མས་ཞུ་ནི་ལགས། གནམ་དགུན་གྱི་འདི་ཨ་ཙི་ཅིག་བཏུབ་པས་ཟེར་མནོཝ་མས་ལགས། ཏེ་ཆརཔ་གི་སི་ཛན་ནང་ལུ་འདི་རེ་ནིང་སི་ཛན་ནང་ལུ་འདི་ཏེ་ཝོག་ཤོབ་འདི་ད་རོགས་ག་རི་བཟོ་མི་ཇོ་བདག་འདི་ཚུ་ཡང་འོང་མ་ལཱ་ཁག་རྐྱབ་མས་ཟེར་ཞུ་ནི། ཏེ་འདི་ནང་འཐེན་ནང་ལས་ང་བཅས་ཀྱིས་ད་ཁྲོམ་སྡེ་ཟེར་ཞུ་རྩ་ལས་འབུ་ད་མེད། ད་ཕྱི་མི་གི་སྦྱིན་བདག་ཚུ་ལུ་ཞུ་ནི་རྩ་ལས་འབུ་ད་མེད་ལགས། ད་སྟབས་མ་བདེཝ་འདི་ཌྲེ་ནིང་སིས་ཊམ་དང་ཏེ་ལམ་གྱི་ར་ཏེ་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ག་རི་འདི་ཚུ་ལོ་གཅིག་ལོ་གཅིག་མ་འདྲཝ་མ་འདྲཝ་གསརཔ་ཨིན་ཇིན་འདི་ཚུ་ཊེཀ་ནོ་ལོ་ཇི་འདི་ཚུ་གསརཔ་གསརཔ་ཨིན་བིལཌ་འབད་འོང་མས་སྨོ་ལགས། འདི་ཚུ་གི་དོན་ལས་ང་བཅས་ར་མེན་པ་ཝར་ཡང་དེ་དང་བསྟུན་མི་དགོ་པས། དེ་ནང་ལུ་འཕྲུལ་ཆས་འདི་ཚུ་ཡང་དེ་དང་བསྟུན་མི་གི་འཕྲུལ་ཆས་དགོ་པས། ག་རི་བཟོཝ་ད་ལུ་ད་འདི་ཚུ་ཡང་ཉུང་བཙུགས་གེ་མནོ་རུང་ང་བཅས་ཝོག་ཤོབ་སྤོ་ནི་ཟེར་འདི་གིས་འདི་ཚུ་ཡང་ང་བཅས་ཀྱིས་ང་བཅས་ནང་ལུ་བསྒྱུར་བཅོས་འདི་ཚུ་འབད་མི་ཚུགས་པས་ལགས། ཨིན་བེསི་མེནཊ་འདི་འབད་བཞག། ག་དེམ་ཅིག་སྦེ་ད་རེས་ཨིན་བེསི་མེནཊ་འབད་ནངས་པ་གནངས་ཚེ་ལས་ནཱ་ལས་སྤོ་བཏང་ད་པ་ཅིན་ག་དེ་སྦེ་འོང་ག་མནོ། ཨ་ནི་ཚུ་ཉེན་ཁ་སྦོམ་འདུག། ཨ་ནི་འབདཝ་ད་ང་བཅས་ཀྱིས་ནང་ལུ་བསྒྱུར་བཅོས་ཅིག་གནམ་མེད་ས་མེད་སྦོམ་ཅིག་ག་ནི་ཡང་འབད་མི་ཚུགས་པར་སྦོམ་འོང་མ་ཚུགས་པར་སྡོད་ཡི་ཟེར་ཞུ་ནི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འབད་བ་ཅིན་ད་ལྟོ་སྣུམ་འཁོར་བཅོ་ཁང་ཚུ་ས་གནས་གཞན་ཁར་སྤོ་ནི་གི་གྲོས་ཐག་ག་ནི་ཡང་ཐག་མ་བཅད་པར་ཡོད་ཟེར་ཨིན་མས། ནཱ་སྣུམ་འཁོར་བཅོ་ཁང་ནང་ལུ་ལཱ་འབད་མི་དང་ཇོ་བདག་ཚུ་གིས་སླབ་མིའི་ནང་ནཱ་ཨོ་ལ་ཁ་གི་སྣུམ་འཁོར་བཅོ་ཁང་སྤོ་ནི་གི་འཆར་གཞི་འདི་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་དེ་ཡོད་ཟེར་ཁོང་གིས་ཧེ་མ་ལས་བཤད་ཟེར་ཨིན་མས། ཨིན་དེ་འབད་རུང་ཡང་དུས་ཚོད་ནམ་སྤོ་ནི་ཨིན་ན་དང་ས་གོ་ག་ཏེ་ལུ་སྤོ་ནི་ཨིན་ན་གི་ཁ་གསལ་དེ་ཚུ་ལོ་ལས་ལོ་བཅད་དེ་འབད་རུང་ཡང་ཁོང་གིས་མི་ཤེས་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཀེང་ག་རུ་མ་དར་ཀེར་ཟེར་ཏེ་ཨ་ལུ་རྨས་སྐྱེན་གཅེས་སྐྱོང་འབད་ཐངས་ཀྱི་གོ་བརྡ་གི་ཉིནམ་13འབད་མི་དང་འབྲེལ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ཨ་ལུ་རྨས་སྐྱེན་གྱི་ཏེ་གསོ་བའི་ཞབས་ཏོག་ཡར་དྲག་བཏང་ནི་སྦེ་ཁས་བླངས་འབད་དེ་འདུག། ཏེ་ཞིབ་འཇུག་ཚུ་དང་འཁྲིལ་བ་ཅིན་ཨ་ལུ་རྨས་སྐྱེན་གཅེས་སྐྱོང་འབད་ཐངས་ཀྱི་སྦྱོང་བརྡར་དེ་གིས་ལོ་རེ་ཆ་ར་ཏེ་ཨ་ལུ་རྨས་སྐྱེན་འབུམ་ཕྱེད་དང་ལྔ་དེ་རེ་ཏེ་སྲོག་སྐྱབས་འབད་ཚུགས་དོ་ཡོདཔ་ཨིན་མས། Also one of the significant concerns that we're facing is the rising གསོ་བའི་ལྷན་ཁག་དང་འཁྲིལཝ་ད་KMC ཟེར་བའི་ཨ་ལུ་རྨས་སྐྱེན་ལུ་གཅེས་སྐྱོང་འབད་ཐངས་ཀྱི་ཤེས་ཡོན་འདི་ཟད་འགྲོ་ཐེབས་བཏང་མ་དགོ་པར་ཁེ་ཕན་སྦོམ་ཡོད་པའི་ལག་ལེན་སྦྱོང་བརྡར་ཅིག་ཨིན་ཟེར་བཤད་ཅི། ད་རུང་ལྷན་ཁག་གིས་བཀོད་མི་ནང་ལག་ལེན་སྦྱོང་བརྡར་འདི་ལས་བརྟེན་ཨ་ལུ་རྨས་སྐྱེན་ཤི་ནི་ལས་བརྒྱ་ཆ་40དེ་ཅིག་སྲོག་སྐྱབས་འབད་ཚུགས་ཟེར་ཨིནམ་ད་ནད་གཞི་ཐོབ་ནི་ལས་ཡང་བརྒྱ་ཆ་50གིས་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་གི་གཟུགས་ཀྱི་དྲོད་ཤུགས་དམའ་སུ་སྦེ་སྡོད་ནིའི་ཉེན་ཁ་འདི་བརྒྱ་ཆ་70གིས་མར་ཕབ་འབད་ཚུགས་ཟེར་བཤད་ཅི། ཏེ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ལས་དྲུང་འཚོ་ཅིག་གིས་སླབ་མིའི་ནང་ཟླཝ་རེ་ནང་སྨན་ཁང་གིས་ཨ་ལུ་བལྟ་མི་20དང་30གི་བར་ན་ལག་ལེན་སྦྱོང་བརྡར་འདི་བྱིན་དོ་ཟེར་ཨིན་མས། ཏེ་ང་བཅས་རྒྱལ་ཁབ་ནང་འབད་བ་ཅིན་ནི་གང་སྤྱི་ལོ་1998་9་དེ་ཅིག་ནང་ལས་ར་འགོ་བཙུགས་ཏེ་ར་ང་བཅས་ཚབས་ཆེན་ལྟེ་བ་ནང་ལས་ཕར་ཏེ་འགོ་བཙུགས་ནུག་ལགས། དེ་འབདཝ་ད་ལུ་རྒྱལ་ཁབ་མཐའ་དབུས་མེད་པ་གི་སྨན་ཁང་ནང་ལས་ཕར་ཏེ་2017་ལས་སྦེ་སྦྱོང་བརྡར་ལས་རིམ་ཅིག་འགོ་བཙུགས་ཡི་ལགས། ཨིང་སྐད་ནང་འབད་བ་ཅིན་Early Essential Newborn Care ཟེར་སླབ་ཨིན་ལགས། ཨ་ནཱ་ལས་ཚུར་ད་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་མཐའ་དབུས་མེད་པ་ནང་ལས་ཕར་ཨི་ཝན་ང་བཅས་Basic Health Unit, Primary Health Center ནང་ལས་ཕར་ཡང་ཨ་ལུ་ཟླཝ་མ་ཚངམ་ཀེ་ཇི་ལྗིད་ཚད་ཉུང་སུ་ཡོད་མི་ཚུ་ལུ་Kangaroo Mother Care འདི་ག་ར་ལུ་དེ་སྦེ་བྱིན་དོ་ཟེར་ཞུ་ནི་ལགས། ཀེ་ཨེམ་སི་ནང་ལུ་ད་ང་བཅས་ར་ཨ་ལུ་གསརཔ་སྐྱེས་མི་གི་ཕམ་གསརཔ་ཚུ་ལུ་ལགས། གནམ་མེད་ས་མེད་འདི་ནང་ལུ་ཁེ་ཕན་འདུག་ཟེར་ཞུ་ནི། གཉིས་པ་སླབ་ད་ཨ་ལུ་ཁོང་ར་ལུ་འབད་རུང་ད་growth and development སྨོ་ལགས། དེ་ལས་ད་ཀེ་ཇི་གི་ལྗིད་ཚད་ལགས་birth weight ལེགས་ཡོད་མི་ཚུ་ལུ། དེ་ལས་ཨ་ནི་ཚུ་ལུ་འདི་ད་གནམ་མེད་ས་མེད་ཁེ་ཕན་འདུག་ལགས། ཨ་ལུ་འདི་ཟླཝ་ཡང་མ་ཚང་པར་སྡོད། དེ་ལས་ཨམ་སྲུ་འདི་ཁྱིམ་ནང་ར་སྡོད། ཀེ་ཨེམ་སི་འབདཝ་ད་ལུ་ང་བཅས་ཨ་ལུ་འདི་ཚུ་གི་ཝེཊ་ཡང་ཨིན་ཀི་རིསི་འགྱོཝ་མས། དེ་ལས་ཧེལཐ་འདི་ཚུ་ཡང་ལེགས་ཤོམ་འགྱོཝ་མས། བོ་ཌི་ཝེཊ་འདི་ཡང་ཨིན་ཀི་རིསི་འགྱོ། དེ་ལས་ཨོམ་ཡང་ལེགས་ཤོམ་སྦེ་འཐུང་ཚུགས་པས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་ཨའི་དང་ཨ་ལུའི་སྨན་ཁང་ནང་ཨ་ལུ་སྐྱེས་མི་ཚུ་སྨན་ཁང་ལས་མ་བཏང་པའི་ཧེ་མ་ལག་ལེན་སྦྱོང་བརྡར་འདི་བྱིན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་ལོ་2025་ལོའི་ICC Women's T20 World Cup Qualifiers གི་ཏེ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་སོངམ་ལས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་པས། ཏེ་ཐའི་ལེནཌ་གིས་ཏེ་རཱནསི་88བཟོ་ཚུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་རཱནསི་43ལས་བརྒལ་བཟོ་མ་ཚུགསཔ་ཨིན་པས། ཏེ་དེ་གིས་སྦེ་ཐའི་ལེནཌ་ཀྱི་སྡེ་ཚན་འདི་ཤུལ་མའི་སྐོར་ཐེངས་ཀྱི་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་དང་ཀུ་ཝེཊ་ཀྱི་སྡེ་ཚན་འདི་ཤུལ་མའི་སྐོར་ཐེངས་ཀྱི་ནང་ལུ་མཐར་འཁྱོལ་མ་ཚུགས་རུང་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་མཇུག་འདི་ནངས་པ་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ས་སྨུག་ཚུ་སྤུབས་ཏེ་སྦེ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་3པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཤིན་པོའི་གི་མོ་རྩིས་བཏང་ནི་དང་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་དེ་ལས་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་བཏུབ། གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏང་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་སེན་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་corporate.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11ཀླད་ཀོར་9དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33ཀླད་ཀོར་788དེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་སྟོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་དེ་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་དེ་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་བ་ནི་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤོས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ ཏེ་ག་དེ་སྦེ་ར་བཏོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་ཆས་གོས་བཟའ་ཐངས་ལས་བརྟེན་ཏེ་གིས་སྦེ་དྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་ལྦུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་ལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་ལྦུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེས་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་དྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་དྲག་ཤུགས་ཟེར་བའི་སྒང་ལས་དྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་དྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁྱད་ཁོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁྱད་ཁོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁ་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་ཅིག་འདི་ང་བཅས་ཀྱིས་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁ་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI དེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འབདཝ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེ་རེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངརམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་ཏེ་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་བཟའ་ད་རུང་ཏེ་འདི་ཕར་བཟའ་བཟའཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པས་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་བཟའ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་དེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག་དེ་ལས་ལམ་འགྱོ་ས་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི་དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག་ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་དེ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་གི་ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོ་པའི་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know Your Number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ག་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ད་ཞུཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་ཟེརཝ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སི་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་པ་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བོང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བོང་བཀག་དོ་བཟུམ་སྦེ་བོང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་སྟོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་འདི་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་འདི་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་འཛིན་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་corporate.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་523089ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6ཟེར་སྣུམ་འཁོར་དེ་གི་ནང་ན་དེང་སང་གི་ཐོན་སྐྱེད་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བར་པའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཆོས་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨི་ཊ་ལི་ལུ་སྤྱི་ལོ་2025འི་བཟོ་བཀོད་ཀྱི་འགྲེམས་སྟོན་ནང་ལུ་ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་འགྲེམས་སྟོན་འབད་དོ་ཡོདཔ་ཨིན་པས། མདོ་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པའི་ནང་ལུ་ཏེ་འགྱོ་ནི་གི་སྐུ་གི་ཚད་གཞི་བཟོ་ནི་སྦེ་ཡོད་མི་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། གསོ་བའི་ལྷན་ཁག་གིས་སང་ཕོད་སྤྱི་ཟླ་གསུམ་པའི་ནང་ལས་ཏེ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་རྐྱབ་ནི་ཨིན་པས། ད་གནས་ཚུལ་ཁ་གསལ། ཨི་ཊ་ལི་ལུ་སྤྱི་ལོ་2025འི་བཟོ་བཀོད་འགྲེམས་སྟོན་གྱི་ནང་ལུ་ཏེ་འབྲུག་གི་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་འགྲེམས་སྟོན་འདི་ནང་ལུ་ཏེ་ཤུལ་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་འགྲེམས་སྟོན་འབད་དོ་ཡོདཔ་ཨིན་པས། ཏེ་ལས་འགུལ་འདི་ཡང་འབྲུག་པའི་ལག་བཟོ་མཁས་མཆོག་ཚུ་དང་མཉམ་འབྲེལ་འབད་དེ་ཏེ་བིག་བི་ཨར་ཀེ་ཨིང་གཱས་སྡེ་ཚན་གྱིས་བཟོ་ནུག། ཏེ་འགྲེམས་སྟོན་འདི་ནང་ལུ་འཕྲུལ་རིག་གི་ཏེ་ལག་ཆས་ཚུ་དང་གཅིག་ཁར་ལུ་འབྲུག་པའི་ལམ་སྲོལ་ཚུ་ག་དེ་སྦེ་མཐུན་ཏོག་ཏོ་ཡོདཔ་ཨིན་ན་ཚུ་སྟོན་དོ་ཡོདཔ་ཨིན་པས། ཏེ་དེ་ཡང་ཡོངས་གྲགས་ཅན་གྱི་འཛམ་གླིང་གི་ལས་རིམ་འདི་ནང་འབྲུག་པའི་རང་ལུགས་ཀྱི་ལག་བཟོ་ཚུ་འགོ་དང་པ་གསལ་སྟོན་འབད་མི་དང་གཅིག་ཁར་ལུ་ཏེ་ཧེ་མའི་ལམ་སྲོལ་ཚུ་ལུ་གུས་ཞབས་འབད་མི་འདི་གིས་ཏེ་ད་ལས་ཕར་ཡང་ལམ་སྟོན་འབད་ཚུགས་པའི་དྲན་སྐུལ་འབདཝ་ཨིན་མས། འཛམ་གླིང་ནང་མིང་གཏམ་ཅན་གྱི་བཟོ་བཀོད་འགྲེམས་སྟོན་འདི་ནང་འབྲུག་པའི་བཟོ་བཀོད་འདི་སྒྱུ་རྩལ་མཁནམ་ཚེ་དབང་བསྟན་འཛིན་དང་ཨོ་རྒྱན་སྒྲོལ་དབྱངས་ཀྱིས་བཟོ་བའི་ཤུལ་གདུང་གི་ཕྱོགས་གཅིག་ལས་པར་བརྐོ་ནི་གི་ལཱ་ཚུ་འབྲུག་པའི་ལག་བཟོཔ་སངས་རྒྱས་ཚེ་རིང་དང་ཡེ་ཤེས་རྒྱལ་མཚན་གྱིས་བཟོ་ཡོདཔ་ད་གདུང་གི་ཕྱོགས་གཞན་མི་འདི་འཕྲུལ་ཆས་ཀྱིས་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་བཟོ་ཡོདཔ་ཨིན་མས། In front of the installation Ancient Future. ཧེ་མ་ར་དང་ཕུ་གི་ལམ་སྲོལ་དང་མཐུནམ་སྦེ་ད་རེས་ནངས་པའི་འཕྲུལ་རིག་དང་འབྲུག་པའི་ལག་བཟོཔ་གཉིས་མཉམ་འབྲེལ་འབད་དེ་ཡོད་མི་འདི་ཨིན། ཁོང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་བཟོ་བཀོད་འབད་མི་སྦེ་ཡོད། ང་བཅས་ཀྱི་གནམ་གྲུ་ཐང་འདི་འབྲུག་པའི་ལམ་སྲོལ་དང་མཐུནམ་སྦེ་བཟོ་དོ། Rich culture of Bhutan. ང་བཅས་ར་གི་ན་གཞོན་ཚུ་རང་ལུགས་འདི་རང་གི་རང་ལུགས་འདི་ར་བདའ་སྟེ་འབད་བ་ཅིན་ལེགས་ཤོམ་འོང་ནི་མས། ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་འབད་རུང་རྒྱལ་ཁབ་དང་འདྲ་འདྲ་མ་ཁུ་ལས་འབད་མི་ཚུགས་པས། འབད་བ་ཅིན་ད་ང་བཅས་རའི་རྒྱལ་ཁབ་འདི་འབྲུག་མི་འབྲུག་པའི་གི་རང་ལུགས་འདི་ལུ་ར་གཙོ་བོ་བཏོན་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་རྒྱབ་ཁ་གི་དངོས་གསལ་གློག་བརྙན་འདི་ནང་འབྲུག་རྒྱལ་ཁབ་འདི་དང་ཕུ་གི་ལམ་སྲོལ་དང་ད་རེས་ནངས་པ་འཕྲུལ་རིག་ཚུ་མཐུན་ཏོག་ཏོ་སྦེ་ཡོདཔ་སྦེ་གསལ་སྟོན་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་འདི་གིས་འབྲུག་པའི་སྙན་ཆ་དང་ཞབས་ཁྲ་དེ་ལས་འཕྲུལ་རིག་དང་གཅིག་ཁར་ལག་བཟོ་ཚུ་གི་ཐོག་ལས་འབྲུག་པའི་ལམ་སྲོལ་དང་ཡར་རྒྱས་འགྱོ་བའི་རྒྱལ་ཁབ་ཅིག་སྦེ་སྟོནམ་ཨིན་མས། One of the main challenges we've been facing. ལས་འགུལ་འདི་ནང་ལུ་ང་བཅས་ཀྱིས་གདོང་ལེན་སྦོམ་ཤོས་ར་སྡེ་ཚན་གྱི་འཐུས་མི་ལ་ལུ་ཅིག་འབྲུག་རྒྱལ་ཁབ་ནང་མ་ལྷོད་མི་དང་ང་བཅས་ཀྱིས་འབད་དགོཔ་སྦེ་ཡོད་མི་ཚུ་འབྲུག་པའི་ཚོན་བཏང་མི་ཚུ་གིས་2Dགི་བཟོ་བཀོད་ནང་བཟོ་མི་འདི་ཨིན། ད་རུང་ང་བཅས་ཀྱི་དམིགས་ཡུལ་ཅིག་བཟོ་བཀོད་འབད་མི་འདི་ག་དེ་དྲག་དྲག་ངོ་མ་སྦེ་བཟོ་ནི་འདི་ཨིན། This drawing is something as realistic as possible. ཏེ་འགྲེམས་སྟོན་འདི་ནང་ལུ་གཞན་དང་མ་འདྲ་བའི་འབྲུག་གི་པར་བརྐོ་མི་གསུམ་ཡོདཔ་ད་པར་རེ་རེ་གིས་འབྲུག་གི་དུས་ཡུན་སོ་སོ་ཚུ་གི་བརྡ་མཚོན་སྟོནམ་ཨིན་མས། དེ་ཡང་ཧེ་མའི་འབྲུག་འདི་གིས་ནོར་བུ་དང་ད་ལྟོ་ཡོད་མི་འབྲུག་འདི་གིས་འཁོར་ལོ་དེ་ལས་ཤུལ་མའི་འབྲུག་འདི་གིས་རྡོ་རྗེ་རྒྱ་གྲམ་ཚུ་བཟུང་སྟེ་ཡོདཔ་ཨིན་མས། I hope that we will be able to translate. འཕྲུལ་ཆས་འདི་གིས་འབྲུག་མི་ཚུ་ལུ་ཁོང་རའི་ལམ་སྲོལ་དང་ལག་བཟོ་ཚུ་ཉམས་མ་བཅུག་པར་བཞག་ནི་ནང་ལམ་སྟོན་འབད་ཚུགས་པའི་རེ་བ་ཡོད། དེ་མ་ཚད་མཇུག་ལས་མཇུག་སུ་ལག་བཟོ་ཚུ་གསལ་སྟོན་འབད་སའི་ཁྲོམ་སྡེ་ཅིག་ཡང་བཟོ་ཚུགས་ཟེར་མནོཝ་མས། The craft to stay alive for future. འགྲེམས་སྟོན་ལས་རིམ་འདི་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་མཇུག་བསྡུ་བའི་ཤུལ་མ་པ་ཏྲ་བརྐོ་ཡོད་པའི་གདུང་ཚུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སར་སྐྱེལ་ནི་གི་དོན་ལས་འབྲུག་ལུ་འབག་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ཨོ་ལ་ཁ་ལུ་ཡོད་མི་སྣུམ་འཁོར་བཅོ་ཁང་གི་ས་གོ་འདི་ཏེ་ས་གནས་གཞན་ཅིག་ཁར་སྤོ་ནི་སྦེ་ལོ་ལས་བཅད་དེ་སོང་སྟེ་ཡོད་རུང་ད་ལྟོ་བར་ན་ཡང་སྤོ་མ་ཚུགས་པར་འདུག། ཏེ་འཆར་གཞི་འདི་ཚུ་ཧེ་མ་ལས་ར་བརྩམས་ཚར་ཏེ་ཡོད་རུང་ལག་ཚུ་འབད་མ་ཚུགས་མི་ལུ་བརྟེན་ཏེ་ད་རེས་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་ཏེ་ཁོང་གི་ཚོང་ལཱ་འདི་རྒྱ་སྐྱེད་འབད་ནི་དང་ཡར་དྲག་གཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཨོ་ལ་ཁ་གི་སྣུམ་འཁོར་བཅོ་ཁང་འདི་སྣུམ་འཁོར་མེདཔ་ཐལ་མི་ཚུ་བཅོ་ཁ་རྐྱབ་ནི་དང་ཞིབ་དཔྱད་འབད་ནི་དེ་ལས་ཆུ་འཁྱུ་ནི་དེ་བཟུམ་སྦེ་གཞན་མི་སྣུམ་འཁོར་དང་འབྲེལ་བའི་ཞབས་ཏོག་ཚུ་བྱིན་སའི་ས་གོ་ཅིག་ཨིན་མས། ད་རུང་ས་གོ་འདི་ནང་ཟ་ཁང་དང་མི་སྡོད་སའི་ཁྱིམ་ཚུ་ཡང་རྐྱབ་ཡོདཔ་ཨིན་མས། ནཱ་ཨོ་ལ་ཁ་སྣུམ་འཁོར་བཅོ་ཁང་གི་ས་གོ་ནང་འབད་བ་ཅིན་ལཱ་འབད་མི་དང་སྣུམ་འཁོར་བཅོ་ཁ་རྐྱབ་པར་འོང་མི་བརྒྱ་ལས་བཅད་དེ་སྦེ་འཛོམས་ཨིན་མས། ཏེ་ནཱ་ལུ་ལམ་འདི་ཚུ་ལེགས་ཤོམ་མེདཔ་ད་ལམ་འདི་ཚུ་ཡང་རྒྱ་ཆུང་ཀུ་གཡུར་བ་ཚུ་ཡང་ལེགས་ཤོམ་མེད། ས་གོ་ཡང་གཙང་སྦྲ་དང་ལྡནམ་སྦེ་མེདཔ་མ་ཚད་མཐུན་རྐྱེན་ཚུ་ཡང་སྟབས་བདེ་ཏོག་ཏོ་ཅིག་མེདཔ་ཨིན་མས། དེ་གིས་སྦེ་མི་ཚུ་ལུ་དཀའ་ངལ་འདི་ཚུ་ཐོན་ཐོན་ས་ཡོདཔ་ཨིན་མས། ཏེ་ཇོ་བདག་ཚུ་གིས་ཁོང་རའི་སྣུམ་འཁོར་བཅོ་ཁང་ཚུ་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཉམས་བཅོས་འབད་ནི་དང་འཕྲུལ་ཆས་གསརཔ་ཚུ་བཙུགས་ནི་གི་རེ་བ་ཡོད་དེ་འབད་རུང་ས་གོ་འདི་ས་གནས་གཞན་ཅིག་ཁར་སྤོ་ནི་གི་འཆར་གཞི་ཡོདཔ་ལས་ཁོང་གིས་ལཱ་དེ་ཚུ་འབད་མ་ཚུགས་པར་ལུས་ཏེ་འདུག། དེ་གིས་སྦེ་མི་མང་ཤོས་ཅིག་གིས་ར་གཞུང་གི་འཆར་གཞི་དེ་ལུ་ག་ཅི་སྦེ་གཙོ་རིམ་མ་བཟུངམ་ཨིན་ན་དང་ཡང་ཅིན་སྣང་མེད་སྦེ་བཞག་དཔ་ཨིན་ན་ཟེར་བའི་དོགས་པ་ཆགས་དོ་ཡོདཔ་སྦེ་བཤད་ཅི། སྤོ་ནི་ཟེར་འདི་ཧེ་མ་ལས་ར་ཨིན་ལགས་སྨོ། ད་ཨིན་དེ་གིས་འབད་རུང་ཁོང་གིས་སྤོ་ནི་ཟེརཝ་ད་ལུ་ནམ་སྤོ་ནི་ན་ག་ཏེ་ལུ་སྤོ་ནི་ན་ག་དེ་སྦེ་འབད་ནི་ན་ཟེར་བའི་ཁ་གསལ་འདི་ག་ནི་མིན་འདུག་ལགས། ཨིན་ནི་འདི་ཏེ་ཨ་ནི་དེ་བཟུམ་འབདཝ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་ཨིན་ལགས། སོ་ང་བཅས་ཨིན་ཕ་ར་སི་ཊག་ཅར་ཅིག་ཌི་ཝེ་ལོབ་འབད་གེ་ཟེར་རུང་འདི་ནང་ལུ་སྟབས་མ་བདེཝ་ཐོནམ་མས། ཅ་ལ་ཅིག་འབག་གེ་ཟེར་རུང་ཨི་ཀུའིབ་མེནཊ་འདི་ཚུ་འབག་གེ་ཟེར་རུང་འདི་ནང་ལུ་ཨ་ནི་སྟབས་མ་བདེཝ་སྦོམ་ཐོནམ་མས་ཞུ་ནི་ལགས། གནམ་དགུན་གྱི་འདི་ཨ་ཙི་ཅིག་བཏུབ་པས་ཟེར་མནོཝ་མས་ལགས། ཏེ་ཆརཔ་གི་སི་ཛན་ནང་ལུ་འདི་རེ་ནིང་སི་ཛན་ནང་ལུ་འདི་ཏེ་ཝརཀ་ཤོབ་འདི་ད་རོགས་ག་རི་བཟོ་མི་ཇོ་བདག་འདི་ཚུ་ཡང་འོང་མ་ལཱ་ཁག་རྐྱབ་མས་ཟེར་ཞུ་ནི། ཏེ་འདི་ནང་འཐེན་ནང་ལས་ང་བཅས་ཀྱིས་ད་ཁྲོམ་སྡེ་ཟེར་ཞུ་རྩ་ལས་འབུ་ད་མེད། ད་ཕྱི་མི་གི་སྦྱིན་བདག་ཚུ་ལུ་ཞུ་ནི་རྩ་ལས་འབུ་ད་མེད་ལགས། ད་སྟབས་མ་བདེཝ་འདི་ཌེ་རེ་ནེཇ་སིས་ཊེམ་དང་ཏེ་ལམ་གྱི་ར་ཏེ་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ག་རི་འདི་ཚུ་ལོ་གཅིག་ལོ་གཅིག་མ་འདྲཝ་མ་འདྲཝ་གསརཔ་ཨིན་ཇིན་འདི་ཚུ་ཊེཀ་ནོ་ལོ་ཇི་འདི་ཚུ་གསརཔ་གསརཔ་ཨིན་བིལཌ་འབདཝ་མས་སྨོ་ལགས། འདི་ཚུ་གི་དོན་ལས་ང་བཅས་ར་མེན་པ་ཝར་དེ་དང་བསྟུན་མི་དགོ་པས། དེ་ནང་ལུ་འཕྲུལ་ཆས་འདི་ཚུ་དེ་དང་བསྟུན་མི་གི་འཕྲུལ་ཆས་དགོ་པས། ག་རི་བཟོཝ་ད་ལུ་ད་འདི་ཚུ་ཉུང་བཙུགས་གེ་མནོ་རུང་ང་བཅས་ཝརཀ་ཤོབ་སྤོ་ནི་ཟེར་འདི་གིས་འདི་ཚུ་ང་བཅས་ཀྱིས་ང་བཅས་ནང་ལུ་བསྒྱུར་བཅོས་འདི་ཚུ་འབད་མི་ཚུགས་པས་ལགས། ཨིན་བེསཊ་མེནཊ་འདི་འབད་བཞག། ག་དེམ་ཅིག་སྦེ་ད་རིས་ཨིན་བེསཊ་མེནཊ་འབད་ནངས་པ་གནངས་ཚེ་ལས་ནཱ་ལས་སྤོ་བཏང་ད་པ་ཅིན་ག་དེ་སྦེ་འོང་ག་མནོ། ཨ་ནི་ཚུ་ཉེན་ཁ་སྦོམ་འདུག། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་བསྒྱུར་བཅོས་ཅིག་གནམ་མེད་ས་མེད་སྦོམ་ཅིག་ག་ནི་འབད་མི་ཚུགས་པར་སྦོམ་མ་ཚུགས་པར་སྡོད་ཡི་ཟེར་ཞུ་ནི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འབད་བ་ཅིན་ད་ལྟོ་སྣུམ་འཁོར་བཅོ་ཁང་ཚུ་ས་གནས་གཞན་ཁར་སྤོ་ནི་གི་གྲོས་ཐག་ག་ནི་ཡང་ཐག་མ་བཅད་པར་ཡོད་ཟེར་ཨིན་མས། ནཱ་སྣུམ་འཁོར་བཅོ་ཁང་ནང་ལུ་ལཱ་འབད་མི་དང་ཇོ་བདག་ཚུ་གིས་སླབ་མིའི་ནང་ནཱ་ཨོ་ལ་ཁ་གི་སྣུམ་འཁོར་བཅོ་ཁང་སྤོ་ནི་གི་འཆར་གཞི་འདི་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་དེ་ཡོད་ཟེར་ཁོང་གིས་ཧེ་མ་ལས་ཤེས་ཟེར་ཨིན་མས། ཨིན་དེ་འབད་རུང་ཡང་དུས་ཚོད་ནམ་སྤོ་ནི་ཨིན་ན་དང་ས་གོ་ག་ཏེ་ལུ་སྤོ་ནི་ཨིན་ན་གི་ཁ་གསལ་དེ་ཚུ་ལོ་ལས་ལོ་བཅད་དེ་འབད་རུང་ཡང་ཁོང་གིས་མི་ཤེས་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པའི་ནང་ལུ་འགྱོ་ནི་གི་ཏེ་སྐུགས་ཀྱི་ཚད་གཞི་བཟོ་ནི་སྦེ་ཡོད་མི་དེ་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། དེ་ཡང་སློབ་ཕྲུག་ཚུ་ལུ་ཧེ་མ་ལས་ར་ཏེ་མཐར་འཁྱོལཝ་དང་མ་འཁྱོལ་བའི་ལམ་ལུགས་ཡོདཔ་ལས་ད་རུང་ཏེ་སྐུགས་ཀྱི་ཚད་གཞི་བཟོ་མི་དེ་གིས་ཨ་ལུ་མང་ཤོས་ཅིག་ར་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་ནི་མས་ཟེར་ཨིན་པས། ཏེ་ད་རུང་ཚོགས་པ་གིས་གཞུང་གི་སློབ་གྲྭ་ཚུ་ནང་ལུ་སློབ་རིམ་11པའི་སློབ་ཕྲུག་8000ལྷགཔ་ཅིག་ཤོང་པའི་ས་གོ་ཡོད་རུང་ཏེ་ད་རེས་སློབ་ཕྲུག་6000ལྷགཔ་ཅིག་ལས་བརྒལ་བཙུགས་མ་ཚུགས་པས་ཟེར་བཀོད་ནུག། དེ་བཟུམ་སྦེ་ཏེ་ལྷན་ཁག་དང་འཁྲིལ་བ་ཅིན་ཤུལ་ལས་གྱངས་ཁ་དེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་ཏེ་སྐུགས་ཀྱི་ཚད་གཞི་དེ་ཡོདཔ་སྦེ་བཟོ་ད་པ་ཅིན་དེ་གིས་ཏེ་རྒྱལ་ཡོངས་རྒྱལ་སྲུང་ཞབས་ཏོག་ལས་རིམ་དེ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། ག་དེམ་ཅིག་སྦེ་ཀཊ་ཨོཕ་དེ་ལོག་བཙུགས་ད་པ་ཅིན་དེ་ལས་རྒྱུ་དཔེ་ཤ་མེད་མི་དེ་ཚུ་ཨ་ཙི་ཅིག་སྟབས་མ་བདེཝ་ཐོན་ནི་མས། ཏེ་ཨ་ནི་ཙམ་ཅིག་མེན། ད་ཅིག་ཅིག་འབད་བ་ཅིན་ནེ་ཤ་ནཱལ་སར་བིསི་ཟེར་རྒྱལ་སྲུང་གི་ལོ་རྒྱུས་ཨིན་མས་ལགས། ད་རྒྱལ་སྲུང་འདི་འགོ་བཙུགསཔ་ད་ལུ་ལོ་18འགྱོ་དགོ་ཟེར་མས། ལོ་18འགྱོ་དགོ། དེ་ལས་སློབ་རིམ་12པ་མཐར་འཁྱོལ་དགོ་ཟེར་མས། ཏེ་སློབ་རིམ་12པ་མཐར་མ་འཁྱོལ་ཀི་ལཱསི་10ནང་ལས་ཀཊ་ཨོཕ་ནང་ལུ་ལུས། སོ་སོ་འདི་ཆ་རོགས་འདི་ཚུ་ཀི་ལཱསི་11་12བལྟ་སྦེ་དེ་ལས་རོགས་ཕར་རྒྱལ་སྲུང་རྐྱབ་པར་འོངམ་ད་ལུ་ད་རུང་ཨ་ནི་ད་ལྟོ་ཀཊ་ཨོཕ་ནང་ལུ་ཟག་ལུས་མི་འདི་ཚུ་གིས་ཐད་རི་བ་རི་ཁོང་རྒྱལ་སྲུང་ནང་ལས་ཕར་ཡང་འོང་ག་མི་འོང་ག་ད་ཨ་ནི་བཟུམ་གྱི་སྟབས་མ་བདེཝ་ཡང་ཐོན་ནི་མས་ཟེར། ཐིམ་ཕུག་ལུ་ཀེང་ག་རུ་མ་དར་ཀེར་ཟེར་ཏེ་ཨ་ལུ་རྨས་སྐྱོན་གཅེས་སྐྱོང་འབད་ཐངས་ཀྱི་གོ་བརྡ་གི་ཉིནམ་བརྩི་སྲུང་འབད་མི་དང་འབྲེལ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ཨ་ལུ་རྨས་སྐྱོན་གྱི་གསོ་བའི་ཞབས་ཏོག་ཡར་དྲག་གཏང་ནི་སྦེ་ཁས་བླངས་འབད་ནུག། ཏེ་ཞིབ་འཇུག་ཚུ་དང་འཁྲིལ་བ་ཅིན་ཨ་ལུ་རྨས་སྐྱོན་ལུ་གཅེས་སྐྱོང་འབད་ཐངས་ཀྱི་སྦྱོང་བརྡར་དེ་གིས་ལོ་རིམ་བཞིན་ར་ཏེ་ཨ་ལུ་རྨས་སྐྱོན་འབུམ་ཕྱེད་དང་ལྔ་དེ་རེ་སྲོག་སྐྱབས་འབད་ཚུགས་དོ་ཡོདཔ་ཨིན་མས། And also one of the significant concerns that we're facing is the rising གསོ་བའི་ལྷན་ཁག་དང་འཁྲིལཝ་ད་KMC ཟེར་བའི་ཨ་ལུ་རྨས་སྐྱོན་ལུ་གཅེས་སྐྱོང་འབད་ཐངས་ཀྱི་ཤེས་ཡོན་འདི་ཟད་འགྲོ་ཐེབས་བཏང་མ་དགོ་པར་ཁེ་ཕན་སྦོམ་ཡོད་པའི་ལག་ལེན་སྦྱོང་བརྡར་ཅིག་ཨིན་ཟེར་བཤད་ཅི། ད་རུང་ལྷན་ཁག་གིས་བཀོད་མི་ནང་ལག་ལེན་སྦྱོང་བརྡར་འདི་ལས་བརྟེན་ཨ་ལུ་རྨས་སྐྱོན་ཤི་ནི་ལས་བརྒྱ་ཆ་40དེ་ཅིག་སྲོག་སྐྱབས་འབད་ཚུགས་ཟེར་ཨིནམ་ད་ནད་གཞི་ཐོབ་ནི་ལས་ཡང་བརྒྱ་ཆ་50གིས་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་གི་གཟུགས་ཀྱི་དྲོད་ཤུགས་དམའ་སུ་སྦེ་སྡོད་ནིའི་ཉེན་ཁ་འདི་བརྒྱ་ཆ་70གིས་མར་ཕབ་འབད་ཚུགས་ཟེར་བཤད་ཅི། ཏེ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ལས་དྲུང་འཚོ་ཅིག་གིས་སླབ་མིའི་ནང་ཟླཝ་རེ་ནང་སྨན་ཁང་གིས་ཨ་ལུ་བལྟ་མི་20 དང་30གི་བར་ན་ལག་ལེན་སྦྱོང་བརྡར་འདི་བྱིན་དོ་ཟེར་ཨིན་མས། ཏེ་ང་བཅས་རྒྱལ་ཁབ་ནང་འབད་བ་ཅིན་ནི་གང་སྤྱི་ལོ་1998 དགུ་དེ་ཅིག་ནང་ལས་ར་འགོ་བཙུགས་ཏེ་ར་ང་ ང་བཅས་ཚབས་ཆེན་ལྟེ་བ་ནང་ལས་ཕར་ཏེ་འགོ་བཙུགས་ནུག་ལགས། དེ་འབདཝ་ད་ལུ་རྒྱལ་ཁབ་མཐའ་ཡས་མེད་པ་གི་སྨན་ཁང་ནང་ལས་ཕར་ཏེ་2017ལས་སྦེ་སྦྱོང་བརྡར་ལས་རིམ་ཅིག་འགོ་བཙུགས་ཡི་ལགས། ཨིང་སྐད་ནང་འབད་བ་ཅིན་Early Essential Newborn Care ཟེར་སླབ་ཨིན་ལགས། ཨ་ནི་ལས་ཚུར་ད་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་མཐའ་ཡས་མེད་པ་ནང་ལས་ཕར་ཨི་ཝེན་ང་བཅས་Basic Health Unit, Primary Health Center ནང་ལས་ཕར་ཡང་ཨ་ལུ་ཟླཝ་མ་ཚངམ་ཀེ་ཇི་ལྗིད་ཚད་ཉུང་སུ་ཡོད་མི་ཚུ་ལུ་Kangaroo Mother Care འདི་ག་ར་ལུ་དེ་སྦེ་བྱིན་དོ་ཟེར་ཞུ་ནི་ལགས། ཀེ་ཨེམ་སི་ནང་ལུ་ད་ང་བཅས་ར་ཨ་ལུ་གསརཔ་སྐྱེ་མི་གི་ཕམ་གསརཔ་ཚུ་ལུ་ལགས། གནམ་མེད་ས་མེད་འདི་ནང་ལུ་ཁེ་ཕན་འདུག་ཟེར་ཞུ་ནི། གཉིས་པ་སླབ་ད་ཨ་ལུ་ཁོང་ར་ལུ་འབད་རུང་ད་growth and development སྨོ་ལགས། དེ་ལས་ད་ཀེ་ཇི་གི་ལྗིད་ཚད་ལགས་birth weight ལེགས་སུ་ཡོད་མི་ཚུ་ལུ། དེ་ལས་ཨ་ནི་ཚུ་ལུ་འདི་ད་གནམ་མེད་ས་མེད་ཁེ་ཕན་འདུག་ལགས། ཨ་ལུ་འདི་ཟླཝ་ཡང་མ་ཚང་པར་སྡོད། དེ་ལས་ཨམ་སྲུ་འདི་ཁྱིམ་ནང་ར་སྡོད། ཀེ་ཨེམ་སི་འབདཝ་ད་ལུ་ང་བཅས་ཨ་ལུ་འདི་ཚུ་གི་ཝེཊ་ཡང་ཨིན་ཀི་རིསི་འགྱོཝ་མས། དེ་ལས་ཧེལཐ་འདི་ཚུ་ཡང་ལེགས་ཤོམ་འགྱོཝ་མས། བོ་ཌི་ཝེཊ་འདི་ཡང་ཨིན་ཀི་རིསི་འགྱོ། དེ་ལས་ཨོམ་ཡང་ལེགས་ཤོམ་སྦེ་འཐུང་ཚུགས་པས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་ཨའི་དང་ཨ་ལུའི་སྨན་ཁང་ནང་ཨ་ལུ་སྐྱེ་མི་ཚུ་སྨན་ཁང་ལས་མ་བཏང་པའི་ཧེ་མ་ལག་ལེན་སྦྱོང་བརྡར་འདི་བྱིན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་སང་ཕོད་སྤྱི་ཟླ་གསུམ་པའི་ནང་ལས་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་ཏེ་གསོ་བའི་སྨན་ཁང་འགོ་དང་པ་འདི་རྐྱབ་ནི་ཨིན་པས། དེ་གིས་སྦེ་ཏེ་ད་ལྟོ་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཐོབ་མ་ཚུགས་མི་དམིགས་བསལ་གྱི་སྨན་ཁང་འདི་ནང་ལས་གཟུགས་ཀྱི་ཡན་ལག་ཚབ་བཙུགས་ནི་དང་ཏེ་ཀེན་སར་གྱི་སྨན་བཅོས་དེ་ལས་གཞན་མི་ཁག་ཆེ་བའི་གསོ་བའི་ཞབས་ཏོག་ཚུ་བྱིན་ཚུགས་པའི་རེ་བ་འདུག། ཏེ་གསོ་བའི་བློན་པོ་གིས་འབད་བ་ཅིན་གསོ་བའི་ལཱ་འབད་མི་མ་ལང་པའི་དཀའ་ངལ་འདི་སེལ་ནིའི་དོན་ལས་ཕྱིའི་མཁས་མཆོག་ཁ་སྐོང་ལཱ་ཁག་ལེན་འོང་ཟེར་ཨིན་མས། ཨ་ནི་འདི་དམིགས་བསལ་སྨན་ཁང་རྐྱབ་ནིའི་ལས་འགུལ་གྱི་འཆར་གཞི་ཨམ་ཨིནམ་ད་འཆར་གཞི་ཨམ་ནང་ལུ་རྟ་རྨ་བའི་སྐྱིད་སྡུག་ཡོད་མི་འདི་ནང་མཐུན་རྐྱེན་གསརཔ་རྐྱབ་ནི་སྦེ་འདུག། དེ་ཡང་ད་ལྟོ་ཡོད་མི་གཞི་རྟེན་མཐུན་རྐྱེན་ཚུ་གི་ཚབ་སྦེ་ཉལ་ཁྲི་250འབད་མི་རྒྱལ་ཡོངས་ཀེན་སར་སྨན་ཁང་དང་ཉལ་ཁྲི་400འབད་མི་ནདཔ་སྨན་བཅོས་འབད་ས་དེ་ལས་ཕྱི་ལས་འོང་མི་ནདཔ་ཚུ་བརྟག་དཔྱད་འབད་སའི་ས་གོ་ཚུ་བཙུགས་ནི་ཨིན་མས། དེ་གིས་སྦེ་ད་ལྟོ་ཡོད་མི་གཙོ་བསྟེན་སྨན་ཁང་འདི་སྤྱིར་བཏང་ཐིམ་ཕུག་སྨན་ཁང་སྦེ་བཟོ་ནི་ཨིན་མས། ཏེ་དམིགས་བསལ་གྱི་གསོ་བའི་སྨན་ཁང་འདི་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཤོང་མ་ཤོངམ་སྦེ་ཡོད་མི་འདི་མར་ཕབ་འབད་ནི་དང་དམིགས་བསལ་གྱི་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། དེ་མ་ཚད་རྒྱལ་ཁབ་ཕྱི་ཁར་བཏང་དགོ་མི་ནདཔ་ཚུ་ཡང་མར་ཕབ་འབད་ནི་གི་དོན་ལུ་གསོ་བའི་སྨན་བཅོས་ཀྱི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་འགོ་བཙུགས་ནི་ཨིན་མས། ང་བཅས་ཀྱིས་འདི་དགོཔ་ཏན་ཏན་ཨིན་མས། ཏེ་རྐྱབ་ནི་སྦེ་ཐག་བཅད་ཅི་ལགས། མདང་བྱཱར་ཁ་སླབ་ནང་ལུ། གཞན་འཆར་གཞི་13ནང་ཡང་མེད། ཏེ་ད་སྔོན་འགོ་གི་ཞིབ་འཚོལ་ཟེར་DPR ཅིག་རྐྱབ་དགོཔ་སྦེ་ཐོན་ཅི་ཟེར་ཞུ་ནི། ཏེ་དེ་རྒྱ་གར་གཞུང་གི་མ་དངུལ་གྱིས་རྐྱབ་ནི། ཏེ་ཨ་ནི་འབདཝ་ད་DPR གི་འདི་ད་ང་བཅས་ཀྱིས་རྒྱ་གར་ནང་ལུ་ཏེ་རྒྱལ་སྤྱི་གི་སྨན་ཁང་རྐྱབ་རྐྱབ་ཀྱི་ཉམས་མྱོང་ཡོད་མི་འདི་ཚུ་ང་བཅས་ར་རྒྱ་གར་སྐུ་ཚབ་ཀྱི་ཡིག་ཚང་དང་གཅིག་ཁར་ཁ་སླབ་སྟེ་ཟེར། དེ་ནང་ལས་མི་གསུམ་བསལ་ཞིནམ་ལས་ད་ཁོང་ལུ་ད་ཨ་ནི་DPR རྐྱབ་ནི་གི་འདི་ཏེ་ཊེན་ཌར་སྤྲོད་ཚར་ཡི་ཟེར་ཞུ་ནི་ལགས། ཏེ་ད་རེས་གསོ་བའི་ལྷན་ཁག་གིས་སྨན་ཁང་འདི་གི་ལས་འགུལ་གྱི་ཁ་གསལ་སྙན་ཞུ་གི་དོན་ལུ་རིན་བསྡུར་ཚུ་འབད་ནུག། དེ་ལས་ལས་འགུལ་གྱི་ཁ་གསལ་སྙན་ཞུ་འབད་བའི་སྐབས་ད་ལྟོ་ཡོད་མི་སྨན་ཁང་འདི་དེ་བཏང་ནི་ཨིན་ན་དང་དེ་གུ་ཉམས་བཅོས་འབད་ནི་ཨིན་ན་དབྱེ་ཞིབ་འབད་ནི་འགོ་བཙུགས་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཁྲིད་འབད་དེ་བལྟ་ནི་ཨིན་མས། དེ་བཞིན་དམིགས་བསལ་གྱི་སྨན་ཁང་འདི་ལོ་ལྔའི་འཆར་གཞི་13པ་མཇུག་བསྡུ་ཁམས་ཅིག་ཁར་གྲུབ་ཚུགས་པའི་རེ་བ་བསྐྱེད་དོ་ཡོད་རུང་གསོ་བའི་བློན་པོ་གིས་དུས་ཡུན་འདི་ལས་འགུལ་གྱི་ཁ་གསལ་སྙན་ཞུ་ལུ་རག་ལས་འོང་ཟེར་གསུངས་ཡི། ད་རུང་གསོ་བའི་བློན་པོ་གིས་ལས་འགུལ་འདི་གི་དོན་ལུ་དངུལ་ཀྲམ་ཐེར་འབུམ་དགུ་མ་ལངམ་ཅིག་གི་རྩིས་གནས་ནི་ཨིནམ་ད་མ་དངུལ་ཚུ་རྒྱ་གར་གཞུང་ལས་ཨིན་ཟེར་གསུངས་ཡི། ཏེ་སྨན་ཁང་གསརཔ་འདི་ནང་ལས་ཞབས་ཏོག་ཚུ་འགོ་བཙུགས་པའི་སྒང་ལས་གསོ་བའི་ལཱ་འབད་མི་མ་ལངམ་པའི་དཀའ་ངལ་ཐོན་ནི་ཨིནམ་ལས་འདི་གི་དོན་ལུ་འཕྲལ་གྱི་འཆར་གཞི་འདི་ཕྱི་ལས་མཁས་མཆོག་ལཱ་ཁག་ལེན་ནི་སྦེ་འདུག། དེ་བཟུམ་སྦེ་ད་རེས་ལུང་ཕྱོགས་སྨན་ཁང་ཚུ་ནང་ལཱ་ག་སྦེ་འབད་མ་དགོ་མི་འབྲུག་པའི་གསོ་བའི་མཁས་མཆོག་ཚུ་ཡང་བཙུགས་འོང་ཟེར་ཨིན་མས། ཨིན་རུང་མཇུག་ལས་མཇུག་སོ་གི་ཐབས་ལམ་འདི་ནང་འཁོད་ཀྱི་གསོ་བའི་ལཱ་འབད་མི་དང་མཁས་མཆོག་ཚུ་གི་ལྕོགས་གྲུབ་ཡར་དྲག་བཏང་ནི་གི་དོན་ལུ་ཁོང་ཆ་ཁྱབ་ལུ་སྦྱོང་བརྡར་བྱིན་ནི་ཟེར་ཨིན་མས། དེ་དང་གཅིག་ཁར་སྨན་གཡོགཔ་གི་སྦྱོང་བརྡར་འབད་མི་སློབ་ཕྲུག་གི་གྱངས་ཁ་ཡར་སེང་འབད་མི་དེ་གིས་ཤུལ་ལས་ལཱ་འབད་མི་མ་ལངམ་པའི་དཀའ་ངལ་དེ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་དེ་དུས་ཅི་སྤྱི་ཟླ་2པའི་སྤྱི་ཚེས་21ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་བའི་སྐབས་ལུ་གསལ་བསྒྲགས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཏེ་དར་དཀར་རྒེད་འོག་གི་སྤྱི་འོག་གསུམ་གྱི་ཁྱིམ་གུང་པ་ག་ར་ལུ་ཏེ་སོ་ནམ་ཞིང་ལམ་ཚུ་ཁྱིམ་གྱི་སྒོ་ཁ་ཚུན་ཚོད་ར་བསལ་ཏེ་ཡོདཔ་ལས་དེ་གིས་སྤྱི་འོག་འདི་ནང་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་རེས་སྤྱི་འོག་གཉིས་ནང་གི་སོ་ནམ་ཞིང་ལམ་འདི་ཡང་ཤུལ་མའི་ཟླཝ་ནང་ལུ་མཇུག་བསྡུ་ཚུགས་པའི་རེ་བ་ཡོདཔ་ལས་ཏེ་སྤྱི་འོག་འདི་ནང་གི་མི་སེར་ཚུ་ཡང་རེ་བ་སྦོམ་བསྐྱེད་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་4གནང་ནུག། ཨ་ནི་འདི་སི་ལི་ལྟ་བཤལ་སྤྱི་འོག་ཨིནམ་ད་ཧེ་མ་འབད་བ་ཅིན་སྣུམ་འཁོར་ལམ་ཚུ་ཁྱིམ་གུང་པ་ག་ར་གི་སྒོ་ཁར་ཚུན་གསལ་སེལ་མེདཔ་ལས་མི་ཚུ་གིས་ཁུར་ཆ་ཚུ་ཉེ་འདབས་ཀྱི་ལམ་ཁ་ལས་བརྒལ་འབག་འབག་བཏོན་དགོཔ་ཐོན་ཏེ་འདུག། ཨིན་རུང་ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་ག་ར་གི་སྒོ་ཁར་ཚུན་ཚོད་ར་སྣུམ་འཁོར་ལམ་བསལ་ཏེ་ཡོདཔ་ཨིན་མས། དེ་བཟུམ་སྦེ་ཀ་མི་ནག་འོ་བརྒྱལ་དང་ཀ་མེ་ཆུ་དབུ་མ་ཁ་སྨད་སྤྱི་འོག་ནང་ཡང་ལམ་ཚུ་ཁྱིམ་གུང་པ་ག་ར་གི་སྒོ་ཁར་ཚུན་བཏོན་ཏེ་ཡོདཔ་ཨིན་མས། དེ་དང་གཅིག་ཁར་དབུ་མ་ཁ་སྟོད་དང་རྒྱལ་པ་ཁ་སྤྱི་འོག་ནང་ཁྱིམ་གུང་པ་ཚུ་གི་དོན་ལུ་སྣུམ་འཁོར་ལམ་འདི་ཤུལ་མའི་ཟླཝ་ནང་བསལ་ཚར་བའི་རེ་བ་འདུག། ཏེ་ལམ་བསལ་ནིའི་ལཱ་ཚུ་ཡང་ན་ཧིང་སྤྱི་ཟླ་11པའི་ནང་འགོ་བཙུགས་ཡོདཔ་ད་ད་ལྟོ་ཚུན་སྤྱི་འོག་གསུམ་ནང་ལམ་ཁག་26བསལ་ཏེ་ཡོདཔ་ཨིན་མས། ད་རུང་ལམ་ཁག་11བསལ་ནི་གི་ལཱ་ཚུ་འབད་ནི་སྦེ་ཡོདཔ་ལས་མི་ཚུ་ཁྱིམ་གསརཔ་རྐྱབ་ནི་གི་མནོ་བསམ་བཏང་དོ་ཡོདཔ་སྦེ་བཤད་ཅི། གུང་པ་ཕུད་རྡོག་ཅིག་ར་མེདཔ་ལམ་མ་བསལཝ་ཨིན་ལགས། ད་ཧེ་མ་འབད་བ་ཅིན་ཏེ་ནཱ་ལས་ཁུར་ཆ་རྒྱ་ཐོག་འབག་སྟེ་མར་ཀ་མེ་ཆུ་ཨ་ནི་ལི་ཤོང་ལམ་ཁར་ལྷོདཔ་ར་འབག་འགྱོ་དགོ་ལགས། ད་རེས་ནངས་པ་འབད་ནི་ལས་ཏེ་ད་ཁོང་ར་ཁྱིམ་ནང་ལས་ཁུར་ཆ་བཟོ། ཨ་ར་ནང་ལས་ཨེ་མ་བཟོ་སེམས་ཅན་བཟོ། ད་ག་ནང་ཀྲིབ་ཅབ་སྒོ་ཁར་ཨ་ར་པག་ཤ་གར་པག་ཤ་ཡ་སྦེ་སྦེ་འབག་ནི་ར་ཨིན་ལགས། ད་ཧེ་མ་དང་ད་ལྟོ་ཆ་ཏོ་ཏེ་གནམ་དང་སའི་ཁྱད་པར་ཡར་སོ་ཡི་ལགས། ད་ ནང་ལུ་སེ་ཧན་སོ་སེམས་ཅུམ་ལམ་འབདན་ད་ལྕགས་སེ་ཚུ་སྦེ་ཁོ་འབག་མི་མེད་པ་ཏེ་འདི་ནང་ར་རུལ་སྦེ་སྦེ་ད་ད་ནི་སྦེ་སྡོད་པས་ལགས། ཏེ་ག་ར་ལམ་ཡོད་ཞིནམ་ད་ཅིག་ཅིག་དྲག་སྦེ་མནོ་བསམ་བཏང་། ཏེ་རང་གི་ཏི་རུ་ཨ་ཙི་རེ་གནས་ཚུལ་རེ་བཏོན་སྦེ་ཁོ་ལས་ད་ཏི་རུ་རེ་ཞུ་ཏི་རུ་རེ་ཞུ་ག་རེ་མནོ་ས་བི་ཚང་ཆ་སྦེ་རེ་ཞུ་ལགས། ཁུར་ཆ་འབག་སྟེ་ར་འབད་རུང་ཨ་ཙི་ཅིག་འཇམ་ཏོང་ཏོ་འདུག། དེ་ལས་ང་བཅས་ར་ཨ་རི་ནང་ལས་ཀྱི་རས་དང་ཀ་འདི་ཚུ་བྱུ་འདི་ཚུ་འབག་འོང་སྦེ་ཁྱིམ་ནང་བསྐྱལ་ནི་གི་ཐད་ཁར་ལས་འབད་རུང་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་དོ་ཟེར། དང་པ་ཅིག་ང་བཅས་ར་གི་སྨན་ཁང་ནང་ལུ་ན་ཚ་ཕོག་མི་རྒས་ཤོས་གཡུས་ཁར་སྡོད་མི་ག་ར་རྒས་ཤོས་འབདཝ་ལས་བརྟེན་ཏེ་གིས་སྦེ་ཨ་ནི་རྒས་ཤོས་ཚུ་གི་དོན་ལུ་དམིགས་ཏེ་གིས་སྦེ་གཅིག། གཉིས་པ་བཟུམ་ད་ལུ་ང་བཅས་ར་ཚོང་འབྲེལ་འཐབ་ད་གི་ཚོང་འབྲེལ་གྱི་ལམ་འདི་ཏེ་ད་གོམ་ཐེངས་གཅིག་ར་རྐང་སྟོང་སྦེ་མ་འགྱོ་བར་ཏེ་རླུང་འཁོར་ནང་འབག་ཚུགས་པའི་གི། གསུམ་པ་བཟུམ་ད་ལུ་ང་བཅས་ར་གི་གཡུས་ཁ་ལུ་མཐའ་ཟུར་གྱི་གཡུས་ཨ་ནི་བཟུམ་ཅིག་ནང་ལུ་ལམ་འདི་ལེགས་ཤོམ་སྦེ་བཏོན་སྒོ་ལམ་འདི་ལེགས་ཤོམ་སྦེ་བཏོན་ནུག་བཟུམ་ཅིག་འབད་བ་ཅིན་གཡུས་སྟོང་འདི་གུང་སྟོང་འདི་འགྱོ་མ་བཅུག་ནི་གི། ད་རུང་རྒཔོ་གིས་སླབ་མི་ནང་ཁོང་རའི་ཁྱིམ་ནང་འགྱོ་སའི་ལམ་འདི་བདག་འཛིན་འཐབ་ནིའི་འགན་ཁུར་ཁྱིམ་གུང་པ་ཁོང་ར་ལུ་ར་ཕོག་ཟེར་ཨིན་མས། ཏེ་ས་གནས་ཁག་ལས་ཕར་སོ་ནམ་ཞིང་ལམ་གསརཔ་བསལ་ནི་འདི་ད་རེས་གཞུང་གི་ཁས་བླངས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་ICC Women's T20 World Cup Qualifiers གི་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་སོངམ་ལས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་པས། དེ་ཡང་ཐའི་ལེནཌ་གིས་ཏེ་རཱནསི་88བཟོ་ཚུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་རཱནསི་43ལས་བརྒལ་བཟོ་མ་ཚུགསཔ་ཨིན་པས། ཏེ་དེ་གིས་སྦེ་ཐའི་ལེནཌ་གི་སྡེ་ཚན་འདི་ཤུལ་མའི་སྐོར་ཐེངས་ཀྱི་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་དང་ཀུ་ཝེཊ་ཀྱི་སྡེ་ཚན་འདི་ཤུལ་མའི་སྐོར་ཐེངས་ཀྱི་ནང་ལུ་མཐར་འཁྱོལ་མ་ཚུགས་རུང་ཏེ་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་མཇུག་འདི་ནངས་པ་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཨི་ཊ་ལི་ལུ་ཏེ་སྤྱི་ལོ་2025འི་བཟོ་བཀོད་འགྲེམས་སྟོན་གྱི་ནང་ལུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་འགྲེམས་སྟོན་འབད་དོ་ཡོདཔ་ཨིན་པས། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པའི་ནང་ལུ་འགྱོ་ནི་གི་སྐུགས་ཀྱི་ཚད་གཞི་བཟོ་ནི་སྦེ་ཡོད་མི་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། གསོ་བའི་ལྷན་ཁག་གིས་སང་ཕོད་སྤྱི་ཟླ་3པའི་ནང་ལས་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་རྐྱབ་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ཤར་དང་ཏེ་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ས་སྨུག་ཕུབ་སྟེ་ཆརཔ་རན་ཏོག་ཏོ་རེ་རྐྱབ་ནི་དང་ཏེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། ད་འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཤིང་དང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། དེ་བཞིན་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་ཚེས་20གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྒྱན་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་བརྙན་ཐུང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་བརྙན་ཐུང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་སེང་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་corporate.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་26་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་2་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11ཀླད་ཀོར་9ནང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33།7888དེ་ལས་33.87དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་བརྗོད་དོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་6པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་འདི་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་འདི་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་ cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI་དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་དེ་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་དེ་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་དེ་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་དེ་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་དེ་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI་སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བའི་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རིག་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ད་ང་བཅས་ད་ཀི་ལཱསི་འབད་བ་ཅིན་ད་PP་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རོགས་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ནི་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་སྤུ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གི་ཏེ་དྲི་བ་དང་འཁྲིལ་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨིང་སྐད་འདི་ཚུ་ཨ་ཙི་རེ་ལགས་ཟེར་ཏེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་ལུ་འདི་འཇམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ལགས་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆོད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད། དེ་ར་འབད་ས་ཅིག་རུང་ར་ཏེ་ད་ ད་བིལ་གེཊ་ཨིན་མས། དེ་ལས་ཨོ་པེན་ཨེ་ཨའི་གི་ད་བཀོད་ཁྱབ་གཙོ་འཛིན་ཁོང་ར་ཨ་ནི་སེམ་ཨོལཊ་མེན་མས། ཁོང་གིས་འབད་རུང་ཝའི་རུང་དེ་ནང་ལུ་བསྡུ་ནི་འདི་འདུག་མས་རུང་ཧ་ལམ་ཅིག་འདི་ད་གནས་སྐབས་བསྟུན་གནམ་མེད་ས་མེད་རིག་པ་བཙུགས་ནུག་ཟེར་ཁོང་གིས་རུང་ཏེ་ད་རུང་ཁ་ལས་ར་ཐོན་འགྱོ་དོ་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་གཉིས་སྦེ་ཞུ་དགོ་པས། གཅིག་འདི་ད་རྒྱ་མི་ལས་ཨ་ནི་སྦེ་ཐོན་འོངམ་ད་ལུ་ང་བཅས་ད་འབྲུག་ལུ་ནང་ལུ་འབད་བ་ཅིན་ང་བཅས་ར་གིས་ཏེ་རང་རྐྱང་གིས་དེ་བཀོལཝ་ད་ལུ་ང་བཅས་ལུ་ཁེ་ཕན་ག་ཅི་ཡོད་ག། ཨ་ནི་གནམ་མེད་ས་མེད་ཁེ་ཕན་སྦོམ་ཡོད། ཏེ་ཧེ་མ་འབད་བ་ཅིན་ད་ཅེཊ་ཇི་པི་ཊི་རྐྱངམ་ཅིག་ར་སྨོ་ཤིག་ལགས། ད་ཌིཔ་སིཀ་ནང་ལུ་ཏེ་ང་བཅས་ཀྱིས་འབད་ཚུགསཔ་ཡོད། གཉིས་པ་ཐད་ཁར་སོངམ་ད་དེ་ནང་ལུ་ཅེཊ་ཇི་པི་ཊི་ནང་ཏི་རུ་སྤྲོད་དགོ་འབད་བ་ཅིན་ཌིཔ་སིཀ་ནང་ལུ་ཏེ་ཏི་རུ་གནམ་མེད་ས་མེད་ཅིག་རུང་ཏེ་ད་ཨོ་པཱན་སོརསི་སྦེ་ཁོང་ར་ག་ར་སྟོངམ་སྦེ་བྱིན་མས། ཏེ་ད་དེ་ད་ཁོང་གིས་ད་རུང་ང་བཅས་ཀྱི་ཞབས་ཏོག་བཟུམ་ཅིག་སྦེ་འཛམ་གླིང་ནང་ལུ་གཅིག་ཁོང་ར་གི་མི་གཏམ་ཨིན་མས། གཅིག་ཞབས་ཏོག་བཟུམ་ཅིག་སྦེ། གསུམ་པ་ཟེརཝ་ད་ལུ་ད་རུང་ང་བཅས་ར་གི་ནཱ་འབད་རུང་ཁོང་བོད་སུ་ཏེ་ད་ཨའི་ཊི་དང་ང་བཅས་ར་གི་བཅོས་མའི་རིག་པ་ནང་ཁྱད་ཆོས་དང་དེ་ནང་ལུ་ལག་ལེན་འཐབ་མི་དེ་ནང་ལུ་ཏེ་ད་ཡོན་ཏན་ལྷབ་མི་གི་བོད་སུ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨོ་པཱན་སོརསི་འདི་ཅིག་འབད་བ་ཅིན་ཏེ་ད་ང་བཅས་ར་གི་རུང་ད་ང་བཅས་ར་གི་ཚོགས་ཕུལ་ས་བཟུམ་སྦེ་ད་ཚོགས་སྡེ་ནང་ཡོད་ག་ད་ཁྱོད་ར་ག་བྱོན་རུང་རང་ནི་ཐུག་པ་ཟེར་བཟུམ་ཅིག་མས་པ་ལགས། ད་ཨ་ནི་བཟུམ་སྦེ་ཅེཊ་ཇི་པི་ཊི་ཨོ་པཱན་སོརསི་ཨིན། དེ་ལས་ཌིཔ་སིཀ་ཨོ་པཱན་སོརསི་ཨིན། དེ་འབདཝ་ལུ་དེ་གཉིས་བར་ན་ཁྱད་པར་སྦོམ་ཡོད་པས། ད་ཨ་ནི་ང་བཅས་ར་གི་ན་གཞོན་འདི་ཚུ་གིས་རུང་ད་མཁྱེན་མི་ཚུ་གིས་འབད་བ་ཅིན་ཏེ་ཌིཔ་སིཀ་ནང་ལས་འབད་བ་ཅིན་ང་བཅས་ར་གི་ཏེ་ད་འབྲུག་ལུ་མ་ལུ་འབད་བཅུག་རུང་དེ་ལས་རང་ཨ་ཙི་གི་ལཱ་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་ཚོས་གཞི་འདི་ཏེ་ད་ཨེ་པཱལ་འདི་ནཱ་ཡི་འདི་དྲག་པས་ག་ཡང་ཅེཊ་ཇི་པི་ཊི་གི་དྲག་པས། ཨ་ནི་ཐུག་ནི་གི་གོ་སྐབས་ཡོད་ཞིནམ་ལས་དེ་ནང་དེ་ནི་ལས་ཐུག་ད་ད་ནཱ་ཅེཊ་ཇི་པི་ཊི་བ་འདི་ཌིཔ་སིཀ་ནང་འཇམ་སྦེ་ཐོན་ཚུགས་པས་ལགས། ད་དཔེ་འབད་བ་ཅིན་ང་བཅས་གསེར་བརྐོཝ་མས་སྨོ་ལགས། གསེར་བརྐོཝ་ད་ད་དཔེར་ན་ལུ་ད་ང་བཅས་རྫོང་ཁ་སྦེ་བཞག་པ་ཅིན་ཏེ་ད་དཔེ་འབད་ལགས། ད་མགར་ས་ལུ་འགྱོ་གསེར་བརྐོ་དགོ་པ་ཅིན་ཏེ་ད་མར་རྡོ་དང་དེ་ཚུ་ལ་དེ་ཚུ་ནང་ལས་ཕར་ཏེ་ང་བཅས་ར་གནམ་མེད་ས་མེད་ལཱ་འབད་ལཱ་ཁག་ཏེ་འབད་དེ་གིས་ཏེ་གསེར་ཐོབ་མས། ཏེ་ད་དཔེར་ན་ལུ་ད་སོལ་དང་ལ་ཡ་གླིང་བཞི་བཟུམ་ཅིག་སྦེ་འབད་བ་ཅིན་ཏེ་ད་གསེར་འདི་བརྐོ་མ་དགོ་པར་ཞིནམ་ཕར་ཏེ་དེ་སྦེ་ར་ཡར་སའི་ཁར་ཡོད་པ་ཅིན་ཏེ་ཐུག་འཇམ་མས་པ་ལགས། ཅེཊ་ཇི་པི་ཊི་དང་ཏེ་དེ་ལས་ཌིཔ་སིཀ་གི་བར་ན་ཁྱད་པར་ཨ་ནི་སྦེ་ཡར་སོ་བས། གཅིག་ནང་ལུ་ད་ལཱ་ཁག་སྦེ་བརྐོ་དགོཔ་ཐོན་སོ་ཡི་ཅེཊ་ཇི་པི་ཊི། ཌིཔ་སིཀ་ནང་ལུ་སའི་ཐོག་ཁར་ར་ཡོད་མི་འདི་འགྱོ་སྦེ་ཐུག་ནི་ཅིག་ར་ཡོད་མས་སྨོ། ད་འཛམ་གླིང་ནང་ལུ་ཏེ་རུང་རྒྱ་མི་གིས་ད་ཅིག་འབད་བ་ཅིན་ཏེ་ཌིཔ་སིཀ་གི་འདི་ཏེ་རུང་ཨ་མི་རི་ཀའི་ལྟག་ལས་ཐོན་ཡར་སོ་ཡི་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ད་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་འབད་རུང་ད་འདི་ཚུ་དཔྱད་པའི་གི་སྐབས་ལུ་ད་ང་བཅས་ར་གི་ཅེཊ་ཇི་པི་ཊི་མས་ལགས། ཡོངས་གྲགས་ད་རིས་ནངས་པ་ད་ལོག་སྟེ་ར་ད་རིས་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ནཱ་ཏེ་ཌིཔ་སིཀ་འདི་ཚུ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་འབད་ནི་གི་ནང་ལུ་ལག་ལེན་འཐབ་ནི་གི་ནང་ལུ་ཏེ་ག་འཇམ་མི་འདི་རང་གིས་འབད་ནི་གི་དོན་ལས་ད་རིས་ཨ་ནེམ་ཅིག་ཏེ་རང་གི་གདོང་ཁ་ལུ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནས་ཚུལ་དང་འདྲཝ་ཅིག་སྦེ་གསུངམ་ཨིན་མས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གིས་ད་ང་བཅས་ར་ཕ་རན་སི་པེ་རིསི་ནང་ལུ་སྦེ་ད་ང་བཅས་ར་གི་རྒྱལ་སྤྱི་གི་ད་གནས་ཚད་ནང་ལུ་ད་བཅོས་མའི་རིག་པ་ད་ཨེ་ཨའི་གི་ད་ཞལ་འཛོམས་ཚོགས་པའི་གི་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ལོ་རྒྱུས་འདི་ད་ག་ཅི་ག་ཅི་ཙམ་ཞལ་འཛོམས་ནང་ལུ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ཟེར་ཞུ་ནི་ལགས། ད་མ་པ་དེ་ད་ང་བཅས་ཀྱི་ད་ཞལ་འཛོམས་འདི་ཏེ་ད་རིས་ཀྱི་ཐེངས་གསུམ་པ་མས་པ་ལགས། ཐེངས་གསུམ་པ་གི་ཞལ་འཛོམས་འདི་ཏེ་ཕར་པེ་རིསི་ཕ་རན་སི་ལུ་ཏེ་དེ་ནང་ལུ་ད་རུང་འགོ་འདྲེན་འཐབ་མི་ཕར་གྱི་གཙོ་འཛིན་ཨི་མེ་ནུ་ཨེལ་མཱ་ཀྲོན། ཏེ་དེ་ལས་ཁོ་གི་ལས་སྡེབ་ལས་རོགསཔ་སྦེ་ཆ་རོགས་འདི་ཏེ་ང་བཅས་ར་མར་རྒྱ་གར་གཞུང་གི་ཏེ་བློན་ཆེན་པ་རའིམ་མི་ནིསི་ཊར་མོ་དི། ཏེ་ཁོང་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་འཛམ་གླིང་ནང་ལས་ཏེ་རྒྱལ་ཁབ་སྟོབས་ཤུགས་ཅན་འདི་ཚུ་ག་ར་དེ་ནང་སྤུངས་ཏེ་གིས་སྦེ་དེ་ནང་ལུ་ཁོང་གིས་ཏེ་ད་དམིགས་ཡུལ་འདི་གཙོ་བོ་ར་ངོ་མ་ཅིག་ག་ཅི་འདུག་ཟེར་བ་ཅིན་ད་ཨེ་ཨའི་འདི་ང་བཅས་ག་ར་གིས་ཏེ་ད་འཛམ་གླིང་ནང་ལུ་ཉེན་ཁ་སྦོམ་ཐོན་ནི་མས། ཏེ་ད་མ་པ་འདི་ད་ཕན་ཐོགས་སྦེ་འདུག། དེ་འབདཝ་ད་ཉེན་ཁ་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་སྒྲིག་གཞི་ལམ་ལུགས་ཅིག་མ་བཟོ་འདྲཝ་ཅིག་འབད་བ་ཅིན་ད་མ་ཨེ་ཨའི་འདི་གིས་སྦེ་སྐྱེལ་ས་སྦོམ་བཀལ་ནི་མས་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ཁོང་གིས་གཙོ་བོ་ར་རྒྱལ་སྤྱི་གི་ཞལ་འཛོམས་འདི་དེ་སྦེ་གནང་གནངམ་ཨིན་ཟེར་ཞུ་ནི་མས། ད་ཨ་ནི་འབདཝ་ད་དེ་ནང་ལུ་ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་འདི་དང་འབྲེལ་བའི་གི་དྲི་བ་ཅིག་ར་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ད་ད་ཅི་ང་ར་འབད་རུང་ཨ་ནི་སྦེ་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ད་ང་བཅས་ར་ད་རིས་ད་བཅོས་མའི་གི་རིག་པ་ཨེ་ཨའི་ཟེར་བའི་སྒང་ལས་རང་གི་དེ་ནང་ལུ་ད་ཌེ་ཊ་འདི་ཚུ་ཨིན་མས་པ་ལགས། གནས་སྡུད་འདི་ཚུ་ཏེ་ཉེན་སྲུང་འདི་ཚུ་དགོ་པས། དེ་ལས་ད་གནས་སྡུད་འདི་ཚུ་ག་ར་གསང་བ་གི་ཐོག་ལས་སྦེ་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་འབད་རུང་ཁྲིམས་ལུགས་ཅིག་ཨ་ནི་བཟུམ་བཟོ་ནི་གི་ཏེ་ཨིན་མས། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་ཅིག་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ཁྲིམས་ལུགས་བཟུམ་ཅིག་སྦེ་དུས་ཚོད་བཟོ་དགོཔ་ཁག་ཆེ་འདི་ཚུ་ག་དེ་སྦེ་ཨིན་ན་འཕྲོ་མཐུད་དེ་ཏེ་ད་ལགས་སོ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ཕར་གྱི་གནས་ཚུལ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་དམིགས་ཡུལ་འདི་ག་ར་གིས་ཁ་འཆམ་སྟེ་ཨའོ་ད་ཨ་ནི་ཏེ་ད་ལཱ་ཁག་འདུག། དེ་ནང་ལུ་ང་བཅས་རང་རང་སོ་གི་ཏེ་ད་པར་སོ་ནཱལ་ཌེ་ཊ་ཟེར་མི་ཨ་ནི་ཚུ་ཡང་ད་ཉེན་ཁ་ཅིག་འདུག། དེ་ལས་ད་དཔེར་ན་རང་གི་ད་དངུལ་ཁང་ནང་འབད་རུང་རང་གི་བེངཀ་ཨེ་ཀའུནཊ་ཟེར་མི་ཨ་ནཱ་ཕར་ཡང་ད་འདི་ཚུ་གིས་ཨེ་ཨའི་འདི་ཚུ་གིས་ཏེ་ད་གནོདཔ་བཀལ་ནི་གི་ཉེན་ཁ་འདུག་ཟེར་དམིགས་ཡུལ་དེ་མས་པ་ལགས། ཏེ་ཨིན་ཏེ་ར་འབད་ས་ཅིག་རུང་ར་ཏེ་དེ་ནང་ལུ་ད་འཛམ་གླིང་ནང་ལུ་ཏེ་ཨེ་ཨའི་དང་སྟོབས་ཆེ་ཤོས་ར་ཏེ་ད་ཕར་ཞལ་འཛོམས་ནང་འདི་བྱོན་ནུག། ཏེ་ད་མཱ་ཀྲོན་དང་ཏེ་ད་མར་རྒྱ་གར་གཞུང་གི་ང་བཅས་ར་གི་ཏེ་མོ་དི་གིས་འབད་ཞིན་ན་འགོ་འདྲེན་འཐབ་སྟེ་གིས་སྦེ་ཏེ་ཨ་མི་རི་ཀ་ལས་འབད་བ་ཅིན་ཁོང་གི་སྲིད་འཛིན་ཊརམཔ་འདི་བྱོན་མ་ཚུགས་པས། སྲིད་འཛིན་འོག་མ་ཇེ་ཌི་ཝེནསི་བྱོན་ནུག། དེ་ལས་རྒྱ་ནག་ལས་འབད་བ་ཅིན་ཏེ་པྲེ་སི་ཌེནཊ་ཁོང་གི་སྲིད་འཛིན་ཞི་ཅིན་ཕིང་འདི་བྱོན་མ་ཚུགས་པས། དེ་འབདཝ་ད་སྲིད་འཛིན་འོག་མ་འདི་བྱོན་གནང་ནུག། ཏེ་ཨིན་ད་རེ་འབད་ཟེར་ཅིན་ད་རུང་གྲོས་ཐག་འདི་ག་དེ་སྦེ་ཆོད་ཆོད་ཅི་ཟེར་བ་ཅིན་ཏེ་དེ་ནང་ལུ་སྒྲིག་གཞི་བཙུགས་ནི་གི་ཏེ་དེ་ནང་གསུང་གྲོས་འགྱོ་མ་བཏུབ་ཟེར་ཞུ་ནི་ལགས། ཁ་གསལ་མ་བཏུབ། ལགས། ག་གིས་ཁ་གསལ་མ་བཏུབ་ཟེར་བ་ཅིན་གཙོ་བོ་ར་སྟོབས་ཤུགས་ཅན་ད་ཨ་མི་རི་ཀ་མས། ཨ་མི་རི་ཀ་གིས་དེ་ནང་བཅའ་མར་ག་ཅི་ལས་བརྟེན་ཏེ་ཨིན་ན་སྨོ་ལགས། ཨ་ནི་བཟུམ་མའི་གི་གསང་བ་ང་བཅས་ཀྱིས། ད་དེ་ཨ་ནི་མས་ལགས། ཨ་མི་རི་ཀ་གིས་འབད་བ་ཅིན་ད་ཁོང་གིས་འདི་ད་ཁོང་རའི་གི་ཏེ་རྒྱལ་ཁབ་ནང་ལས་དམིགས་ཡུལ་ར་འབད་ཟེར་ཅི་རུང་ཝའི་རིག་པ་འདི་གསརཔ་ཅིག་ང་བཅས་ཀྱིས་གཞི་བཙུགས་འབད་དགོ་ཟེར་བ་ཅིན་ད་ཚུན་ཚོད་ཀྱི་དང་ཕུ་གི་ལུགས་སྲོལ་དང་ད་རེས་ཀྱི་ལུགས་སྲོལ་འབདཝ་ད་ད་རེས་ཀྱི་འཕྲུལ་རིག་གསརཔ་འདྲཝ་མ་འདྲཝ་འདི་ཚུ་ག་ར་རིག་པ་གསརཔ་སྦེ་ཐོན་ཐོནམ་ཨིན་ཟེར། དང་ཕུ་ལས་ད་ང་བཅས་ཀྱིས་ཁྲིམས་ལུགས་ཅིག་བཟོ་སྟེ་གིས་སྦེ་ཝའི་ད་ང་བཅས་ཀྱིས་ནཱ་ལས་སྤ་རོ་འགྱོཝ་ད་ལུ་ཉིནམ་གཅིག་འགོར་བའི་ས་འདི་ད་ཉིནམ་ཕྱེད་ཀ་ནང་འགྱོ་ཉིནམ་ཕྱེད་ཀ་ནང་འགྱོ་ཚུགསཔ་སྦེ་འབད་མི་ཆོག་ཟེར་ཁྲིམས་བརྩམ་ད་པ་ཅིན་ང་བཅས་ག་རི་འདི་མི་ཐོན་མས་ཟེར་མས་གོ་ལགས་ཁོང་གིས། ལགས། ད་ཨ་ནི་འབདཝ་ད་རིག་པ་འདི་ཁྱད་ཆོས་མ་འོངས་པའི་དུས་ནང་ལུ་ང་བཅས་མནོ་བསམ་གྱིས་བཏང་མ་ཚུགས་པའི་རིག་པ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་བཟོ་ད་པ་ཅིན་དེ་གིས་བསྡམ་ད། ཨ་ནི་འབདཝ་ད་ཏེ་ཐད་རི་བ་རི་བཅའ་མར་མི་གཏོགས་ཟེར། ལགས། ཏེ་གཏོགས་མ་བཏུབ་པར་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་དཔེར་ན་ང་བཅས་ར་རྒྱལ་ཁབ་ནང་འབད་རུང་དེ་བཟུམ་ཅིག་ཨིན་ནི་འདི་ཉེན་ཁ་འདི་འདུག། ཨིན་ད་རེ་འབད་ཟེར་ཅི་རུང་ད་དེ་མ་འབད་ལོ་དེ་མ་རྐྱབ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་སྦེ་འདུག་གནོད་ཐབས་འདུག། ཏེ་མ་པ་རྒྱལ་སྤྱི་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་གསལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་ཨིན་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་AI་ལས་བརྟེན་ཏེ་གིས་སྦེ་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ད་AI་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གིས་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས་སོ། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་ད་རེ་འབད་ཟེར་ཅི་རུང་ངེ་གི་དཔྱད་འདི་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཅི་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུད་གཞི་གི་ལྡུམ་ར་ནང་ལུ་ལུད་ཅིག་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ལགས། ད་AI་འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁ་ལུ་ང་ཁ་ཙ་ཁ་ཉིནམ་AIT་ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་AI་འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་AI་ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུད་གཞི་འདི་100་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུད་གཞི་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུད་གཞི་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་AI་གིས་དེ་ཞིནམ་ཝའི་ཁྱོད་གླུད་གཞི་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུག་ནང་གླུད་གཞི་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ང་བཅས་ཀྱིས་འབད་བ་ཅིན་ག་ར་ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་100་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་ང་བཅས་ར་མང་ཤོས་ར་ཏེ་སོ་ནམ་ཞིང་ནམ་ལས་བརྟེན་ཏེ་གིས་སྦེ་ཏེ་བཟའ་སྡོད་དགོ་པས། ཏེ་ཨ་ནི་AI་འདི་ཏེ་གཞན་ཁར་འབད་མ་ཚུགས་རུང་ར་ང་བཅས་ཀྱི་གཡུས་ཁ་ལས་ཕར་ཏེ་ད་AI་ཟེར་ཞིནམ་ལས་ག་ར་མཁས་ཤོས་ང་བཅས་ར་གི་མི་ནགཔ་རང་ལས་འགོ་བཟུང་སྟེ་AI་མཁས་ཤོས་མི་དགོ་པས་ལགས། ལགས། ད་གཞུང་ལས་རྒྱབ་སྐྱོར་ཅིག་འབད་ཞིནམ་ད་དེ་གི་འཕྲུལ་རིག་འདི་ཞིནམ་ད་ལག་ལེན་འཐབ་འདྲཝ་ཅིག་འབད་བ་ཅིན་ངེའི་ཧོངས་ལས་འདི་ད་མ་པ་ད་རེས་ལྕགས་ཀྱི་རོ་འདི་རྐྱབ་དོ་ལགས། ད་ཨ་ནི་ཞུ་དགོ་པས། ཏེ་འཕྲོ་མཐུད་དེ་ལགས། ད་ནཱ་གིས་གསུངས་མི་གུ་ར་ད་ཨ་ནི་བཟུམ་ད་ང་བཅས་ར་གི་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་སོ་ནམ་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་མི་མས་ལགས། ད་ཨ་ནི་ད་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་གནང་ཚུགས་ག། དེ་ལས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཁོང་གིས་ད་བཅོས་མའི་རིག་པ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་ཐངས་འདི་ཚུ་ཡང་ཁོང་གིས་འབད་ཚུགས་ག་ཟེར་མི་ཅིག་འདི་ནང་ལུ་ག་དེ་སྦེ། ད་ད་ལྟོ་ང་ད་ལྟོ་འཕྲོ་མཐུད་དེ་ཞུ་མི་འདི་ཨ་ནི་ལགས། ད་ང་བཅས་ར་གི་གཞུང་ལས་རྒྱབ་སྐྱོར་གྱི་གོ་སྐབས་འདི་མ་པ་ཏེ་གནམ་མེད་ས་མེད་ར་འདུག། ཨིན་རུང་གོ་སྐབས་འདི་ཨ་ནཱ་མཇལཝ་མས། ད་མི་སེར་གྱི་ཧོངས་ལས་འདི་གནམ་མེད་ས་མེད་འདི་ནང་ལུ་ཁྱད་ཆོས་འབད་དགོཔ་རྩ་དང་སྤུ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་རུང་སྒྱུ་འཕྲུལ་འདི་ནང་ལུ་ད་རིག་པ་གི་ཏེ་འཕྲུལ་རིག་གི་ཁྱད་ཆོས་རྒྱག་ས་ཡོད། ཨིན་ཏེ་ར་འབད་ཟེར་ཅི་རུང་ད་སྒྱུ་འཕྲུལ་འདི་ག་གིས་ལག་ལེན་འཐབ་དོ་བ། ལགས། ད་ཨ་ནི་བཟུམ་སྦེ་ང་བཅས་གཡུས་ཁར་འབད་རུང་ར་ང་བཅས་མི་སེར་ཚུ་གིས་འབད་རུང་ར་རང་སོ་གི་ཐོ་གཞི་འདི་ད་ཏེ་ད་སྒྱུ་འཕྲུལ་ནང་ལུ་པར་བཏབ། དེ་ལས་དེ་བཙུགས་ས་ཅིག་ནང་ལུ་བཙུགས་འབད་བ་ཅིན་ཏེ་གཞུང་གིས་སྦེ་འབད་བ་ཅིན་ཏེ་དེ་ཏེ་ར་གི་པི་ལེཊ་ཕོམ་ཟེར་ད་ང་བཅས་ཀྱིས་ད་ཨིང་སྐད་ནང་ཞུཝ་ཨིན་པས། ད་ཨ་ནི་བཟུམ་ཚུ་འགོ་བཙུགས་ད་པ་ཅིན་ཏེ་དཔེར་ན་ད་རེས་ཨེཔ་ཅིག་མས་པ་ལགས། ཨ་ནི་ཨེཔ་བཟུམ་ཅིག་འབད་རུང་ཏེ་ད་ང་བཅས་ཀྱི་གྲོང་གསེབ་ཨིན་རུང་ཨིན་ཏེ་མར་བསམ་རྩེ་ཨིན་རུང་ཨིན་རྩི་རང་ཨིན་རུང་ཨིན་ཁོང་རའི་གི་ལོ་ཐོག་ག་ཡོད་ས་པར་བཏབ་ཅིག་བཏབ་ཅིག་ཨ་ནཱ་བཙུགས་ད་པ་ཅིན་དེ་ལས་ད་AI་གིས་འབད་ཞིན་ན་ཨ་ནི་ཏེ་དེ་ལས་ད་ཁོང་གིས་ད་འབྲེལ་བ་འདི་ཨ་ནཱ་འཐབ་ནི་མས་པ་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་པར་འདི་ག་དེམ་ཅིག་ཏེ་ད་རུང་ཕྱི་ཁ་ལས་འབད་བ་ཅིན་འབུམ་འབུམ་སྦེ་བཙུགས་དགོ་པས་ཨ་ནཱ་ལུ། ད་གཅིག་དང་གཉིས་ཀྱིས་འདི་ཁོ་ཧ་མི་གོ་བས་ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་གཡུས་ཁ་གི་རང་རང་སོའི་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་ཏེ་དཔྱེ་ན་ད་རེས་ཝི་ཅེཊ་ཨིན་མས། ཝི་ཅེཊ་ནང་ང་བཅས་ག་དེམ་ཅིག་ནཱ་བློ་སླབ་ག་དེམ་ཅིག་ཤེས་ཐབས་འབད་འོང་མས། ད་ཨ་ནི་ག་ར་རུང་རྒྱ་མི་གིས་ཝི་ཅེཊ་འདི་རྒྱ་མི་གིས་འབད་དོ་བ། ཁོང་གིས་བཟུང་ཞིནམ་ལས་ད་ཁོང་ཨེ་ཨའི་ནང་བཙུགས་དོ་བ་ཏེ་ལགས། ཏེ་ང་བཅས་ཁ་སྐད་འདི་ཚུ་ཧ་གོ་ནི་མེད་སྨོ་ལགས། ད་ང་བཅས་ཀྱི་ད་རྫོང་ཁ་འདི་ང་བཅས་ཨེ་ཨའི་ནང་ད་རུང་མ་པ་གཞུང་ཁ་ཐུག་ལས་ད་LLM ཟེར་ལཱརཇ་ལེང་གུཨེཇ་མོ་ཌེལ་ཟེར་ད་ང་བཅས་ར་གི་སྐད་རིགས་འདི་ཨིང་སྐད་དང་ཚུ་ག་ར་རུང་ཨེ་ཨའི་ནང་བཙུགས་སྲིད་པ་ལགས། རྫོང་ཁ་འདི་ད་ང་བཅས་ར་ནཱ་བཙུགས་ནི་འགོ་བཙུགས་འབད་དོ་སྦེ་གོ་ཡི་ལགས། གནམ་མེད་ས་མེད་ལེགས་ཤོམ་ཡར་སོང་ནུག། ད་ཨ་ནི་ལཱ་ཁག་ཅིག་ཡོད། ད་ཨ་ནི་འབདཝ་ད་རྫོང་ཁ་འདི་ང་བཅས་ར་ནཱ་བཙུགས་མ་ཚུགས་རུང་རོགས་ཡང་རྒྱ་མི་ནང་བཙུགས་ས་ཡི་ལགས། ང་བལྟ་བ་ཅིན་ག་ཅི་སྨོ་ཟེར་བ་ཅིན་ཝི་ཅེཊ་ནང་ལས་ག་དེམ་ཅིག་ཁོང་གིས་གནས་ཚུལ་དང་ཌེ་ཊ་ཐོབ་སྨོ། འདི་ནང་ལུ་བློ་ག་དེམ་ཅིག་ང་བཅས་ཀྱིས་ད་ང་བཅས་ར་ཁ་སྐད་དང་ཚིག་འདི་ཚུ་ག་དེམ་ཅིག་བཙུགས་ཚུགས་ཚུགས་དེ་ལས་འདི་ནང་ལུ་ཏེ་ཁོང་ཨེ་ཨའི་ལས་བརྟེན་ཏེ་གིས་སྦེ་འདི་ཚུ་ཧ་གོ་ཚུགས་ནི་ཨིན་མས་སྨོ་ལགས། ཨིན་ལགས། ཏེ་ད་ཝི་ཅེཊ་ནང་ལས་ཁོང་གིས་ག་ར་ཌེ་ཊ་འདི་ཡར་བཙུགས་ཞིནམ་ལས་ཁོང་གིས་ལཱརཇ་ལེང་གུཨེཇ་མོ་ཌེ་ལིང་ནང་བཙུགས་དཔ་འདྲཝ་ཅིག་འབད་བ་ཅིན་དཔེར་ན་ད་ལྟོ་ང་བཅས་གཉིས་ཀྱིས་སྐལ་བཟང་གིས་ང་བཅས་ལུ་ང་ལུ་དྲི་བ་ག་ཅི་འབད་ན་རུང་ཨེ་ཨའི་གིས་ཀྲིག་ཀྲི་མཁྱེན་ལགས། ལགས། དེ་ལས་ནཱ་གིས་གསུང་ས་ཅིག་ང་གིས་ལན་ལས་ག་ཅི་རྐྱབ་ན་རུང་ཨེ་ཨའི་གིས་ཀྲིག་ཀྲི་མཁྱེན། ལགས། ག་ཅི་སྨོ་ཟེར་བ་ཅིན་ཨ་ནི་རྫོང་ཁ་གི་འདི་ཁོང་ག་ར་ཁོང་ནང་ཡོད་ནི་འདི་གིས་ཏེ་ད་ཨ་ནི་ཚུ་ག་ར་ཁོང་གིས་ཡ་ལགས། ཏེ་ད་འཕྲོ་མཐུད་དེ་ཨ་ནི་ཅིག་ཞུ་དགོ། ད་དུས་ཚོད་ཅིག་མེདཔ་འབདཝ་ད་ལུ་དྲི་བ་ལེ་ཤ་ཞུ་ནི་ཨིན་ལགས། ལགས། ད་ད་ལྟོ་ཨ་ནི་བཟུམ་སྦེ་གི་ང་བཅས་ར་ཁ་སྐད་འདི་ཚུ་ཡང་ང་བཅས་ར་གི་རྫོང་ཁ་འདི་ཚུ་ཡང་ཁོང་གིས་ཏེ་ཨེ་ཨའི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཧ་གོ་ཚུགསཔ་འབདཝ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ད་ང་བཅས་ར་ཏེ་ནང་པའི་གི་ཆོས་ཀྱི་སྐོར་ལས་ཅིག་ཞུ་དགོ་པས་ལགས། ང་བཅས་ར་ནང་པའི་གི་ཆོས་ནང་ལུ་འབད་བ་ཅིན་ད་ང་བཅས་ར་གི་ད་ཆོས་པོ་ཏི་པོ་ཏི་སྦེ་ལགས། འདི་ནང་ལུ་ད་ང་བཅས་མི་སེར་ཅིག་ནང་ཡང་ལྷག་ཚངམ་ས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་བཅོས་མའི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ད་ཁོང་གིས་ཧ་གོ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ཨ་ནི་འདི་གནམ་མེད་ས་མེད་ད་འདི་ནང་ལུ་སྤྲོ་བ་ཆེ་ཏོག་ཏོ་གི་ཏེ་ད་འདི་ནང་འདུག་ཟེར་ཞུ་ནི་ཨིན། ཏེ་དེ་མ་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་གིས་ད་ཇ་པཱན་ལས་ཕར་སྦེ་གོ་བསྡུར་ཏེ་འབད་བ་ཅིན་ཏེ་རོགས་ཆོས་གནང་མི་དང་ཤེས་མི་ཏེ་མ་པ་གཟུགས་གཞི་འདི་བཀུག་སྦེ་འབད། དེ་འབདཝ་ད་ཏེ་ནཱ་ལས་དྲི་བ་དྲིཝ་ཅིག་ཡར་ལས་ཀྱི་རོགས་བཤད་པ་འདི་ཚུ་ག་ར་རོགས་ཡར་ལས་གསུང་གསུངམ་སྦེ་བཟོ་ད་ནུག། ལགས། ཏེ་ཁ་ཙ་ཁ་ཉིནམ་གནས་ཚུལ་མཇལཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་སྦེ་ཏེ་ཇ་པཱན་དང་ཏེ་ཀིའོ་ཊོ་ཡུ་ནི་ཝར་སི་ཊི་མི་ཚུ་ཅིག་ལགས་གཙུག་ལག་སློབ་སྡེ་དང་ང་བཅས་ར་གཞུང་གྲྭ་ཚང་གིས་གཅིག་ཁར་ཕྱག་ལཱ་མཛད་དེ་གིས་འབད་ཞིནམ་ལས་ད་ནང་པའི་ཆོས་ནང་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འགོ་བཙུགས་དོ་ཟེར་ལགས། ཏེ་དེ་མ་ཚད་དེ་གུ་མ་གུ་སྦེ་དཔྱེ་འབད་བ་ཅིན་ང་ཁ་ཙ་ཁ་ཉིནམ་ང་བཅས་ཀྱིས་ཏེ་ད་ནཱ་མཁན་པོ་ཚུ་དང་གཅིག་ཁར་ཡང་མཇལ། ཏེ་ཁོང་དང་གཅིག་ཁར་ཞལ་འཛོམས་ཅིག་གནང་འབདཝ་ད་ལུ་དཔྱེ་ཅིག་ང་ཁོང་ཕུལ་བཏང་ཡི་ལགས། ལགས། ཨེ་ཨའི་གིས་འབད་ཞིནམ་ལས་ང་བཅས་ར་གི་ད་ག་ཅི་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཤེས་སྤྲིང་ཡོད་པ་ལགས། ལགས། བཤེས་སྤྲིང་འདི་ཁོང་མདོར་བསྡུས་སྦེ་འབད་ཞིནམ་ལས་སྐར་མ་5གི་ནང་འཁོད་ལུ་གནམ་མེད་ས་མེད་ཨིང་སྐད་ནང་ལུ་གནམ་མེད་ས་མེད་མ་འདྲཝ་སྦེ་བཙུགས་བཞག་ནུག་ལགས། ཏེ་ང་གིས་ཨ་ནི་ཅིག་ད་མཁན་པོ་ཚུ་ལུ་ཕུལ་ཡི། ད་རུང་ཨེ་ཨའི་གིས་འབད་ཞིནམ་ལས་བཤེས་སྤྲིང་གི་བཤད་པ་འདི་དྲི་བ་དྲིས་ལན་ག་ནི་བ་ཧིང་སངས་ས་སྦེ་གོ་ཡི། དེ་འབདཝ་ད་ལུ་ད་དེ་སྦེ་ར་ཨིན་མས་ག། སྟོང་པ་ཉིད་སྐོར་ལས་རུང་བཤད་པ་གནམ་མེད་ས་མེད་རྐྱབ་སྟེ་མས། ང་བཅས་ཀྱིས་ཉནམ་ད་འདི་ཝའི་ཨིན་མས་མས་ཟེར་མནོཝ་མས་ལགས། ཏེ་དེ་འབདཝ་ད་དེ་ནང་འཛོལ་བ་ར་མིན་ནུག་ག་ཟེར་ཏེ་ང་མཁན་པོ་ཚུ་ལུ་ཕུལ་བཏང་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་ནང་པའི་ཆོས་ཀྱི་དོན་དག་ལུ་ཡང་ཏེ་གནམ་མེད་ས་མེད་དེ་ནང་ལུ་ཏེ་ད་མ་པ་ང་ཕྱི་ནང་གསང་གསུམ་གྱི་ཆོས་འབདཝ་ད་ལུ་ཕྱི་གི་དང་ནང་ན་གི་གསང་བ་གི་འདི་ད་ག་དེ་སྦེ་འགྱོ་འོང་ག་མ་ཤེས། ཏེ་ཧ་ལམ་ཅིག་འདི་ཨེ་ཨའི་གིས་ང་བལྟ་བ་ཅིན་ཕྱི་མ་ཚད་ནང་ན་དང་གསང་བ་གི་ཆོས་ཡང་ཧ་ལམ་ཅིག་འདི་བཙུགས་བཏང་ནུག་མས་ལགས། ད་ཨ་ནི་ ད་འཛོལ་བ་ཨ་ཙི་རེ་ཐོན་འོང་ག་ལགས། འདི་ནང་ལུ་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་འདི་ཚུ་ཕར་ང་བཅས་ར་གི་ག་ཨིན་མི་འདི་ཁོང་གིས་འདི་ནང་ལུ་བཟོ་སྟེ་གིས་སྦེ་བྱིན་འོང་ག། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཐད་ཐད་སྐབས་ཏེ་ཁོ་གིས་ཡང་འཛོལ་བ་རེ་བྱུང་འོང་ག་ལགས། ག་དེ་སྦེ། ད་འཛོལ་བ་འདི་ཐད་རི་བ་རི་འབྱུང་ལགས། ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཨ་ནི་མས་པ་ལགས། ད་ང་བཅས་ཀྱི་མི་100ཅིག་ཡོད་པ་ཅིན་ད་ག་ཏེ་འགྱོཝ་སྨོ་ཟེར་བ་ཅིན་ད་མ་པ་འགྱོ་དགོཔ་འདི་སྤ་རོ་མས། དེ་འབདཝ་ད་ད་60དེ་ཅིག་གིས་འཛོལ་ཐོན་པ་ཡར་སོང་པ་ཅིན་ཨ་ནི་ཏེ་ད་ཐོན་འོང་ད་ལགས། ལགས། ཏེ་ཨེ་ཨའི་འདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་ཀྱི་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་སྤུ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཐོག་ཏུ་ལས་ཏེ་ད་དཔེར་ན་བཙའ་ཐུ་བཟུམ་ཅིག་བཟོ་ཡར་འགྱོ་ལགས། ཏེ་ག་མང་པོའི་ཁ་གཏད་ཡར་འགྱོ་ཨེ་ཨའི་འདི་གིས། ལགས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་སྦེ་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་བ་ཡང་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ཨིན། ལགས། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནས་སྡུད་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བ་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་སྦེ་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་ལྟ་མ་ཤེས་པ་ཅིན་འབོ་མི་འདྲི་ཟེར་དོ་བཟུམ་སྦེ་མས། ཏེ་ཡང་བཅའ་མར་མ་གཏོགས་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་སྦེ་རུང་འབད་ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོ་པས་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རིས་ནཱ་གིས་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་ཞིབ་འཚོལ་འདི་ཚུ་མཛད་སྦེ་འབདཝ་ད་ལུ་ད་རིས་ཨ་ནི་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་ཏེ་རུང་རྒྱལ་ཁབ་ཏེ་རང་རང་སོ་གི་ལྟག་ལས་གཅིག་བ་གཅིག་དྲག་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ཏེ་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ས་ཅིག་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོནམ་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི་ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ཏེ་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་ཇག་སེ་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་AI་གི་མོམ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་Institute of Happiness འདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MIT་གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རིས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པས་ལགས། ད་ཨ་ནི་འབདཝ་ད་ལུ་དེ་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་རྗེ་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་AI་གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌ་རའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལས་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་བསྐྱེད་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་AI་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་AI་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་AI་གི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་ མཁས་མཆོག་ཅིག་ཨིན། དེ་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན་ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན་ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་མཐུན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3 ལས་6 ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་དེ་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་དེ་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་ bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་ bhumedcon@gmail.com དང་ cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent དང་ Bhutan Overseas JINZAI, Employ Bhutan Overseas Employment Agent དེ་ལས་ Wangchuck Overseas Employment Agent དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ 02-332873 དང་ 330788 དེ་ལས་ 330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2 ཕྱི་རུ་ཆུ་ཚོད་5 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3 ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ procurement@bt.bt དང་2-343-434 དེ་ལས་ཐད་ཀར་ཨང་ 1109 དང་ 221 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་འཛིན་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ corporate.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 05-253-89 ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨི་ཊ་ལི་ལུ་སྤྱི་ལོ་2025འི་བཟོ་བཀོད་འགྲེམས་སྟོན་གྱི་ནང་ལུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གིས་ཏེ་བཟོ་བཀོད་འདི་འགྲེམས་སྟོན་འབད་དོ་ཡོདཔ་ཨིན་པས། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པའི་ནང་འགྱོ་ནི་གི་སྐུགས་ཀྱི་ཚད་གཞི་བཟོ་ནི་སྦེ་ཡོད་མི་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། གསོ་བའི་ལྷན་ཁག་གིས་སང་ཕོད་སྤྱི་ཟླ་3པའི་ནང་ལས་ཏེ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་རྐྱབ་ནི་ཨིན་པས། ད་གནས་ཚུལ་ཁ་གསལ། ཨི་ཊ་ལི་ལུ་སྤྱི་ལོ་2025འི་བཟོ་བཀོད་འགྲེམས་སྟོན་གྱི་ནང་ལུ་ཏེ་འབྲུག་གི་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་འགྲེམས་སྟོན་འདི་ནང་ཤུལ་ལས་ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་འགྲེམས་སྟོན་འབད་དོ་ཡོདཔ་ཨིན་པས། ཏེ་ལས་འགུལ་འདི་ཡང་འབྲུག་པའི་ལག་བཟོ་མཁས་མཆོག་ཚུ་དང་མཉམ་འབྲེལ་འབད་དེ་ཏེ་བིག་བི་ཨར་ཀེ་ཨིང་གལ་སྡེ་ཚན་གྱིས་བཟོ་ནུག། ཏེ་འགྲེམས་སྟོན་འདི་ནང་ལུ་འཕྲུལ་རིག་གི་ལག་ཆས་དང་ཏེ་གཅིག་ཁར་ལུ་འབྲུག་པའི་ལམ་སྲོལ་ཚུ་ཡང་ག་དེ་སྦེ་མཐུན་ཏོག་ཏོ་ཡོདཔ་ཨིན་ན་ཚུ་སྟོན་དོ་ཡོདཔ་ཨིན་པས། དེ་ཡང་ཏེ་ཡོངས་གྲགས་ཅན་གྱི་འཛམ་གླིང་གི་ལས་རིམ་འདི་ནང་འབྲུག་གིས་རང་ལུགས་ཀྱི་ཏེ་ལག་བཟོ་ཚུ་འགོ་དང་པ་གསལ་སྟོན་འབད་མི་དང་གཅིག་ཁར་ཧེ་མའི་ལམ་སྲོལ་ཚུ་ལུ་གུས་ཞབས་འབད་མི་འདི་གིས་ད་ལས་ཕར་ཡང་ཏེ་ལམ་སྟོན་འདི་ཚུ་འབད་ཚུགས་པའི་གི་དྲན་སྐུལ་འབདཝ་ཨིན་མས། འཛམ་གླིང་ནང་མིང་གཏམ་ཅན་གྱི་བཟོ་བཀོད་འགྲེམས་སྟོན་འདི་ནང་འབྲུག་པའི་བཟོ་བཀོད་འདི་སྒྱུ་རྩལ་མཁནམ་ཚེ་དབང་བསྟན་འཛིན་དང་ཨོ་རྒྱན་འགྲོ་ཡག་གིས་བཟོ་བའི་ཤུལ་གདུང་གི་ཕྱོགས་གཅིག་ལས་པར་བརྐོ་ནི་གི་ལཱ་ཚུ་འབྲུག་པའི་ལག་བཟོཔ་སངས་རྒྱས་ཚེ་རིང་དང་ཡེ་ཤེས་རྒྱལ་མཚན་གྱིས་བཟོ་ཡོདཔ་ད་གདུང་གི་ཕྱོགས་གཞན་མི་འདི་འཕྲུལ་ཆས་ཀྱིས་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་བཟོ་ཡོདཔ་ཨིན་མས། In front of the installation Ancient Future. ཧེ་མ་ར་དང་ཕུ་གི་ལམ་སྲོལ་དང་མཐུནམ་སྦེ་ད་རེས་ནངས་པའི་འཕྲུལ་རིག་དང་འབྲུག་པའི་ལག་བཟོཔ་གཉིས་མཉམ་འབྲེལ་འབད་དེ་ཡོད་མི་འདི་ཨིན། ཁོང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་བཟོ་བཀོད་འབད་མི་སྦེ་ཡོད། ང་བཅས་ཀྱི་གནམ་གྲུ་ཐང་འདི་འབྲུག་པའི་ལམ་སྲོལ་དང་མཐུནམ་སྦེ་བཟོ་དོ། Rich culture of Bhutan. ང་བཅས་ར་གི་ན་གཞོན་ཚུ་ལུ་རང་ལུགས་འདི་རང་གི་རང་ལུགས་འདི་ར་བདའ་སྟེ་འབད་བ་ཅིན་ལེགས་ཤོམ་འོང་ནི་མས། ཏེ་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་འབད་རུང་རྒྱལ་ཁབ་དང་འདྲ་འདྲ་མ་པ་ལས་འབད་མི་ཚུགས་མས། འབད་བ་ཅིན་ད་ང་བཅས་ར་རྒྱལ་ཁབ་འདི་འབྲུག་མི་འབྲུག་པའི་གི་རང་ལུགས་འདི་ལུ་ར་གཙོ་བོ་བཏོན་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་རྒྱབ་ཁ་གི་དངོས་གསལ་གློག་བརྙན་འདི་ནང་འབྲུག་རྒྱལ་ཁབ་འདི་དང་ཕུ་གི་ལམ་སྲོལ་དང་ད་རེས་ནངས་པ་འཕྲུལ་རིག་ཚུ་མཐུན་ཏོག་ཏོ་སྦེ་ཡོདཔ་སྦེ་གསལ་སྟོན་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་འདི་གིས་འབྲུག་པའི་སྙན་ཆ་དང་ཞབས་ཁྲ་དེ་ལས་འཕྲུལ་རིག་དང་གཅིག་ཁར་ལག་བཟོ་ཚུ་གི་ཐོག་ལས་འབྲུག་པའི་ལམ་སྲོལ་དང་ཡར་རྒྱས་འགྱོ་བའི་རྒྱལ་ཁབ་ཅིག་སྦེ་སྟོནམ་ཨིན་མས། One of the main challenges we've been facing. ལས་འགུལ་འདི་ནང་ལུ་ང་བཅས་ཀྱིས་གདོང་ལེན་སྦོམ་ཤོས་ར་སྡེ་ཚན་གྱི་འཐུས་མི་ལ་ལུ་ཅིག་འབྲུག་རྒྱལ་ཁབ་ནང་མ་ལྷོད་མི་དང་ང་བཅས་ཀྱིས་འབད་དགོཔ་སྦེ་ཡོད་མི་ཚུ་འབྲུག་པའི་ཚོན་བཏང་མི་ཚུ་གིས་2Dགི་བཟོ་བཀོད་ནང་བཟོ་མི་འདི་ཨིན། ད་རུང་ང་བཅས་ཀྱི་དམིགས་ཡུལ་ཅིག་བཟོ་བཀོད་འབད་མི་འདི་ག་དེ་དྲག་དྲག་ངོ་མ་སྦེ་བཟོ་ནི་འདི་ཨིན། This drawing is something as realistic as possible. ཏེ་འགྲེམས་སྟོན་འདི་ནང་ལུ་གཞན་དང་མ་འདྲ་བའི་འབྲུག་གི་པར་བརྐོ་མི་གསུམ་ཡོདཔ་ད་པར་རེ་རེ་གིས་འབྲུག་གི་དུས་ཡུན་སོ་སོ་ཚུ་གི་བརྡ་མཚོན་སྟོནམ་ཨིན་མས། དེ་ཡང་ཧེ་མའི་འབྲུག་འདི་གིས་ནོར་བུ་དང་ད་ལྟོ་ཡོད་མི་འབྲུག་འདི་གིས་འཁོར་ལོ་དེ་ལས་ཤུལ་མའི་འབྲུག་འདི་གིས་རྡོ་རྗེ་རྒྱ་གྲམ་ཚུ་བཟུང་སྟེ་ཡོདཔ་ཨིན་མས། I hope that we will be able to translate. འཕྲུལ་ཆས་འདི་གིས་འབྲུག་མི་ཚུ་ལུ་ཁོང་རའི་ལམ་སྲོལ་དང་ལག་བཟོ་ཚུ་ཉམས་མ་བཅུག་པར་བཞག་ནི་ནང་ལམ་སྟོན་འབད་ཚུགས་པའི་རེ་བ་ཡོད། དེ་མ་ཚད་མཇུག་ལས་མཇུག་སུ་ལག་བཟོ་ཚུ་གསལ་སྟོན་འབད་སའི་ཁྲོམ་སྡེ་ཅིག་ཡང་བཟོ་ཚུགས་ཟེར་མནོཝ་མས། The craft to stay alive for the future. འགྲེམས་སྟོན་ལས་རིམ་འདི་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་23ཚུན་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་མཇུག་བསྡུ་བའི་ཤུལ་མ་པ་ཏྲ་བརྐོ་ཡོད་པའི་དུང་ཚུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ས་བསྐྱལ་ནི་གི་དོན་ལས་འབྲུག་ལུ་འབག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ཨོ་ལ་ཁ་ལུ་ཡོད་མི་སྣུམ་འཁོར་བཅོ་ཁང་གི་ས་གོ་འདི་ཏེ་ས་གནས་གཞན་ཅིག་ཁར་སྤོ་ནི་སྦེ་ལོ་ལས་བཅད་དེ་སོང་སྟེ་ཡོད་རུང་ད་ལྟོ་བར་ན་ཡང་སྤོ་མ་ཚུགས་པར་འདུག། ཏེ་འཆར་གཞི་འདི་ཚུ་ཧེ་མ་ལས་ར་བརྩམས་ཚར་ཏེ་ཡོད་རུང་ལཱ་ཚུ་འབད་མ་ཚུགས་མི་ལུ་བརྟེན་ཏེ་ད་རེས་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་ཏེ་ཁོང་གི་ཚོང་ལཱ་འདི་རྒྱ་སྐྱེད་འབད་ནི་དང་ཡར་དྲག་གཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཨོ་ལ་ཁ་གི་སྣུམ་འཁོར་བཅོ་ཁང་འདི་སྣུམ་འཁོར་མེདཔ་ཐལ་མི་ཚུ་བཅོ་ཁ་རྐྱབ་ནི་དང་ཞིབ་དཔྱད་འབད་ནི་དེ་ལས་ཆུ་འཁྱུ་ནི་དེ་བཟུམ་སྦེ་གཞན་མི་སྣུམ་འཁོར་དང་འབྲེལ་བའི་ཞབས་ཏོག་ཚུ་བྱིན་སའི་ས་གོ་ཅིག་ཨིན་མས། ད་རུང་ས་གོ་དེ་ནང་ཟ་ཁང་དང་མི་སྡོད་སའི་ཁྱིམ་ཚུ་ཡང་རྐྱབ་ཡོདཔ་ཨིན་མས། ནཱ་ཨོ་ལ་ཁ་སྣུམ་འཁོར་བཅོ་ཁང་གི་ས་གོ་ནང་འབད་བ་ཅིན་ལཱ་འབད་མི་དང་སྣུམ་འཁོར་བཅོ་ཁ་རྐྱབ་པར་འོང་མི་བརྒྱ་ལས་བཅད་དེ་སྦེ་འཛོམས་ཨིན་མས། ཏེ་ནཱ་ལུ་ལམ་འདི་ཚུ་ལེགས་ཤོམ་མེདཔ་དང་ལམ་འདི་ཚུ་ཡང་རྒྱ་ཆུང་ཀུ་ཡུར་བ་ཚུ་ཡང་ལེགས་ཤོམ་མེད། ས་གོ་ཡང་གཙང་སྦྲ་དང་ལྡནམ་སྦེ་མེདཔ་མ་ཚད་མཐུན་རྐྱེན་ཚུ་ཡང་སྟབས་བདེ་ཏོག་ཏོ་ཅིག་མེདཔ་ཨིན་མས། དེ་གིས་སྦེ་མི་ཚུ་ལུ་དཀའ་ངལ་འདི་ཚུ་ཐོན་ཐོན་ས་ཡོདཔ་ཨིན་མས། ཏེ་ཇོ་བདག་ཚུ་གིས་ཁོང་རའི་སྣུམ་འཁོར་བཅོ་ཁང་ཚུ་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཉམས་བཅོས་འབད་ནི་དང་འཕྲུལ་ཆས་གསརཔ་ཚུ་བཙུགས་ནི་གི་རེ་བ་ཡོད་དེ་འབད་རུང་ས་གོ་འདི་ས་གནས་གཞན་ཅིག་ཁར་སྤོ་ནི་གི་འཆར་གཞི་ཡོདཔ་ལས་ཁོང་གིས་ལཱ་འདི་ཚུ་འབད་མ་ཚུགས་པར་ལུས་ཏེ་འདུག། དེ་གིས་སྦེ་མི་མང་ཤོས་ཅིག་གིས་ར་གཞུང་གི་འཆར་གཞི་འདི་ལུ་ག་ཅི་སྦེ་གཙོ་རིམ་མ་བཟུངམ་ཨིན་ན་དང་ཡང་ཅིན་སྣང་མེད་སྦེ་བཞག་དཔ་ཨིན་ན་ཟེར་བའི་དོགས་པ་ཆགས་དོ་ཡོདཔ་སྦེ་བཤད་ཅི། སྤོ་ནི་ཟེར་འདི་ཧེ་མ་ལས་ར་ཨིན་ལགས་སྨོ། ད་ཨིན་དེ་གི་འབད་རུང་ཁོང་གིས་སྤོ་ནི་ཟེརཝ་ད་ལུ་ནམ་སྤོ་ནི་ན་ག་ཏེ་ལུ་སྤོ་ནི་ན་ག་དེ་སྦེ་འབད་ནི་ན་ཟེར་བའི་ཁ་གསལ་འདི་ག་ནི་ཡང་མིན་འདུག་ལགས། ཨིན་ནི་འདི་ཏེ་ཨ་ནི་དེ་བཟུམ་འབདཝ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་མས་ལགས། སོ་ང་བཅས་ཨིན་ཕ་ར་སི་ཊག་ཅར་ཅིག་ཌི་ཝེ་ལོབ་འབད་གེ་ཟེར་རུང་འདི་ནང་ལུ་སྟབས་མ་བདེཝ་ཐོནམ་མས། ཅ་ལ་ཅིག་འབག་གེ་ཟེར་རུང་ཨི་ཀུའིབ་མེནཊ་འདི་ཚུ་འབག་གེ་ཟེར་རུང་འདི་ནང་ལུ་ཨ་ནི་སྟབས་མ་བདེཝ་སྦོམ་ཐོནམ་མས་ཞུ་ནི་ལགས། གནམ་དགུན་གྱི་འདི་ཨ་ཙི་ཅིག་བཏུབ་པས་ཟེར་མནོཝ་མས་ལགས། ཏེ་ཆརཔ་གི་སི་ཛན་ནང་ལུ་འདི་རེ་ནིང་སི་ཛན་ནང་ལུ་འདི་ཏེ་ཝོག་ཤོབ་འདི་ད་རོགས་ག་རི་བཟོ་མི་ཇོ་བདག་འདི་ཚུ་འོང་མ་ལཱ་ཁག་རྐྱབ་མས་ཟེར་ཞུ་ནི། ཏེ་འདི་ནང་ཐད་ནང་ལས་ང་བཅས་ཀྱིས་ད་ཁྲོམ་སྡེ་ཟེར་ཞུ་རྩ་ལས་འབུ་ད་མེད། ད་ཕྱི་མི་གི་སྦྱིན་བདག་ཚུ་ལུ་ཞུ་ནི་རྩ་ལས་འབུ་ད་མེད་ལགས། ད་སྟབས་མ་བདེཝ་འདི་ཌྲེ་ནིང་སིས་ཊམ་དང་ཏེ་ལམ་གྱི་ར་ཏེ་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ག་རི་འདི་ཚུ་ལོ་གཅིག་ལོ་གཅིག་མ་འདྲཝ་མ་འདྲཝ་གསརཔ་ཨིན་ཇིན་འདི་ཚུ་ཊེཀ་ནོ་ལོ་ཇི་འདི་ཚུ་གསརཔ་གསརཔ་ཨིན་བིལཌ་འབད་འོང་མས་སྨོ་ལགས། འདི་ཚུ་གི་དོན་ལས་ང་བཅས་ར་མེན་པ་ཝར་ཡང་དེ་དང་བསྟུན་མི་དགོ་པས། དེ་ནང་ལུ་འཕྲུལ་ཆས་འདི་ཚུ་ཡང་དེ་དང་བསྟུན་མི་གི་འཕྲུལ་ཆས་དགོ་པས། ག་རི་བཟོཝ་ད་ལུ་ད་འདི་ཚུ་ཡང་ཉུང་བཙུགས་གེ་མནོ་རུང་ང་བཅས་ཝོག་ཤོབ་སྤོ་ནི་ཟེར་འདི་གིས་འདི་ཚུ་ཡང་ང་བཅས་ཀྱིས་ང་བཅས་ནང་ལུ་བསྒྱུར་བཅོས་འདི་ཚུ་འབད་མི་ཚུགས་པས་ལགས། ཨིན་བེསཊ་མེནཊ་འདི་འབད་བཞག། ག་དེམ་ཅིག་སྦེ་ད་རིས་ཨིན་བེསཊ་མེནཊ་འབད་ནངས་པ་གནངས་ཚེ་ལས་ནཱ་ལས་སྤོ་བཏང་ད་པ་ཅིན་ག་དེ་སྦེ་འོང་ག་མནོ། ཨ་ནི་ཚུ་ཉེན་ཁ་སྦོམ་འདུག། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་བསྒྱུར་བཅོས་ཅིག་གནམ་མེད་ས་མེད་སྦོམ་ཅིག་ག་ནི་འབད་མི་ཚུགས་པར་འོང་མ་ཚུགས་པར་སྡོད་ཡི་ཟེར་ཞུ་ནི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འབད་བ་ཅིན་ད་ལྟོ་སྣུམ་འཁོར་བཅོ་ཁང་ཚུ་ས་གནས་གཞན་ཁར་སྤོ་ནི་གི་གྲོས་ཐག་ག་ནི་ཡང་ཐག་མ་བཅད་པར་ཡོད་ཟེར་ཨིན་མས། ནཱ་སྣུམ་འཁོར་བཅོ་ཁང་ནང་ལུ་ལཱ་འབད་མི་དང་ཇོ་བདག་ཚུ་གིས་སླབ་མིའི་ནང་ནཱ་ཨོ་ལ་ཁ་གི་སྣུམ་འཁོར་བཅོ་ཁང་སྤོ་ནི་གི་འཆར་གཞི་འདི་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་དེ་ཡོད་ཟེར་ཁོང་གིས་ཧེ་མ་ལས་བཤད་ཟེར་ཨིན་མས། ཨིན་དེ་འབད་རུང་ཡང་དུས་ཚོད་ནམ་སྤོ་ནི་ཨིན་ན་དང་ས་གོ་ག་ཏེ་ལུ་སྤོ་ནི་ཨིན་ན་གི་ཁ་གསལ་དེ་ཚུ་ལོ་ལས་ལོ་བཅད་དེ་འབད་རུང་ཡང་ཁོང་གིས་མི་ཤེས་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པའི་ནང་ལུ་འགྱོ་ནི་གི་ཏེ་སྐུགས་ཀྱི་ཚད་གཞི་བཟོ་ནི་སྦེ་ཡོད་མི་དེ་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། དེ་ཡང་སློབ་ཕྲུག་ཚུ་ལུ་ཧེ་མ་ལས་ར་ཏེ་མཐར་འཁྱོལཝ་དང་མ་འཁྱོལ་བའི་ལམ་ལུགས་ཡོདཔ་ལས་ད་རུང་ཏེ་སྐུགས་ཀྱི་ཚད་གཞི་བཟོ་མི་དེ་གིས་ཨ་ལུ་མང་ཤོས་ཅིག་ར་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་ནི་མས་ཟེར་ཨིན་པས། ཏེ་ད་རུང་ཚོགས་པ་གིས་གཞུང་གི་སློབ་གྲྭ་ཚུ་ནང་ལུ་སློབ་རིམ་11པའི་སློབ་ཕྲུག་8000ལྷགཔ་ཅིག་ཤོང་པའི་ས་གོ་ཡོད་རུང་ཏེ་ད་རེས་སློབ་ཕྲུག་6000ལྷགཔ་ཅིག་ལས་བརྒལ་བཙུགས་མ་ཚུགས་པས་ཟེར་བཀོད་ནུག། དེ་བཟུམ་སྦེ་ཏེ་ལྷན་ཁག་དང་འཁྲིལ་བ་ཅིན་ཤུལ་ལས་གྱངས་ཁ་དེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་ཏེ་སྐུགས་ཀྱི་ཚད་གཞི་དེ་ཡོདཔ་སྦེ་བཟོ་ད་པ་ཅིན་དེ་གིས་ཏེ་རྒྱལ་ཡོངས་རྒྱལ་སྲུང་ཞབས་ཏོག་ལས་རིམ་དེ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། ག་དེམ་ཅིག་སྦེ་ཀཊ་ཨོཕ་དེ་ལོག་བཙུགས་ད་པ་ཅིན་དེ་ལས་རྒྱུ་དཔེ་ཆ་མེད་མི་དེ་ཚུ་ཨ་ཙི་ཅིག་སྟབས་མ་བདེཝ་ཐོན་ནི་མས། ཏེ་ཨ་ནི་རྐྱངམ་ཅིག་མེན། ད་ཅིག་ཅིག་འབད་བ་ཅིན་ནེ་ཤ་ནཱལ་སར་བིསི་ཟེར་རྒྱལ་སྲུང་གི་ལོ་རྒྱུས་ཨིན་མས་ལགས། ད་རྒྱལ་སྲུང་འདི་འགོ་བཙུགསཔ་ད་ལུ་ལོ་18འགྱོ་དགོ་ཟེར་མས། ལོ་18འགྱོ་དགོ། དེ་ལས་སློབ་རིམ་12པ་མཐར་འཁྱོལ་དགོ་ཟེར་མས། ཏེ་སློབ་རིམ་12པ་མཐར་མ་འཁྱོལ་ཀི་ལཱསི་10ནང་ལས་ཀཊ་ཨོཕ་ནང་ལུ་ལུས། སོ་སོ་འདི་ཆ་རོགས་འདི་ཚུ་ཀི་ལཱསི་11 12 བལྟ་སྦེ་དེ་ལས་རོགས་ཕར་རྒྱལ་སྲུང་རྐྱབ་པར་འོངམ་ད་ལུ་ད་རུང་ཨ་ནི་ད་ལྟོ་ཀཊ་ཨོཕ་ནང་ལུ་ཟག་ལུས་མི་འདི་ཚུ་གིས་ཐད་རི་བ་རི་ཁོང་རྒྱལ་སྲུང་ནང་ལས་ཕར་ཡང་འོང་ག་མི་འོང་ག་ད་ཨ་ནི་བཟུམ་གྱི་སྟབས་མ་བདེཝ་ཡང་ཐོན་ནི་མས་ཟེར། ཐིམ་ཕུག་ལུ་ཀེང་ག་རུ་མ་དར་ཀེར་ཟེར་ཏེ་ཨ་ལུ་རྨས་སྐྱེན་གཅེས་སྐྱོང་འབད་ཐངས་ཀྱི་གོ་བརྡ་གི་ཉིནམ་བརྩི་སྲུང་འབད་མི་དང་འབྲེལ་གསོ་བའི་ལྷན་ཁག་གིས་རྒྱལ་ཁབ་ནང་ཨ་ལུ་རྨས་སྐྱེན་གྱི་གསོ་བའི་ཞབས་ཏོག་ཡར་དྲག་གཏང་ནི་སྦེ་ཁས་བླངས་འབད་ནུག། ཏེ་ཞིབ་འཇུག་ཚུ་དང་འཁྲིལ་བ་ཅིན་ཨ་ལུ་རྨས་སྐྱེན་ལུ་གཅེས་སྐྱོང་འབད་ཐངས་ཀྱི་སྦྱོང་བརྡར་དེ་གིས་ལོ་རིམ་བཞིན་ར་ཏེ་ཨ་ལུ་རྨས་སྐྱེན་འབུམ་ཕྱེད་དང་ལྔ་དེ་རེ་སྲོག་སྐྱབས་འབད་ཚུགས་དོ་ཡོདཔ་ཨིན་མས། And also one of the significant concerns that we are facing is the rising གསོ་བའི་ལྷན་ཁག་དང་འཁྲིལཝ་ད་KMC་ཟེར་བའི་ཨ་ལུ་རྨས་སྐྱེན་ལུ་གཅེས་སྐྱོང་འབད་ཐངས་ཀྱི་ཤེས་ཡོན་འདི་ཟད་འགྲོ་ཐེབས་བཏང་མ་དགོ་པར་ཁེ་ཕན་སྦོམ་ཡོད་པའི་ལག་ལེན་སྦྱོང་བརྡར་ཅིག་ཨིན་ཟེར་བཤད་ཅི། ད་རུང་ལྷན་ཁག་གིས་བཀོད་མི་ནང་ལག་ལེན་སྦྱོང་བརྡར་འདི་ལས་བརྟེན་ཨ་ལུ་རྨས་སྐྱེན་ཤི་ནི་ལས་བརྒྱ་ཆ་40་དེ་ཅིག་སྲོག་སྐྱབས་འབད་ཚུགས་ཟེར་ཨིནམ་ད་ནད་གཞི་ཐོབ་ནི་ལས་ཡང་བརྒྱ་ཆ་50་གིས་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ཨ་ལུ་ཚུ་གི་གཟུགས་ཀྱི་དྲོད་ཤུགས་དམའ་སུ་སྦེ་སྡོད་ནིའི་ཉེན་ཁ་འདི་བརྒྱ་ཆ་70་གིས་མར་ཕབ་འབད་ཚུགས་ཟེར་བཤད་ཅི། ཏེ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ལས་དྲུང་འཚོ་ཅིག་གིས་སླབ་མི་ནང་ཟླཝ་རེ་ནང་སྨན་ཁང་གིས་ཨ་ལུ་བལྟ་མི་20་དང་30་གི་བར་ན་ལག་ལེན་སྦྱོང་བརྡར་འདི་བྱིན་དོ་ཟེར་ཨིན་མས། ཏེ་ང་བཅས་རྒྱལ་ཁབ་ནང་འབད་བ་ཅིན་ནི་གང་སྤྱི་ལོ་1098 9 དེ་ཅིག་ནང་ལས་ར་འགོ་བཙུགས་ཏེ་ར་ང་བཅས་ཚབས་ཆེན་ལྟེ་བ་ནང་ལས་ཕར་ཏེ་འགོ་བཙུགས་ནུག་ལགས། དེ་འབདཝ་ད་ལུ་རྒྱལ་ཁབ་མཐའ་ཡས་མེད་པ་གི་སྨན་ཁང་ནང་ལས་ཕར་ཏེ་2017་ལས་སྦེ་སྦྱོང་བརྡར་ལས་རིམ་ཅིག་འགོ་བཙུགས་ཡི་ལགས། ཨིང་སྐད་ནང་འབད་བ་ཅིན་Early Essential Newborn Care ཟེར་སླབ་ཨིན་ལགས། ཨ་ནི་ལས་ཚུར་ད་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་མཐའ་ཡས་མེད་པ་ནང་ལས་ཕར་ཨི་ཝན་ང་བཅས་Basic Health Unit, Primary Health Center ནང་ལས་ཕར་ཡང་ཨ་ལུ་ཟླཝ་མ་ཚངམ་ཀེ་ཇི་ལྗིད་ཚད་ཉུང་སུ་ཡོད་མི་ཚུ་ལུ་ཀེང་ག་རུ་མ་དར་ཀེར་འདི་ག་ར་ལུ་དེ་སྦེ་བྱིན་དོ་ཟེར་ཞུ་ནི་ལགས། KMC་ནང་ལུ་ད་ང་བཅས་ར་ཨ་ལུ་གསརཔ་སྐྱེས་མི་གི་ཕམ་གསརཔ་ཚུ་ལུ་ལགས། གནམ་མེད་ས་མེད་འདི་ནང་ལུ་ཁེ་ཕན་འདུག་ཟེར་ཞུ་ནི། གཉིས་པ་སླབ་ད་ཨ་ལུ་ཁོང་ར་ལུ་འབད་རུང་ཡང་the growth and development སྨོ་ལགས། དེ་ལས་ད་ཀེ་ཇི་གི་ལྗིད་ཚད་ལགས་བརཐ་ཝེཊ་ལེསི་ཡོད་མི་ཚུ་ལུ། དེ་ལས་ཨ་ནི་ཚུ་ལུ་འདི་ད་གནམ་མེད་ས་མེད་ཁེ་ཕན་འདུག་ལགས། ཨ་ལུ་འདི་ཟླཝ་ཡང་མ་ཚང་པར་སྡོད། དེ་ལས་ཨམ་སྲུ་འདི་ཁྱིམ་ནང་ར་སྡོད། KMC་འབདཝ་ད་ལུ་ང་བཅས་ཨ་ལུ་འདི་ཚུ་གི་ཝེཊ་ཡང་ཨིན་ཀི་རིསི་འགྱོཝ་མས། དེ་ལས་ཧེལཐ་འདི་ཚུ་ཡང་ལེགས་ཤོམ་འགྱོཝ་མས། བོ་ཌི་ཝེཊ་འདི་ཡང་ཨིན་ཀི་རིསི་འགྱོ། དེ་ལས་ཨོམ་ཡང་ལེགས་ཤོམ་སྦེ་འཐུང་ཚུགས་པས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་ཨའི་དང་ཨ་ལུའི་སྨན་ཁང་ནང་ཨ་ལུ་སྐྱེས་མི་ཚུ་སྨན་ཁང་ལས་མ་བཏང་པའི་ཧེ་མ་ལག་ལེན་སྦྱོང་བརྡར་འདི་བྱིན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་སང་ཕོད་སྤྱི་ཟླ་གསུམ་པའི་ནང་ལས་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་ཏེ་གསོ་བའི་སྨན་ཁང་འགོ་དང་པ་འདི་རྐྱབ་ནི་ཨིན་པས། དེ་གིས་སྦེ་ཏེ་ད་ལྟོ་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཐོབ་མ་ཚུགས་མི་དམིགས་བསལ་གྱི་སྨན་ཁང་འདི་ནང་ལས་གཟུགས་ཀྱི་ཡན་ལག་ཚབ་བཙུགས་ནི་དང་ཏེ་ཀེན་སར་གྱི་སྨན་བཅོས་དེ་ལས་གཞན་མི་ཁག་ཆེ་བའི་གསོ་བའི་ཞབས་ཏོག་ཚུ་བྱིན་ཚུགས་པའི་རེ་བ་འདུག། ཏེ་གསོ་བའི་བློན་པོ་གིས་འབད་བ་ཅིན་གསོ་བའི་ལཱ་འབད་མི་མ་ལང་པའི་དཀའ་ངལ་འདི་སེལ་ནིའི་དོན་ལས་ཕྱིའི་མཁས་མཆོག་ཁ་སྐོང་ལྷ་ཁང་ལེན་འོང་ཟེར་ཨིན་མས། ཨ་ནི་འདི་དམིགས་བསལ་སྨན་ཁང་རྐྱབ་ནིའི་ལས་འགུལ་གྱི་འཆར་གཞི་ཨམ་ཨིནམ་ད་འཆར་གཞི་ཨམ་ནང་ལུ་རྟགས་མ་སྦེ་བཀོད་དེ་ཡོད་མི་འདི་ནང་མཐུན་རྐྱེན་གསརཔ་རྐྱབ་ནི་སྦེ་འདུག། དེ་ཡང་ད་ལྟོ་ཡོད་མི་གཞི་རྟེན་མཐུན་རྐྱེན་ཚུ་གི་ཚབ་སྦེ་ཉལ་ཁྲི་250་འབད་མི་རྒྱལ་ཡོངས་ཀེན་སར་སྨན་ཁང་དང་ཉལ་ཁྲི་400་འབད་མི་ནདཔ་སྨན་བཅོས་འབད་ས་དེ་ལས་ཕྱི་ལས་འོང་མི་ནདཔ་ཚུ་བརྟག་དཔྱད་འབད་སའི་ས་གོ་ཚུ་བཙུགས་ནི་ཨིན་མས། དེ་གིས་སྦེ་ད་ལྟོ་ཡོད་མི་གཙོ་བསྟེན་སྨན་ཁང་འདི་སྤྱིར་བཏང་ཐིམ་ཕུག་སྨན་ཁང་སྦེ་བཟོ་ནི་ཨིན་མས། ཏེ་དམིགས་བསལ་གྱི་གསོ་བའི་སྨན་ཁང་འདི་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཤོང་མ་ཤོངམ་སྦེ་ཡོད་མི་འདི་མར་ཕབ་འབད་ནི་དང་དམིགས་བསལ་གྱི་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། དེ་མ་ཚད་རྒྱལ་ཁབ་ཕྱི་ཁར་གཏང་དགོ་མི་ནདཔ་ཚུ་ཡང་མར་ཕབ་འབད་ནི་གི་དོན་ལུ་གསོ་བའི་སྨན་བཅོས་ཀྱི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་འགོ་བཙུགས་ནི་ཨིན་མས། ང་བཅས་ཀྱིས་འདི་དགོཔ་ཏན་ཏན་ཨིན་མས། ཏེ་རྐྱབ་ནི་སྦེ་ཐག་བཅད་ཅི་ལགས། མདང་ཞག་ཁ་སླབ་ནང་ལུ། གཞན་འཆར་གཞི་13་ནང་ཨིན་མི་ཏེ་ད་སྔོན་འགོག་གི་ཞིབ་འཚོལ་ཟེར་DPR་ཅིག་རྐྱབ་དགོཔ་སྦེ་ཐོན་ཟེར་ཞུ་ནི། ཏེ་དེ་རྒྱ་གར་གཞུང་གི་མ་དངུལ་གྱིས་རྐྱབ་ནི། ཏེ་ཨ་ནི་མེན་ན་DPR་གི་འདི་ད་ང་བཅས་ཀྱི་རྒྱ་གར་ནང་ལུ་ཏེ་རྒྱལ་སྤྱི་གི་སྨན་ཁང་རྐྱབ་རྐྱབ་ཀྱི་ཉམས་མྱོང་ཡོད་མི་འདི་ཚུ་ང་བཅས་ར་རྒྱ་གར་སྐུ་ཚབ་ཀྱི་ཡིག་ཚང་དང་གཅིག་ཁར་ཁ་སླབ་སྟེ་བསལ། དེ་ནང་ལས་མི་གསུམ་བསལ་ཞིནམ་ལས་ད་ཁོང་ལུ་ད་ཨ་ནི་DPR་རྐྱབ་ནི་གི་འདི་ཏེ་ཊེན་ཌར་སྤྲོད་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་རེས་གསོ་བའི་ལྷན་ཁག་གིས་སྨན་ཁང་འདི་གི་ལས་འགུལ་གྱི་ཁ་གསལ་སྙན་ཞུ་གི་དོན་ལུ་རིན་བསྡུར་ཚུ་འབད་ནུག། དེ་ལས་ལས་འགུལ་གྱི་ཁ་གསལ་སྙན་ཞུ་འབད་བའི་སྐབས་ད་ལྟོ་ཡོད་མི་སྨན་ཁང་འདི་དེ་བཏང་ནི་ཨིན་ན་དང་དེའི་གུ་ཉམས་བཅོས་འབད་ནི་ཨིན་ན་དབྱེ་ཞིབ་འབད་ནི་འགོ་བཙུགས་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཁྲིད་འབད་དེ་བལྟ་ནི་ཨིན་མས། སྡེ་བཞིའི་དམིགས་བསལ་གྱི་སྨན་ཁང་འདི་ལོ་ལྔའི་འཆར་གཞི་13པ་མཇུག་བསྡུ་ཁམས་ཅིག་ཁར་གྲུབ་ཚུགས་པའི་རེ་བ་བསྐྱེད་དོ་ཡོད་རུང་གསོ་བའི་བློན་པོ་གིས་དུས་ཡུན་འདི་ལས་འགུལ་གྱི་ཁ་གསལ་སྙན་ཞུ་ལུ་རག་ལས་འོང་ཟེར་གསུངས་ཡི། ད་རུང་གསོ་བའི་བློན་པོ་གིས་ལས་འགུལ་འདི་གི་དོན་ལུ་དངུལ་ཀྲམ་ཐེར་འབུམ་དགུ་མ་ལངམ་ཅིག་གི་རྩིས་གནང་ནི་ཨིནམ་ད་མ་དངུལ་ཚུ་རྒྱ་གར་གཞུང་ལས་ཨིན་ཟེར་གསུངས་ཡི། ཏེ་སྨན་ཁང་གསརཔ་འདི་ནང་ལས་ཞབས་ཏོག་ཚུ་འགོ་བཙུགས་པའི་སྒང་ལས་གསོ་བའི་ལཱ་འབད་མི་མ་ལངམ་སྦེ་དཀའ་ངལ་ཐོན་ནི་ཨིནམ་ལས་འདི་གི་དོན་ལུ་འཕྲལ་གྱི་འཆར་གཞི་འདི་ཕྱི་ལས་ཁྱད་ཆོས་ལཱ་ཁག་ལེན་ནི་སྦེ་འདུག། དེ་བཟུམ་སྦེ་ད་རེས་ལུང་ཕྱོགས་སྨན་ཁང་ཚུ་ནང་ལཱ་གང་འབད་འབད་མ་དགོ་མི་འབྲུག་པའི་གསོ་བའི་ཁྱད་ཆོས་ཚུ་ཡང་བཙུགས་འོང་ཟེར་ཨིན་མས། ཨིན་རུང་མཇུག་ལས་མཇུག་སུ་གི་ཐབས་ལམ་འདི་ནང་འཁོད་ཀྱི་གསོ་བའི་ལཱ་འབད་མི་དང་ཁྱད་ཆོས་ཚུ་གི་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཁོང་ཆ་ཁྱབ་ལུ་སྦྱོང་བརྡར་བྱིན་ནི་ཟེར་ཨིན་མས། དེ་དང་གཅིག་ཁར་སྨན་གཡོགཔ་གི་སྦྱོང་བརྡར་འབད་མི་སློབ་ཕྲུག་གི་གྱངས་ཁ་ཡར་སེང་འབད་མི་དེ་གིས་ཤུལ་ལས་ལཱ་འབད་མི་མ་ལངམ་སྦེ་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་དུས་ཅི་སྤྱི་ཟླ་2པའི་སྤྱི་ཚེས་21ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་བའི་སྐབས་ལུ་གསལ་བསྒྲགས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཏེ་དར་དཀར་རྒེད་འོག་གི་སྤྱི་འོག་གསུམ་གྱི་ཁྱིམ་གུང་པ་ག་ར་ལུ་ཏེ་སོ་ནམ་ཞིང་ལམ་ཚུ་ཁྱིམ་གྱི་སྒོ་ཁ་ཚུན་ཚོད་ར་བསལ་ཏེ་ཡོདཔ་ལས་དེ་གིས་སྤྱི་འོག་འདི་ནང་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་རེས་སྤྱི་འོག་གཉིས་ནང་གི་སོ་ནམ་ཞིང་ལམ་འདི་ཡང་ཤུལ་མའི་ཟླཝ་ནང་ལུ་མཇུག་བསྡུ་ཚུགས་པའི་རེ་བ་ཡོདཔ་ལས་ཏེ་སྤྱི་འོག་འདི་ནང་གི་མི་སེར་ཚུ་ཡང་རེ་བ་སྦོམ་བསྐྱེད་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་4་གནང་ནུག། ཨ་ནི་འདི་སི་ལི་སྟག་ཤར་སྤྱི་འོག་ཨིནམ་ད་ཧེ་མ་འབད་བ་ཅིན་སྣུམ་འཁོར་ལམ་ཚུ་ཁྱིམ་གུང་པ་ག་ར་གི་སྒོ་ཁ་ཚུན་བསལ་སོངམ་མེདཔ་ལས་མི་ཚུ་གིས་ཁུར་ཆ་ཚུ་ཉེ་འདབས་ཀྱི་ལམ་ཁ་ལས་བརྒལ་འབག་འབག་བཏོན་དགོཔ་ཐོན་ཏེ་འདུག། ཨིན་རུང་ད་རེས་སྤྱི་འོག་འདི་ནང་གི་ཁྱིམ་གུང་པ་ག་ར་གི་སྒོ་ཁ་ཚུན་ཚོད་ར་སྣུམ་འཁོར་ལམ་བསལ་ཏེ་ཡོདཔ་ཨིན་མས། དེ་བཟུམ་སྦེ་ཀ་མི་ནང་འོ་བརྒྱལ་དང་ཀ་མེ་ཆུ་དབུ་མ་ཁ་སྨད་སྤྱི་འོག་ནང་ཡང་ལམ་ཚུ་ཁྱིམ་གུང་པ་ག་ར་གི་སྒོ་ཁ་ཚུན་བཏོན་ཏེ་ཡོདཔ་ཨིན་མས། དེ་དང་གཅིག་ཁར་དབུ་མ་ཁ་སྟོད་དང་རྒྱལ་པ་ཁ་སྤྱི་འོག་ནང་ཁྱིམ་གུང་པ་ཚུ་གི་དོན་ལུ་སྣུམ་འཁོར་ལམ་འདི་ཤུལ་མའི་ཟླཝ་ནང་བསལ་ཚར་བའི་རེ་བ་འདུག། ཏེ་ལམ་བསལ་ནིའི་ལཱ་ཚུ་ཡང་ན་ཧིང་སྤྱི་ཟླ་11པའི་ནང་འགོ་བཙུགས་ཡོདཔ་ད་ད་ལྟོ་ཚུན་སྤྱི་འོག་གསུམ་ནང་ལམ་ཁག་26་བསལ་ཏེ་ཡོདཔ་ཨིན་མས། ད་རུང་ལམ་ཁག་11་བསལ་ནི་གི་ལཱ་ཚུ་འབད་ནི་སྦེ་ཡོདཔ་ལས་མི་ཚུ་ཁྱིམ་གསརཔ་རྐྱབ་ནི་གི་མནོ་བསམ་བཏང་དོ་ཡོདཔ་སྦེ་བཤད་ཅི། གུང་པ་ཕུད་རྡོག་ཅིག་ར་མེད། ལམ་མ་བསལ་མི་ལགས། ད་ཧེ་མ་འབད་བ་ཅིན་ཏེ་ནཱ་ལས་ཁུར་ཆ་རྒྱ་ཏོག་འབག་སྟེ་མར་ཀ་མེ་ཆུ་ཨ་ནི་ལི་ཤོང་ལམ་ཁ་ལྷོདཔ་ར་འབག་འགྱོ་དགོ་ལགས། ད་རེས་ནངས་པ་འབདཝ་ལས་ཏེ་ད་ཁོང་ར་ཁྱིམ་ནང་ལས་ཁུར་ཆ་བཟོ། ཨ་ར་ནང་ལས་ཨེ་མ་བཟོ། སེམས་ཅན་བཟོ། ད་ག་ནང་ཀྲིབ་རྐྱབ་སྒོ་ཁར་ཨ་ར་པག་ཤ་གར་པག་ཤ་ཡ་སྦེ་འབག་ནི་ར་ཨིན་ལགས། ད་ཧེ་མ་དང་ད་ལྟོ་ཆ་ཚང་ཏེ་གནམ་དང་སའི་ཁྱད་པར་ཡར་སོ་ཡི་ལགས་ད། གནམ་ལོ་ཟེར་ཧོན་སོ་སེམས་ཅན་ལམ་འབདན་ད་ལྕགས་སེ་ཚུ་སྦེ་ཁོ་འབག་མི་མེད་པ་ཏེ་འདི་ནང་ར་འགྲུལ་སྦེ་སྦེ་ད་ནི་སྦེ་སྡོད་པས་ལགས། ཏེ་ག་ར་ལམ་ཡོད་ཞིནམ་ད་ཅིག་ཅིག་དྲག་སྦེ་མནོ་བསམ་བཏང་། ཏེ་རང་གི་ཏི་རུ་ཨ་ཙི་རེ་གནས་ཚུལ་རེ་སྟོན་སྦེ་ཁོ་ལས་ད་ཏི་རུ་རེ་ཞུ་ཏི་རུ་རེ་ཞུ་ག་རེ་མནོ་ས་བི་ཚང་ཆ་སྦེ་རེ་ཞུ་ལགས། ཁུར་ཆ་འབག་སྟེ་ར་འབད་རུང་ཨ་ཙི་ཅིག་འཇམ་ཏོང་ཏོ་འདུག། དེ་ལས་ང་བཅས་ར་ཨ་རི་ནང་ལས་ཀྱི་རས་དང་ཀར་འདི་ཚུ་བྱུ་འདི་ཚུ་འབག་འོང་སྦེ་ཁྱིམ་ནང་བསྐྱལ་ནི་གི་ཐད་ཁར་ལས་འབད་རུང་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་དོ་ཟེར། དང་པ་ཅིག་ང་བཅས་ར་གི་སྨན་ཁང་ནང་ལུ་ན་ཚ་ཕོག་མི་རྒས་ཤོས་གཡུས་ཁར་སྡོད་མི་ག་ར་རྒས་ཤོས་འབདཝ་ལས་བརྟེན་ཏེ་གིས་སྦེ་ཨ་ནི་རྒས་ཤོས་ཚུ་གི་དོན་ལུ་དམིགས་ཏེ་གིས་སྦེ་ཅིག། གཉིས་པ་སོངམ་ད་ལུ་ང་བཅས་ར་ཚོང་འབྲེལ་འཐབ་ད་གི་ཚོང་འབྲེལ་གྱི་ལམ་འདི་ཏེ་ད་གོམ་ཐེངས་ཅིག་ར་རྐང་སྟོང་སྦེ་མ་འགྱོ་བར་ཏེ་རླུང་འཁོར་ནང་འབག་ཚུགས་པའི་གི། གསུམ་པ་སོངམ་ད་ལུ་ང་བཅས་ར་གི་གཡུས་ཁ་ལུ་མཐའ་ཟུར་གྱི་གཡུས་ཨ་ནི་བཟུམ་ཅིག་ནང་ལུ་ལམ་འདི་ལེགས་ཤོམ་སྦེ་བཏོན་སྒོ་ལམ་འདི་ལེགས་ཤོམ་སྦེ་བཏོན་ནུག་བཟུམ་ཅིག་འབད་བ་ཅིན་གཡུས་སྟོང་འདི་གུང་སྟོང་འདི་འགྱོ་མ་བཅུག་ནི་གི། ད་རུང་རྒཔོ་གིས་སླབ་མི་ནང་ཁོང་རའི་ཁྱིམ་ནང་འགྱོ་སའི་ལམ་འདི་བདག་འཛིན་འཐབ་ནིའི་འགན་ཁུར་ཁྱིམ་གུང་པ་ཁོང་ར་ལུ་ར་ཕོག་ཟེར་ཨིན་མས། ཏེ་ས་གནས་ཁག་ལས་ཕར་སོ་ནམ་ཞིང་ལམ་གསརཔ་བསལ་ནི་འདི་ད་རེས་གཞུང་གི་ཁས་བླངས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་ ICC Women's T20 World Cup Qualifiers གི་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་སོངམ་ལས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་པས། དེ་ཡང་ཐའི་ལེནཌ་གིས་ཏེ་རཱནསི་88བཟོ་ཚུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་རཱནསི་43ལས་བརྒལ་བཟོ་མ་ཚུགསཔ་ཨིན་པས། ཏེ་དེ་གིས་སྦེ་ཐའི་ལེནཌ་གི་སྡེ་ཚན་འདི་ཤུལ་མའི་སྐོར་ཐེངས་ཀྱི་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་དང་ཀུ་ཝེཊ་ཀྱི་སྡེ་ཚན་འདི་ཤུལ་མའི་སྐོར་ཐེངས་ཀྱི་ནང་ལུ་མཐར་འཁྱོལ་མ་ཚུགས་རུང་ཏེ་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་མཇུག་འདི་ནངས་པ་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཨི་ཊ་ལི་ལུ་ཏེ་སྤྱི་ལོ་2025འི་བཟོ་བཀོད་འགྲེམས་སྟོན་གྱི་ནང་ལུ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་འདི་འགྲེམས་སྟོན་འབད་དོ་ཡོདཔ་ཨིན་མས། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པའི་ནང་ལུ་འགྱོ་ནི་གི་སྐུ་གི་ཚད་གཞི་བཟོ་ནི་སྦེ་འོས་མི་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། གསོ་བའི་ལྷན་ཁག་གིས་སང་ཕོད་སྤྱི་ཟླ་3པའི་ནང་ལས་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་རྐྱབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ཤར་དང་ཏེ་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ས་སྨུག་ཕུབ་སྟེ་ཆརཔ་རན་ཏོག་ཏོ་རེ་རྐྱབ་ནི་དང་ཏེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། ད་འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཤིང་དང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། དེ་བཞིན་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་ཚེས་20གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྒྱན་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་བརྗོད་དོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་6པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་འདི་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་འདི་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་ bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་ bhumedcon@gmail.com དང་ cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent དང་ Bhutan Overseas JINZAI, Employ Bhutan Overseas Employment Agent དེ་ལས་ Wangchuck Overseas Employment Agent དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ 02-332873 དང་ 330788 དེ་ལས་ 330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་2 ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3 ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ procurement@bt.bt དང་ཀླད་ཀོར་2-343-434 དེ་ལས་ཐད་ཀར་ཨང་ 1109-221 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་འཛིན་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་corporate.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་རྩ་མང་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་གུ་ད་རྒེད་འོག་འདི་ཚུ་གི་ཁ་ཐུག་ལས་འདི་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་འདི་དང་བསྟུན་པའི་གི་ད་ང་བཅས་ར་ཏེ་གདོང་ལེན་དང་ཏེ་འདི་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། ད་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་རྩ་མང་རྒེད་འོག་གི་རྒཔོ་ཏེ་བསོད་ནམས་ཕུན་ཚོགས་ཏེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྩ་མང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་རྒེད་འོག་ནང་ལུ་མཐུན་རྐྱེན་ད་ང་བཅས་ར་གསོ་བ་དང་ཤེས་རིག་སློབ་གྲྭ་དེ་ལས་འཐུང་ཆུ་ལམ་འདི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ད་རྒེད་འོག་གི་གནས་སྟངས་སྐོར་ལས་ཞུ་བ་ཅིན་ད་ང་བཅས་ནཱ་ད་སྤྱི་འོག་ལྔ་ཡོད་ས་ལས་ད་སི་ཀུལ་འབད་བ་ཅིན་ཧེ་མ་སི་ཀུལ་གསུམ་ཡོད་ལགས། གལ་སྤུངས་ཀྱི་སི་ཀུལ་གཅིག་བན་ཇར་གྱི་ད་རྩ་མང་གི་ད་ལྟོ་ཡོད་ཟེར་ཞུ་ནི་ལགས། ད་སི་ཀུལ་གསུམ་ནང་ལས་ད་གལ་སྤུངས་སི་ཀུལ་འདི་ད་ན་ཧིང་ལས་ད་མར་སློབ་གསོ་སློབ་རིམ་ནང་འཛུལ་མི་མེད་ཞིནམ་ལས་ད་གཡུས་ཁ་ལས་ཕར་ད་ཨ་ལོ་ཆུང་ཀུ་ཚུ་མེད། ཨ་ལོ་སྐྱེ་མི་ཉུང་སུ་ཅིག་འབད་བའི་སི་ཀུལ་འདི་སྒོ་བསྡམ་ད་ཡི་ཞུ་ནི་ལགས། འདི་ཅོག་ར་འཐདཔ་སྦེ་བན་ཇར་གྱི་དེ་སྦེ་ཡར་སོ་ཡི་ལགས། བན་ཇར་གྱི་ད་ཀི་ལཱསི་གསུམ་ཚུ་འདི་ལགས། སློབ་རིམ་གསུམ་ཚུ་འདི་སློབ་རིམ་གསུམ་ནང་ད་ན་ཧིང་ལས་ཁོ་བན་ཇར་གྱི་སྒོ་བསྡམ་ད་ཡི་ལགས། ཨིན་རུང་ད་ལྟོ་ང་བཅས་སི་ཀུལ་ཅིག་ཡོད་ལགས། རྩ་མང་གི་སི་ཀུལ་ཅིག། ཏེ་ཧེ་མ་གི་སི་ཀུལ་ཨིན་ལགས། ལོ་འབད་རུང་ཧ་ལམ་ཅིག་གནམ་ལོ་77དེ་ཅིག་གཞི་བཙུགས་པའི་སི་ཀུལ་ཅིག། ད་ལྟོ་ཡང་སི་ཀུལ་དེ་སྦེ་ར་ཡོད་ལགས། ད་ནཱ་ལུ་ད་ང་བཅས་ད་བན་ཇ་སྤྱི་འོག་རྩ་མང་ཐེག་མོ་ཏོག་དཀར་སྤྱི་འོག་བྲག་མོ་ལུ་སྤྱི་འོག་གསུམ་ལུ་ཕན་ཐོགས་ཏེ་ཡོད་ཞུ་ནི་ལགས། ད་གལ་སྤུངས་སྤྱི་འོག་གཉིས་འདི་ནཱ་ཧེ་མི་ཚུ་ལམ་ཐག་རིང་སྟེ་གིས་ལགས། ད་ཁོང་གལ་སྤུངས་སྤྱི་འོག་གཉིས་ཀྱི་ཨ་ལོ་ཚུ་འདི་ཏེ་ལ་ལུ་ཁོང་ར་སྤུན་ཆ་ཅིག་ཡོད་གཞན་ཁ་ལས་ཕར་ལ་ལུ་ད་ང་བཅས་མར་ཨའུ་ཚུ་སློབ་གྲྭ་ཆེ་བ་ནང་བཙུགས་བཞག་སྟེ་ཡོད་ཞུ་ནི་ལགས། ཡར་བསྟུན་གྲོས་འབད་འབད། ཤེས་རིག་གམ་ཅིག་ལགས། ད་འཐུང་ཆུ་གི་སྐོར་ལས་ཞུ་བ་ཅིན་ད་ང་བཅས་ནཱ་རྩ་མང་འདི་ད་འཐུང་ཆུ་ཧེ་མ་དང་ད་རེས་འབདཝ་ད་གནམ་གཤིས་འགྱུར་བ་དང་བསྟུན་ཏེ་ཨ་ཙི་ཅིག་སྟབས་མ་བདེཝ་ཐོནམ་མས་ཞུ་ནི་ལགས། ད་ཧེ་མ་ཨིན་མི་ཆུ་སྐམ་མེད་མི་ཆུ་འདི་ཚུ་འཐུང་སྡོད་ནུག་པ་ལགས་ཁོང་ག་ར་ལགས། ད་ཨ་ནི་ཆུ་འདི་ཚུ་ག་ར་སྐམ་འགྱོཝ་མས་ཞུ་ནི་ལགས། ད་ལོ་གཅིག་ལོ་གཅིག་ཧེ་མ་ལྕང་ལ་རྐྱབ་སྡོད་མི་ཆུ་འདི་ཚུ་ད་རེས་སྐབས་ཅིག་ཆུ་མེད་པ་ལགས། ཐ་ན་ད་ཧེ་མ་ཡོད་མི་ཆུ་འདི་ཚུ་ད་ལྟོ་ག་ཏེ་མཐོང་ནི་མིན་འདུག་ལགས། ཏེ་ཡོད་མི་འདི་ཚུ་ད་གོ་རིམ་སྦེ་སྐམ་འགྱོ་དེས་ཞུ་ནི་ལགས། ད་ང་བཅས་ཆུ་ཡོད་མི་ཆུ་ནང་ལས་བན་ཇ་དང་ཐེག་མོ་ཏོག་དཀར་སྦུག་ན་ཆུ་སྦོམ་ཅིག་ལགས། དེ་ལས་ཕར་ལས་མར་བྲག་མོ་གླིང་དང་ཐེག་མོ་ཏོག་དཀར་སྦུག་ན་ཆུ་གཉིས་དེ་ཅིག་ལགས། ད་ཕར་ལས་མར་ཡོད་མི་ཚུ་ཐེག་མོ་ཏོག་དཀར་དོན་ལས་ཏེ་བྲག་མོ་གླིང་གསུམ་གྱི་དོན་ལས་ཨ་ཕི་ཆུ་གི་ལག་ལེན་འཐབ་དོ་ཞུ་ནི་ལགས། དེ་ལས་བན་ཇར་གྱི་འདི་ལ་ལུ་ཨ་ནི་ཆུ་ནཱ་གི་ཕེ་ཐང་ཆུ་ཟེར་སླབ་ཨིན་ལགས། ཨ་ནི་ཆུ་འདི་འཐེན། ལ་ལུ་ཡར་ལས་ཕེ་ཐང་ཆུ་ཁ་སྟོད་ལུ་ཡོད་དེ་མི་ཨ་ནི་ལས་ཕར་འཐེན་ཏེ་ཞུ་ནི་ལགས། ད་ཆུ་འདི་ད་མ་དངུལ་འབད་བ་ཅིན་མང་སུ་ཅིག་ང་བཅས་ཀྱིས་ད་མང་སུ་ཟེར་རུང་མང་སུ་འདི་སོ་ནམ་ནང་ར་འགྱོཝ་མས་ལགས། ཨིན་རུང་རྟིང་བདའ་འདི་འཐུང་ཆུ་ར་རྩ་འགེངས་དོ་ཞུ་ནི་ལགས། ང་བཅས་མི་གིས་འདི་ར་བཀལ་དོ་ལགས། ག་ཅི་འདི་ད་ནངས་པ་ཧེ་མ་དུས་དང་ད་རེས་དུས་འབདཝ་ད་ཨ་ཙི་མི་འདྲ་བས་ཟེར་གཙང་སྦྲ་འབད་རུང་ག་ཅི་ད་རེས་སྐབས་ཅིག་ཧེ་མ་འབད་བ་ཅིན་འདི་ང་བཅས་ཕམ་འདི་སྐབས་ཅིག་འབད་བ་ཅིན་འདི་ཁ་ལག་བཅུད་ནི་ཆུ་ཅིག་མེད་ར་བཏུབ་པས་ལགས། ཏེ་བཟའ་འཐུང་འདི་ག་ཏེ་ལས་ཨོ་འབད་རུང་ཨོ་འབག་འོང་སྦེ་ལྟོ་སྦེ་བཟའ་ས་ཐོན་ཡི། ད་རེས་སྐབས་ཅིག་ད་གཙང་སྦྲ་གི་ཐད་དུ་འགྱོཝ་ད་ཨ་ནི་ཆུ་མེད་པ་ཅིན་མ་པ་ལས་ད་མེད་ཐབས་མེདཔ་ཅིག་ཨིན་པས་ཞུ་ནི་ལགས། ཨ་ནི་འབད་ཞིནམ་ད་ངེའི་སྤྱི་འོག་ནང་འབད་བ་ཅིན་ད་སྤྱི་འོག་ལྔ་གལ་སྤུངས་འབད་རུང་ག་ཏེ་འབད་རུང་སྤྱི་འོག་ལྔ་ནང་ད་འཐུང་ཆུ་གི་ལས་རིམ་འདི་གཙོ་རིམ་དང་པ་སྦེ་ར་བཞག་དོ་ལགས་ང་བཅས། ད་ཨ་ནི་འབད་ཞིནམ་ལས་ད་འཐུང་ཆུ་གི་ད་བརྒྱ་ཆ་འབད་བ་ཅིན་ད་ཧ་ལམ་ཅིག་95%དེ་ཅིག་དེ་ག་ར་ཁྱབ་སྟེ་ཡོད་ཞུ་ནི་ལགས། གཞན་གནས་སྟངས་འབད་བ་ཅིན་ཐོན་སྐྱེད་ཚུ་འབད་བ་ཅིན་ལགས། ཐོན་སྐྱེད་འདི་ང་བཅས་ནཱ་ལས་ཕར་ད་ལཱ་འབད་དེ་འབད་ར་བཙོང་ནི་ས་གོ་དཀོན་སུ་ཅིག་འབད་ནི་འདི་གིས་ཨ་ནི་ལཱ་ཁག་རྐྱབ་མས་ལགས། ད་མང་ཤོས་ཐོན་སྐྱེད་འདི་ང་བཅས་ནཱ་ལས་གེ་ཛ་རྐྱངམ་ཅིག་ལགས། ད་གེ་ཛ་ད་རེས་སྐབས་ཅིག་ད་གེ་ཛ་ད་ཨ་ལན་ཇི་ཐོནམ་མས་ལགས། ད་ཨ་ལན་ཇི་འདི་རུང་ད་གོང་མངམ་ཨིན། ཏེ་ལཱ་ད་རེས་སྐབས་ཅིག་ཏེ་མང་ཤོས་ཤུགས་འདི་ཨ་ལན་ཇི་གུ་བཀོལ་མས་ལགས། མི་སེར་འདི་ཚུ་ག་ཅི་ཏི་རུ་མངམ་ཐོབ་སྟེ་ཨིན་མས་ལགས། ཏེ་འདི་ནཱ་ཉོ་མི་འོང་པས་ལགས། གཞན་ཐོན་ཁུངས་འདི་ང་བཅས་ནཱ་ལས་ད་རུང་ད་ལྟོ་གཞུང་གིས་སྦེ་ད་རྒེད་འོག་རེ་རེ་ཐོན་ཁུངས་རེ་རེ་བཏོན་དགོ་ཟེར། ཨ་ནི་འབདཝ་ད་ང་བཅས་ནཱ་གཙང་མ་ང་བཅས་གེ་ཛ་བཞག་ཡི་ལགས། ཏེ་གེ་ཛ་བཞག་སྦེ་ཏེ་ང་བཅས་གེ་ཛ་ཚུ་བསྡུ་ལེན་འབད་ཡི་ལགས། དང་ཞིག་ཁམས་ཅིག་ཁར་ད་རང་སོ་གི་འགན་ཁུར་ཨིན་ཡར་ལས་བཀའ་ཨིན་ཟེར་སླབ་སྦེ་ང་བཅས་གེ་ཛ་ད་སྤྱི་འོག་རེ་རེ་བཞིན་ར་གེ་ཛ་བསྡུ་ལེན་འབད་ཡི་ལགས། བསྡུ་ལེན་འབད་སྦེ་ལ་ལུ་ནཱ་རྒེད་འོག་ནང་འབག་འོང་བཞག་ཡི་ལགས། ཨིནམ་ད་ལུ་ད་རྒེད་འོག་ད་གེ་ཛ་ད་FNCL་སླབ་མས། ད་FNCL་གི་ཏེ་ཨོ་ཕིསི་ཏན་ཏན་ག་ཏེ་མིན་འདུག་པ་ལགས། ཡང་ཅིན་ལ་ལུ་ཧེཌ་ཀོར་ཊར་བུམ་ཐང་ཨིན་སླབ་མས། ནཱ་འདི་ད་ཡན་ལག་ཅིག་མས་ལགས། ཏེ་ཁོང་ཚུ་གིས་ད་ད་རིས་འོང་དོ་ནངས་པ་འོང་དོ་གནངས་སོང་ཚུ་གེ་ཛ་ནཱ་ལས་ཧ་ལམ་ཅིག་ད་ཀྲིབ་ཀྲིབ་སྦེ་དེ་སྦེ་མེདཔ་སྦེ་ཡར་སོ་ཡི་ལགས། ད་ལ་ལུ་འདི་ང་བཅས་འདི་ཁོང་ལུ་ཞུ་བ་ཕུལ་ཡི་ལགས། ད་གེ་ཛ་མེདཔ་འགྱོ་རུང་ད་ཁྱོད་ར་ཚུ་ར་ཨ་ནི་ག་ཅི་ལོ་རྒུད་འདི་ཆེ་སུ་འབག་འོང་། མི་སེར་ཚུ་ལུ་བཀལཝ་ད་མི་བཏུབ་ཟེར། ད་ཁོང་གིས་ད་གེ་ཛ་ད་དེ་ལས་གེ་ཛ་གི་རི་རུ་འདི་ཚུ་ཏེ་དེ་སྦེ་བཀོ་བཞག་སྦེ་ཁོང་གིས་ལན་ཅིག་གནམ་མེད་ས་མེད་ཅིག་སླབ་མ་བཏུབ་ལགས་ང་བཅས་ལུ། ད་འབད་ཞིནམ་ད་གེ་ཛ་འདི་ཚུ་མེདཔ་འགྱོ། ཐོན་ཁུངས་འབད་རུང་གེ་ཛ་ཤུགས་འདི་གེ་ཛ་ཨིན་ཟེར་ཞུ་ནི་ལགས་ང་བཅས་ནཱ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་རྒེད་འོག་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ནཱ་ད་རིས་ཏེ་རྩ་མང་རྒེད་འོག་ནང་ལུ་ལྷོད་བལྟཝ་ད་ལུ་ད་ང་བཅས་ར་གི་རྒེད་འོག་ཆགས་ས་གི་ས་གོ་འབད་བ་ཅིན་ད་ང་བཅས་ར་ཏེ་ཚལ་མ་གི་སྦུག་ནང་ལུ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱི་འོག་འདི་ཚུ་བལྟ་བ་ཅིན་གཡུས་སྒོ་འདི་ཚུ་བལྟ་བ་ཅིན་གནམ་མེད་ས་མེད་ཐག་རིང་ས་ཡོད་པའི་གི་ད་རྒེད་འོག་གི་ཏེ་ནཱ་ལྟེ་བ་ནང་ལས་ཏེ་ལ་ལུ་ཀི་ལོ་མི་ཊར་100་ལས་ལྷག་པའི་གི་ད་སྤྱི་འོག་འདི་ཚུ་འགྱོ་དགོ་པའི་ས་ཡོད་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་ནཱ་རྒེད་འོག་འདི་ནཱ་ཨ་ནི་བཟུམ་མའི་གི་ས་གོ་ནང་ལུ་ག་དེ་སྦེ་ཆགས་ནུག་ག་ཟེར་མི་ཅིག་ལགས། ལགས་ལགས། ད་མ་པ་ད་ཨ་ནི་རྒེད་འོག་འདི་ནམ་ཆགས་ནུག་ག་ཟེར་ང་གིས་གནམ་མེད་ས་མེད་ཞུ་མི་ཚུགས་ལགས། ག་ཅི་ཟེར་ང་ཧེ་མ་ནཱ་མ་སྡོད་ལགས། ང་ཡང་གཞུང་གཡོག་ཅིག་འབད་འབད་ནི་འདི་གིས་ལགས། ད་ཨ་ནི་ལྟཝ་ད་ཏེ་ད་ལོ་རྒྱུས་འགོ་བལྟ་འབདཝ་ད་ས་གནས་གཞུང་གསུམ་དང་པའི་ཧེ་མ་ལས་ནཱ་ཆགས་ཆགསཔ་མས་ལགས། ཧེ་མ་ལས་ནཱ་ཆགས་འབད་ནི་འདི་ད་ཁོང་ར་ཧེ་མ་ལམ་མེད་རྐང་སྟོང་སྦེ་འགྱོ་བའི་ནམ་དུས་ལུ་མས་ལགས། ཨ་ནི་འབད་ནི་འདི་གལ་སྤུངས་གཡུས་ཚན་གཉིས་འདི་ནཱ་ལས་རྐང་སྟོང་འབད་བ་ཅིན་ནཱ་ལས་འདི་གང་འདི་ཉིན་ལམ་གཅིག་འདི་ས་ཁར་འགྱོ་དགོ་འོང་དོ་པས་ལགས། ཏེ་ཕར་བྲག་མོ་གླིང་གི་ཨམ་ཅིག་འབདཝ་ད་སྦུག་ན་ཚུད་ནི་མས་ཟེར་ཁོང་གནས་སྟངས་ཅིག་ཨ་ནི་མནོ་བསམ་བཏང་ཞིནམ་ལས་ཏེ་ཨ་ནཱ་ས་ཡང་ནཱ་བལྟ་སྟེ་གནང་བ་ནཱ་ཞུ་སྦེ་ད་ག་ཅི་རྒེད་འོག་ནཱ་བཞག་ནུག་པ་ལགས། ད་ཆགས་ འཐབ་པའི་ཤུལ་ལུ་ད་ད་རེས་སྐབས་ཀྱི་གནས་སྟངས་འདི་ཡར་རྒྱས་དང་འཁྲིལ་བསྟུན་འགྱོཝ་ད་ལུ་ད་དཀའ་ངལ་འདི་ང་བཅས་དང་པ་ར་ང་བཅས་རྒེད་འོག་ལུ་དེ་ལས་རོགས་ཞུ་ཕྱི་ཁར་བཞུགས་མི་གཞུང་ལས་ཡར་ལས་གཞུང་ལས་ལྟེ་བ་ལུ་བྱོན་མི་འདི་ཚུ་རྫོང་ཁག་ནང་བཞུགས་མི་ཚུ་མི་སེར་ཚུ་ག་ར་ལུ་ཐོན་ནི་ལགས། རྒེད་འོག་གི་གནས་སྟངས་ནང་ལུ་ད་འདི་ནང་ལུ་ཏེ་གསུང་གྲོས་རེ་གནང་དགོཔ་ཐོན། འཛོམས་འདུ་རུ་འབད་དགོཔ་ཐོན། དེ་ལས་མི་སེར་ཆ་ཁྱབ་རྒེད་འོག་ལས་སྦེ་ད་ང་བཅས་ར་གི་ཞབས་ཏོག་འདི་ཚུ་ལེན་དགོཔ་ཐོན་པའི་གི་ནམ་དུས་ལུ་ཏེ་ག་དེ་སྦེ་འོངམ་སྨོ་ལགས། ནཱ་ས་གོ་གནམ་མེད་ས་མེད་ཐག་རིངམ་མས། ཏེ་ང་བཅས་ར་ཏེ་སྣུམ་འཁོར་འདི་ཚུ་ཡང་ཐོབ་པ་ཏེ་ལཱ་ཁག་བཏང་དོ་འོང་། ཨ་ནི་འབདཝ་ད་ལུ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ལགས། ད་ང་བཅས་ད་ཕྲང་སྟེ་ར་ཞུ་དགོ་ལགས། ཨ་ནི་སྤྱི་འོག་ལྔ་འདི་ད་ནཱ་རྒེད་འོག་ནང་མ་པ་ལས་བཟོ་མི་ཚུགས་ཟེར་ཞུ་ནི་ལགས། ཐག་རིང་འདི་གིས་ལགས། ད་གར་སྤང་འབད་བ་ཅིན་ནཱ་ལས་ཀི་ལོ་མི་ཊར་147་དེ་འགྱོ་དགོ་ལགས། ད་དྲང་གླིང་འབད་བ་ཅིན་ནཱ་ལས་ཀི་ལོ་མི་ཊར་21་ལགས། ཐེངས་མ་ཏོག་ཀ་རུ་འབད་བ་ཅིན་ཀི་ལོ་མི་ཊར་10་ལགས། ད་ཉེ་འདབས་ལུ་ད་ཀི་ལོ་མི་ཊར་ད་ཡར་བན་ཇ་ར་འབད་བ་ཅིན་གཅིག་དང་གཉིས་ཀྱི་ས་གོ་ནང་ཨིན་ལགས། ད་ནཱ་རོགས་གཞུང་ལས་དཔོན་ཁག་ག་བྱོན་རུང་རྫོང་ཁག་ལས་བྱོན་རུང་ཨ་ནི་རྩ་མང་སྤྱི་འོག་ལྔ་འདི་དྲག་ཤོས་སུ་སྐུ་མདུན་ཁར་མ་པ་ལས་བཙུགས་མི་ཚུགས་ཞུ་ནི་ལགས། ཐག་རིང་འདི་གིས་ལགས། ད་ག་རི་ནང་གི་ག་རི་ནང་ལས་སྐྱེལ་གེ་ཟེར་ད་རེས་སྐབས་ཅིག་གནས་སྟངས་འཁྲིལ་སྦེ་ད་སྲོག་ལུ་ཉེན་ཁ་འདུག་ལགས། ད་ཨ་ནི་སྦེ་ད་ག་རི་ནང་སྐྱེལ་མི་ཚུགས་པས། མི་འདི་ཚུ་ཡང་བཟོ་མི་ཚུགས་པས། ད་ཨ་ནི་སྦེ་འདི་ང་བཅས་ད་རྒེད་འོག་གི་བགོ་བཤའ་བཟུམ་སྦེ་ལགས། ད་ངེ་ད་ཚོགས་པ་མ་པ་གཙོ་མི་གཙོ་ཚོགས་པ་གཙོ་མས་ལགས། ཚོགས་པ་ཚུ་གིས་རྩ་འགེངས་དོ། ཏེ་ང་བཅས་ཚུ་ག་ར་བསྟུན་གྲོས་འབད། ད་ནཱ་ད་ལྟོ་འདི་ནཱ་བདག་སྐྱོང་འགོ་དཔོན་མེད་ལགས། བདག་སྐྱོང་དཔོན་དགོངསམ་ཞུ་ཅི། ད་ནཱ་ཨིན་མི་ད་ང་བཅས་སི་སི་ཏེ་ད་ང་དོ་རུང་ངེའི་ཆ་རོགས་ད་ང་བཅས་ནཱ་སྲུང་བྱ་དཔོན་སྦེ་ང་བཅས་གསུམ་ཨིན་ལགས། ཏེ་ངེའི་དམངས་མི་འདི་ད་ལྟོ་ང་སྤྱི་འོག་སྦོམ་ཚུ་ཕར་ཐེངས་མ་ཏོག་ཀ་རུ་སྦེ་དྲང་གླིང་སྦོ་ལོགས་སྦེ་འདི་མང་ཤོས་ཁོ་ཕར་ཁ་ཐུག་བཞག་པས་ལགས། ཏེ་ཞབས་ཏོག་འདི་ཕར་ལས་སྦེ་ཕུལཝ་ཨིན་ན་ལགས། ག་དེ་སྦེ། ཞབས་ཏོག་དམངས་མི་གིས་ད་ཁོ་གིས་ཕུལ་ཚུགས་མི་འདི་ཚུ་ག་ར་ཕར་ལས་ཕུལ་འོང་ལགས། ད་ཁོ་གིས་ཕུལ་མ་ཚུགས་མི་འདི་ཚུ་ད་ང་ཕར་འགྱོ་ང་ར་འགྱོ་སྦེ་ཨ་ནི་སྦེ་ལགས། ཏེ་གར་སྤང་དང་ད་གཞན་འདི་ཚུ་ང་ད་རིམ་བཞིན་དུ་སྦེ་ང་བཅས་ཀྱིས་ད་དམངས་མི་ང་ར་དེ་ལས་སྒོ་ནོར་གྱི་སོ་ནམ་གྱི་ད་ཚུ་ང་ར་ང་བཅས་གཅིག་ཁར་བསྡོམས་བཞིན་དུ་ད་རིམ་བཞིན་དུ་སྤྱི་འོག་ནང་ལས་ཕར་རོགས་དཀའ་ངལ་སེལ་བར་འགྱོ་ནི་ལགས། ད་མི་སེར་འདི་ཚུ་ནཱ་ལྷོད་མི་ཚུགས་པས་ལགས། ཐག་རིང་འདི་གིས་ལགས། དེ་འབདཝ་ད་ང་བཅས་ནཱ་རྒེད་འོག་ནང་ལས་རྒེད་འོག་གི་ཕྱག་ཞུ་མི་ཚུ་ཕྱི་ཁར་འགྱོ་མི་ཞབས་ཏོག་འདི་ད་སྤྱི་འོག་ནང་ལུ་འགྱོ་སྦེ་ག་ར་ནཱ་བུ་གི་ཁ་ཐུག་ལས་དེ་སྦེ་ཕུལ་དོ། ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལམ་གྱི་ཐད་ཁར་ཅིག་ཞུ་དགོ་པས་ལགས། ད་ང་བཅས་ར་གི་སྣུམ་འཁོར་ལམ་འདི་དེ་སྦེ་བལྟཝ་ད་ལུ་ཏེ་ང་བཅས་ར་བཙུགས་ནང་འདི་བཏང་ནུག་ལགས་ཚར་ཅིག། དེ་འབདཝ་ད་ལུ་ད་ལྟོ་འོང་བལྟ་བའི་སྒང་ལས་ད་བཙུགས་ནང་བཏང་ས་གི་ད་ང་བཅས་ཀྱིས་ཤུལ་ཅིག་མཐོངམ་མ་གཏོགས་ཏེ་བཙུགས་ནང་འདི་མ་པ་ལས་མི་མཐོང་པས་ལགས། ལམ་འདི་ཏེ་ཀི་ལོ་མི་ཊར་ཏེ་40་དེ་ཅིག་ཡོད་པའི་གི་ད་ཨ་ནི་འབདཝ་ད་ལུ་ལམ་འདི་ཚུ་ཡང་གནས་སྟངས་ད་ལྟོ་སྐྱོ་དྲགས་ཅིག་སྦེ་ཡར་སོང་ནུག་ཟེར་ཞུ་ནི་ལགས། གཞན་དེ་ཅིག་གིས་འབད་བ་ཅིན་ད་ད་རིས་རྫོང་ཁག་ལྟེ་བ་གི་ལམ་ཨིན་མས། ད་རིས་འབདཝ་ད་སྔོན་མ་འབད་བ་ཅིན་རྒེད་འོག་ལྟེ་བ་གི་ལམ་ཟེར་ཞུཝ་ཨིན་མས། ད་ཨ་ནི་འབདཝ་ད་ལུ་ད་ལམ་འདི་ཏེ་བཙུགས་ནང་མ་པ་ལས་མིན་འདུག། ད་ཨ་ནི་འབདཝ་ད་ལུ་དེ་ཚུ་ཡང་འཆར་གཞི་ལས་རིམ་རེ་ད་རིས་རྫོང་ཁག་གི་ཁ་ཐུག་ལས་དབང་ཚད་མེད་པ་ཅིན་ཏེ་རྒེད་འོག་གི་ཁ་ཐུག་ལས་དབང་ཚད་མེད་པ་ཅིན་རྫོང་ཁག་ལུ་ཞུ་དེ་ཚུ་གསུང་གྲོས་རེ་གནང་། ག་དེ་སྦེ་གནས་སྟངས་ཅིག་ག་དེ་སྦེ་བྱུང་ཡི་ཟེར་མི་ཅིག་ལགས། ལགས་སོ་ལགས། ད་ལམ་འདི་འབད་བ་ཅིན་རྒེད་འོག་ལྟེ་བ་ཚུན་ཚོད་ཀི་ལོ་མི་ཊར་21་ལྷགཔ་ཅིག་ལགས། ད་ཧེ་མ་རོགས་ལམ་བཏོན་པའི་ནམ་དུས་ལུ་དེ་ལས་ཤུལ་ལས་ད་ཨ་ནི་སྦེ་ང་ར་མནོ་བསམ་བཏང་བཏངམ་ད་ཏེ་བེལེཀ་ཊོབ་འདི་ཨལ་ཀ་ཏ་འདི་ཨ་ནི་ག་ཅི་ལོ་ག་ར་འདི་མ་བཏང་པས་ལགས། ས་གནས་ཏའི་ཏའི་ས་གོ་ཏའི་ཏའི་བཏང་ནུག་ལགས། ད་བཏངམ་ད་ལུ་ལགས་གཅིག་འདི་ད་ཁོང་གིས་གཙོ་བོ་འདི་ཨ་ནི་ད་ཨ་ནི་བེལེཀ་ཊོབ་འདི་ལས་ད་ཆུ་དབྱེ་བ་འདི་ཁག་ཆེ་དོ་ནུག་པ་ལགས། ད་དབྱེ་བ་འདི་མ་པ་ལས་མ་རྐྱབ་པས་མིན་འདུག་ལགས། ད་དབྱེ་བ་མེད་པའི་མཐའ་མ་འདི་བེལེཀ་ཊོབ་རྐྱབ་པའི་སྒང་ལས་བེལེཀ་ཊོབ་ཐོག་ཁར་ལུད་འབག་མི་འདི་ཁུངས་མིན་འདུག་ལགས། ག་ཅི་ཟེར་བ་ཅིན་ད་རྒུད་ཨིན་མས། མི་སེར་ལུ་ཕན་མི་ཐོགས། ཕན་མ་ཐོགས་མ་ཆོག། ཏེ་མེདཔ་དོ་འདི་འཇམ་པས། གཞུང་ལུ་རྒུད་ཨིན་མས་ལགས། ཨ་ནི་ཧེ་མ་ར་ཁོང་དབྱེ་བ་ཅིག་བཟོ་ད་པ་ཅིན་འདི་ཌེ་ནེཇ་སིས་ཊེམ་ཅིག་ལེགས་ཤོམ་སྦེ་བཟོ་ད་པ་ཅིན་འདི་ལམ་བེལེཀ་ཊོབ་ལས་འདི་ཌེ་ནེཇ་སིས་ཊེམ་ཁག་ཆེ་བ་འདི་མཐོང་ཡི་ལགས་ང་གིས། ཨིན་རུང་ད་ལྟོ་འདི་ད་གནས་སྟངས་ང་ནཱ་བཙག་འཐུ་གྲུབ་ཞིནམ་ལས་ཚུར་ད་འདི་ང་བཅས་ཀྱིས་ད་རིས་ཧེ་མ་ང་བཅས་རྒེད་འོག་ནང་དབང་ཚད་ཡོད་པའི་སྐབས་ལུ་ལོ་རེ་ནང་འབུམ་དྲུག་དྲུག་རེ་ཐོབ་ནི་ལགས། ཨ་ནི་འབུམ་དྲུག་འདི་ང་བཅས་ད་ཨ་ནཱ་ལུ་ལམ་གནམ་བྱཱར་ལུ་ལགས་ཨ་བ་ལགས་མེ་ཤིན་བཙུགས་བཙུགས་ས་ར་ཨ་ནི་སྦེ་བཟོ་ཡི་ལགས། ད་འབུམ་དྲུག་གིས་ལང་ཡང་མི་ལང་ལགས། ད་མ་ལང་རུང་ད་རོགས་གནང་ཨེམ་ཅིག་གིས་མ་གནང་འདི་གིས་ད་ང་བཅས་གཞན་ཁ་ལས་སི་ས་མི་ཨ་ནི་ར་ལག་ལེན་འཐབ་སྟེ་ལགས། ད་ན་ཧིང་ཨིན་ཟླ་བདུན་པ་ལས་ད་ང་བཅས་ད་ལོ་འགྱོ་ནི་སྦེ་ད་ལོ་ཅིག་ཨ་ནི་སྦེ་ད་རྫོང་ཁག་ལྟེ་བ་ལམ་བཟོ་ཞིནམ་ལས་ད་ང་བཅས་ཨ་ནཱ་ལུ་གནམ་མེད་ས་མེད་བཅའ་མར་གཏོགས་ནི་མེད་ལགས། ད་ཁོང་ར་མར་ལས་འདྲོག་སྐྱིད་སྦེ་གླིང་མ་ཐང་ལས་སྦེ་ད་ནཱ་ལས་ཕར་ལམ་སེལ་མི་བཙུགས་ཏེ་ད་ལམ་གྱི་དཀའ་ངལ་ག་ཅི་ར་ཐོན་རུང་མ་པ་ད་ནཱ་ལས་ཕར་ད་མི་འཚོལ་ནི་ཅ་ཆས་དགོཔ་ཚུ་ཞུ་ནི་བཅའ་ནི་ཚུ་ང་བཅས་ཁོང་ལུ་ཞུ་སྦེ་ཁོང་གིས་འབད་དོ་ཞུ་ནི་ལགས། ད་ནི་ད་ལམ་ད་ལོ་རེ་ནང་ཁོང་གིས་ཡར་ལས་མར་མ་དངུལ་ལེན་འདུག་པ་ལགས། ད་མར་འདྲོག་ནང་ལགས་གླིང་མ་ཐང་ནང་། ད་རྒེད་འོག་11་དེ་ཅིག་ང་ཁོང་ལུ་ཚུད་པས་ལགས། གཞན་དེ་ཚུ་ལ་ལུ་ཕར་བཀྲ་ཤིས་སྒང་མར་དགོངས་འདུས་ཏེ་མར་ངང་ལམ་ཚུད་མས་པ་ལགས། ཨ་ནི་འབད་དེ་ད་ན་ཧིང་འོང་མི་དེ་མ་པ་ང་བཅས་ཞལ་འཛོམས་ཅིག་འབད་ལགས། ཞལ་འཛོམས་ཚོགསཔ་ད་ད་ཁོང་གི་གནས་སྟངས་འབད་རུང་ངེའི་གཙང་མ་ལམ་འདི་སྐྱོ་དྲགས་སྦེ་མཐོང་སྦེ་ ཁོང་ཏེ་ཨིན་ཇི་ནིར་ཚུ་གིས་བཟོ་རིག་པ་ཚུ་གིས་ངེའི་ལམ་འདི་ཁག་ཆེ་ཟེར་ཚུ་ད་ད་རུང་ཡར་ལས་ཕར་ད་ང་བཅས་ར་ཀ་མི་ཊི་མས་སྨོ་ལགས། ཀ་མི་ཊི་ཚུ་ད་ང་ཚོགས་འཛོམས་ཚུ་ད་ང་བཅས་ཨ་ཙི་ཅིག་ད་ཨ་ནཱ་ལུ་ད་བློ་མངམ་ར་སླབ་དགོ་ཐོན་ལགས། ག་ཅི་ཟེར་ང་གིས་དགོཔ་སྦེ་ཁོང་གིས་ད་སྙན་ཞུ་ནང་ཡང་རྩ་མང་འདི་ལམ་ཅོག་འཐདཔ་ར་འདུག་ཟེར། ཏེ་གཞན་ཚུ་ཁོང་གིས་འབད་དེ་རུང་དྲག་ཤོས་ད་ཨ་ནི་ཚུ་གཞན་ཚུ་འབད་བ་ཅིན་ཏེ་ངེའི་ནང་འདི་རྡོ་རྗེ་གླིང་པྲོ་ཇེཀཊ་ཡོད་ཟེར། ད་པྲོ་ཇེཀཊ་ཀྱིས་འབད་ད་མ་འོངས་པ་ལུ་པྲོ་ཇེཀཊ་ཀྱིས་བཟོ་ཅི་འོང་ཟེར། ད་ཨ་ནི་གུ་བཞག་ཡི་ལགས། ད་ང་བཅས་ད་ལྟོ་འདི་ལམ་ད་འབད་ཚུགསཔ་ཅིག་ང་བཅས་ར་མར་འགྲོ་ད་ང་བཅས་མི་སེར་ཏེ་ལམ་ཁོང་ལམ་སེལ་མི་གཉིས་འདི་བཙུགས་ཏེ་ལགས། ཨ་ནི་ཚུ་གིས་རྩ་འགེངས་ཏེ་ར་བཞག་དོ། ལམ་འདི་ཧིང་སངས་ས་སྦེ་ར་ཡོད། ད་ཨིན་རུང་ད་པྲོ་ཇེཀཊ་ཀྱིས་ཏེ་ནམ་བཟོ་འོང་ག་འདི་ཏན་ཏན་ཞུ་མི་ཤེས་པས་ལགས། ཞུ་མ་ཤེས་ནི་འདི་གིས་ད་ང་བཅས་ཀྱིས་མི་སེར་ཚུ་ལུ་གོ་བ་ཨ་ནི་སྦེ་སྤྲོད་དོ་ལགས། མི་སེར་ཚུ་སྐད་རྐྱབ་འདུག་པ་ལགས། ད་ལམ་འདི་རོགས་གཞན་རྒེད་འོག་ཏུ་ཕྱདཔ་ད་ང་བཅས་རྒེད་འོག་འདི་ད་ལམ་ཅོག་འཐདཔ་སྦེ་ལུས་མས་ཟེར། ད་ང་གིས་ད་གནས་སྟངས་ད་ང་བཅས་རྩ་འགེངས་འདི་རྩ་འགེངསམ་ད་རོགས་ཡར་ལས་ཕར་བཀའ་ཨ་ནི་ཕེབས་ཅི། ད་པྲོ་ཇེཀཊ་ཀྱིས་བཟོ་འོང་ཟེར་ཅི། ད་པྲོ་ཇེཀཊ་ཅིག་བློ་སླབ་ཅི། པྲོ་ཇེཀཊ་བློ་སླབ་ད་ཁོང་གིས་ད་ཁོང་ཏན་ཏན་ཅིག་ཁོང་གིས་གསུང་ནི་མིན་འདུག་ལགས། ད་མ་དངུལ་ལུ་གཞན་ཁར་འབད་འབད་ནི་འདི་གིས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་གི་འཕྲོ་མཐུད་དེ་ཅིག་ཞུ་དགོ་པས། ང་ད་ཞུ་ནི་ལུས་སོ་ནུག་པ་ལགས། ད་ད་རིས་རྒེད་འོག་འདི་ཨ་ནི་ད་ང་བཅས་ར་ཚལ་མ་གི་སྦུག་ན་སྦེ་བཞག། དེ་ལས་མི་སེར་ལུ་གནམ་མེད་ས་མེད་ཕན་ཐོགས་མ་ཚུགས། ཞབས་ཏོག་འདི་ཏེ་ང་བཅས་ར་གཡུས་སྒོ་གཡུས་སྒོ་ནང་ལས་ཕར་སྤྱི་འོག་སྤྱི་འོག་ནང་ལས་ཕར་འགྱོ་སྟེ་གི་སྦེ་ཕུལ་དགོ་པའི་གི་གནས་སྟངས་ནང་ཨིན་མས། ཨ་ནི་འབདཝ་ད་ལུ་གསུང་གྲོས་རེ་གནང་ཡི་ག་ལགས། ད་དང་པ་རྒེད་འོག་ཚོགས་སྡེ་ནང་ལུ་དེ་ལས་རྫོང་ཁག་ཚོགས་འདུ་ནང་ལུ་ཡང་འབད་དེ་འབད་ཞུ་རུང་ད་རྒེད་འོག་འདི་སྤོ་བཤུད་འབད་བ་ཅིན་ས་གོ་ག་ཏེ་ནང་འབད་བ་ཅིན་ཏེ་ལེགས་ཤོམ་ཡོད་ག། ས་གོ་ག་ཏེ་ནང་ལུ་འབད་བ་ཅིན་ཞབས་ཏོག་འདི་ཚུ་སྤྱོད་ཚུགས་ག། ད་ཨ་ནི་བཟུམ་མའི་གི་གསུང་གྲོས་རེ་ཡང་བྱུང་ཡི་ག་ལགས། ལགས་ལགས། ད་ཨ་ནི་བཟུམ་འདི་མནོ་བསམ་ཡང་མ་བཏང་ལགས། སྤོ་ནི་གི་ཨ་ནི་པ་ཡང་མ་བརྩམས་ལགས། ཏེ་གསུང་གྲོས་ག་ཏེ་མ་གནང་ཞུ་ནི་ལགས། རྒེད་འོག་ནང་ཡང་མ་གནང་། རྫོང་ཁག་ནང་ཡང་མ་གནང་ལགས། ད་དོན་དག་འདི་ག་ཅི་ད་གུ་འདི་ད་གཞུང་ལུ་ར་མེན་པ་ལགས། ག་ཅི་ད་ཁྱིམ་ད་ནཱ་ལས་ས་ཡ་ས་ཡ་གི་ཁྱིམ་རྐྱབ་ཤ། ཁྱིམ་གཅིག་དང་གཉིས་འབད་བ་ཅིན་འདི་ཁྱད་མིན་འདུག་ལགས། ད་ཁྱིམ་ཨ་ནེམ་ཅིག་རྐྱབ་ཤ། ད་ཁྱིམ་ཨ་ནི་རྐྱབ་ཚར་བའི་ཤུལ་ལུ་ད་ང་བཅས་རྒེད་འོག་སྤོ་འགྱོ་ར་བཏུབ་པས་བཏུབ་ནི་འདི་ལགས། ས་གནས་ག་ཏེ་སྡོད་ས་ཅིག་ད་འགྱོ་སྦེ། ཨིནམ་ད་ལུ་ད་ནཱ་གཡུས་ཁ་ལས་ཕར་ད་ན་གཞོན་ཚུ་མེད་ལགས། ན་གཞོན་ཚུ་ཡོད་པ་ཅིན་ད་ན་གཞོན་ཚུ་ལུ་ཡང་ཅིན་ད་ཕམ་ཅིག་སྨོ་ལགས། བྱེ་ཕམ་འབད་རུང་ཕགཔ་གི་འབད་རུང་ག་ཅི་འབད་རུང་ཅིག་ཐོན་ཁུངས་ཅིག་གི་ལཱ་འབད་མི་ཅིག་ཡོད་པ་ཅིན་ཏེ་ང་བཅས་སྤོ་འགྱོ་ར་བཏུབ་པས་ལགས། ཁོང་ན་གཞོན་ཚུ་རྩིས་སྤྲོད་བཞག་པས་ལགས། དེ་འབདཝ་ད་ན་གཞོན་ད་རེས་སྐབས་གཡུས་ཁ་ལུ་ན་གཞོན་ཚུ་ནཱ་སྡོད་མ་བཏུབ་འབད་ནི་དེ་གིས་ད་ཨ་ནི་ད་ལྟོ་ཡོད་མི་ད་རྒྱུ་འདི་ཚུ་ཁྱིམ་འདི་ཚུ་འཕྲོ་བརླག་འགྱོ་ནི་མནོ་སྟེ་ལགས། ང་བཅས་ད་ལྟོ་ཚུ་འཆར་གཞི་མ་བརྩམས་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གི་ང་བཅས་ར་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ལགས། དེ་གཙོ་བོ་ར་ད་རེས་ད་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་ནཱ་མོང་སྒར་རྫོང་ཁག་གི་ཚོགས་འདུ་ཚོགས་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་རྩ་མང་རྒེད་འོག་གི་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་དངུལ་འདི་ཏེ་ང་བཅས་ར་རྩིས་ལོ་2024དང་25གི་རྩིས་ལོ་འདི་ཨིན་ལགས། ད་ཨ་ནི་གི་སྐབས་ལུ་ཏེ་བརྒྱ་ཆ་24དེ་ཅིག་ཏེ་མ་དངུལ་འདི་ཏེ་ལག་ལེན་འཐབ་སྟེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་གཞན་ང་བཅས་ར་གིས་ཏེ་སོ་སོ་ལག་ལེན་འཐབ་མ་ཚུགས་མི་འདི་ད་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ་ད་རེས་འབད་བའི་སྒང་ལས་ཏེ་བརྒྱ་ཆ་24ཙམ་ཅིག་ལག་ལེན་འཐབ་ཚུགས་ནུག་ཟེར་ཞུ་ནི་ལགས། ད་ཨ་ནི་ད་སྙན་ཞུ་འདི་རོགས་ཁ་ཁོང་ཕར་བཟོ་རིག་དང་རྫོང་ཁག་གིས་བཟོ་བཟོ་ནི་མས་ལགས། ད་ང་བཅས་ཀྱི་ད་གནས་སྟངས་བལྟ་བ་ཅིན་ད་ང་བཅས་ད་ཚུན་ཚོད་ང་བཅས་ནཱ་བཙག་འཐུ་ལོ་གསུམ་ཡར་སོ་མ་དངུལ་ལག་ལེན་འཐབ་མ་ཚུགས་པར་ལྷག་ལུས་ལུས་ཡར་གཞུང་ལུ་ལོག་ཕུལ་ཕུལ་མ་ད་སྤུ་ལས་མེད་ལགས་ང་བཅས། ང་བཅས་ད་དུས་ཚོད་ནང་ལཱ་དུས་ཚོད་ནང་འབད་དུས་ཚོད་ནང་བཟོ། ད་ག་དེ་མ་བཟོ་མ་ཚུགས་རུང་ང་བཅས་ཨིན་ད་འབྲུག་པའི་ཧེ་མ་འདི་ང་བཅས་ཀྱིས་རྩིས་ཁྲ་དམ་ལ་དམ་པའི་ལགས། ངེ་གི་འོག་ཏེ་ད་གཞན་ཡང་དེ་སྦེ་ར་འོང་ལགས། ད་ང་ར་ཏེ་བཟོ་རིག་སྟེང་དང་རྩིས་ཁྲ་པ་ཅིག་གི་སྟེང་དང་བསྟུན་གྲོས་རྐྱབ། ཏེ་ང་བཅས་ཚོགས་པ་ཚུ་བསྟུན་གྲོས་རྐྱབ་འབད་ནི་གི་ངེ་འདི་ད་ཨ་ནི་ཇུན་ཀློ་ཟིང་ཚུ་སྨོ་ལགས། ད་ཨ་ནི་རྩིས་ཁྲ་ལུ་སྒུག་སྡོད་ནི་མས་ལགས། ཧེ་མ་ལས་དམ་དམ་སྦེ་གྲུབ་འབྲས་འབད་རུང་ད་ཚུན་ཚོད་འདི་གྲུབ་འབྲས་སྦོམ་ར་ཐོན་ཏེ་ལགས། ད་རུང་ཨ་ནི་ད་རྩིས་ཁྲ་ཕུལ་མི་ཚུ་གིས་ག་དེ་སྦེ་བསྟུན་གྲོས་རྐྱབ་བཟོ་ཡི་ག་མ་པ་བཟོ་རིག་པའི་བཟོ་བཟོཝ་ལགས། ང་ལུ་འདི་ཨ་ནི་བཟོ་དོ་ཟེར་སྙན་ཞུ་ཡང་མ་ལྷོད། ཏེ་དང་ཤ་ང་ཚོགས་འདུ་ཏེ་ང་ཡང་སྡོད་མ་ཚུགས་ལགས། ང་ར་སྟབས་མ་བདེཝ་ཐོན་སྦེ་ཏེ་ངེའི་ཆ་རོགས་ཚུ་འགྱོ་སྟེ་ད་ཨ་ནི་སྒང་འདི་གཞན་ང་ར་ཕར་སྡོད་སྡོད་པ་ཅིན་ཏེ་དྲི་བ་ཅིག་བཀོད་ནི་གི་ཨ་ནི་འདི་མནོ་ཞུ་ནི་ལགས། ད་གནས་སྟངས་བལྟ་བ་ཅིན་ངེའི་ད་འཆར་གཞི་དང་འཆར་སྣང་བལྟ་བ་ཅིན་ཏེ་མ་དངུལ་ཨ་ནི་ལྷག་སྦེ་ར་བཅུག་སྟེ་ལགས་ང་བཅས་ད། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཏེ་རྒེད་འོག་ཚོགས་སྡེ་གི་ནང་ལུ་ད་གསུང་གྲོས་གནང་བའི་གི་སྐབས་ལུ་གཙོ་རིམ་འདི་ཚུ་བཟོ་བའི་གི་ནམ་དུས་ལུ་ད་ང་བཅས་ར་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གི་སྦེ་ར་འདི་ཚུ་ཏེ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ད་ཨ་ནི་འདི་རོགས་སྤྱི་འོག་ཁོང་ར་སྤྱི་འོག་ཚོགས་པ་ཚུ་འགོ་འདྲེན་འཐབ་སྦེ་ཞུ་ནི་ལགས། སྤྱི་འོག་ཚོགས་པ་གིས་རང་སོའི་སྤྱི་འོག་ནང་ལས་ང་བཅས་ནཱ་ལས་ཡི་གུ་ཅིག་བཏང་། ད་ང་བཅས་ད་ཚོགས་འདུ་འདི་རན་ཚོགས་སྡེ་འདི་རན་ཏེ་ཟེར། ད་རནམ་ད་ལུ་ད་མི་སེར་ཚུ་རང་སོའི་འཆར་གཞི་བསམ་འཆར་ཚུ་བསྡུ་ལེན་འབད་གནང་འབག་ཤོག་ཟེར། ཏེ་ཚོགས་པ་ཚུ་འབག་སྟེ་འོང་ལགས། ཁོང་ར་མི་སེར་འཛོམས་འདུ་རྐྱབ་ཞིནམ་ལས་ལགས། ང་བཅས་འདི་ནང་བཅའ་མར་གཏོགས་མི་ཆོག་པས་ལགས། ད་བཅའ་མར་གཏོགས་ཏེ་འབད་རུང་ང་བཅས་ནཱ་འདི་ནང་འདི་དང་འདི་བཙུགས་འདི་བཞག་ཟེར་སླབ་མི་ཆོག་ལགས། ང་བཅས་ད་རང་སོའི་ལམ་ལུགས་ཅིག་འདུག་པ་ལགས། ཏེ་དེ་ད་ཆོག་པས། ཏེ་ དེ་འབདཝ་ད་ང་བཅས་ད་འཆར་གཞི་ཨ་ནི་བཙུགས་ཨ་ནི་བཞག་ཨ་ནི་མི་བཏུབ་ཟེར་སླབ་མི་ཆོག་ལགས། དེ་ག་ར་ཁོང་ར་ཚོགས་པ་དང་མི་སེར་ཚུ་ལུ་དབང་ཚད་ཨིན་ལགས། འདི་ཁོང་ག་ཅི་བཙུགས་དོ། ཏེ་ཚོགས་པ་ལྔ་གིས་ཕར་ལས་ཚུར་བསྡུ་ལེན་འབད། དེ་ལས་ང་བཅས་ལུ་ནཱ་རྒེད་འོག་ནང་གནང་འོང་ལགས། དེ་ལས་ནཱ་རྒེད་འོག་ནང་ལྷོད་ཞིནམ་ལས་དེ་ལས་བདག་སྐྱོང་འགོ་དཔོན་ང་གིས་སྦེ་ཞིབ་འཚོལ་རྐྱབ་ཨིན་ལགས། ཕྱི་ས་ནང་ས་ནང་རྐྱབ་ཨིན་ཞུ་ནི་ལགས། ག་ཅི་ཟེར་མར་ལས་འོངམ་ད་ཏེ་ད་མི་སེར་རེ་རེ་བཞིན་དུ་གི་འཆར་གཞི་རེ་རེ་འོང་ལགས། ཨ་ནི་འབད་ནི་གིས་ད་ག་ར་བཙུགས་ད་པ་ཅིན་མ་དངུལ་ཡར་གནང་མི་དེ་ཚད་ཅིག་ལས་བརྒལ་མེད། དེ་འཆར་གཞི་ཁྱིམ་གུང་པ་གཅིག་ལུ་ར་འགྱོ་ནི་གི་འཆར་གཞི་འོང་མི་ལགས་ལ་ལུ་འདི་ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་ཁོང་ལས་བསྡུ་ལེན་འདི་ལེན་ད་པས། ཏེ་ང་བཅས་ད་ཕྱི་ས་ནང་ས་འབད། དེ་ལས་ང་བཅས་ཚོགས་འདུ་ཚོགས་འབདཝ་ད་ཨ་ནཱ་ལུ་ཚོགས་པ་དང་ད་དམངས་མི་བདག་སྐྱོང་འགོ་དཔོན་ཏེ་གཞུང་གཡོགཔ་འདི་ཚུ་འོང་ལགས། ཨ་ནཱ་ལུ་ང་བཅས་དེ་ལས་ཨ་ནཱ་སྦེ་བསྟུན་གྲོས་འབད་འབད་ད་ཁག་ཆེ་མི་ཚུ་གདོང་ཁར་འཐོན། ཁག་ཨ་ཙི་ཙི་ཁག་མ་ཆེ་ཁག་མ་ཆེ་འདི་ག་ཡང་མིན་ནུག་ལགས། ག་ར་ཁག་ཆེ་ཙང་ཙང་མེན། ཨིན་རུང་ཨ་ཙི་གདོང་ཁར་ད་རྒྱབ་བཤུད་འབད་དགོཔ་ཐོནམ་མས་ལགས། ཨ་ནི་བཟུམ་འབད་འབད་གོ་རིམ་སྒྲིག་སྟེ་ར་ཏེ་རྡོ་གཅིག་ད་རྡོ་གཅིག་ཁོང་གི་འཆར་གཞི་བཙུགས་མི་འདི་འབད་མ་ཚུགས་སང་ཕོད་ང་བཅས་ལོ་དང་པ་ནང་བཞག་པས་ལགས། ཁག་ཆེ་འབད་བ་ཅིན་འདི་ཁག་མ་ཆེ་ཡོད། ད་མི་སེར་གྱིས་ག་བཙུགས་མི་འདི་འབད་ད་པ་ཅིན་འདི་མ་དངུལ་ད་ལས་ལང་མི་ཚུགས་པས་ཞུ་ནི་ལགས། ལགས་སོ། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། དེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཅིག་ག་ཅི་ཐོན་ཏེ་འདུག་ཟེར་བ་ཅིན་ད་རྒེད་འོག་བདག་སྐྱོང་གི་ཁ་ཐུག་ལས་མང་ཤོས་ཅིག་མ་དངུལ་འདི་ད་ང་བཅས་ར་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། དེ་སྒྲིག་གཞི་དང་མ་འཁྲིལ་བར་ཕྱག་ལཱ་མཛད་ནུག་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ད་སྒྲིག་གཞི་དང་མ་འཁྲིལ་བར་ཕྱག་ལཱ་མཛད་དགོ་མི་གི་ད་གནད་དོན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་ལགས། ངེའི་ད་མ་པ་གཞན་ཁ་འདི་ང་ཞུ་ནི་མེད་ལགས། ངེའི་རྒེད་འོག་ནང་འབད་བ་ཅིན་ཏེ་ལྷ་ཁང་དགེ་འདུན་ནང་ལས་ཕར་ལམ་ལུགས་ལས་བརྒལ་སོང་ལགས། དེ་སྦེ་ཚད་མེད་འདི་མ་བཏང་ཟེར་ཞུ་ནི་ལགས། ད་བརྒྱ་ཆ་ཁོང་གིས་ད་གནང་སྦྱིན་མ་ལས་བརྒྱ་ཆ་10ཙམ་བཏང་ཆོག་པས་ལགས། བརྒྱ་ཆ་10ཙམ་ལས་བརྒལ་ཏེ་12དང་15སྦུག་ནང་ལས་ཕར་འགྱོ་འགྱོ་འོང་ལགས། ད་འབདཝ་ད་ལུ་ད་ལྷ་ཁང་དགེ་འདུན་ཚུ་ལུ་གྲྭ་ཚང་གི་ད་ང་བཅས་གཡུས་སྒོ་ནང་ལས་འབད་བ་ཅིན་ཏེ་ལྷ་ཁང་དགེ་འདུན་ག་ར་མི་སེར་གྱི་ལྷ་ཁང་དགེ་འདུན་སྦེ་འདུག་པ་ལགས། ད་ནཱ་ལས་ང་བཅས་སྤྱི་འོག་ལྔ་ནང་ལས་ལྷ་ཁང་དགེ་འདུན་དྲུག་དེ་ཅིག་ལགས། དྲུག་ནང་ལས་ཅིག་ཨ་ནཱ་བན་ཇ་སྤྱི་འོག་རྐྱངམ་ཅིག་རྫོང་ཁག་གྲྭ་ཚང་གི་ཨིན་ལགས། གཞན་འདི་ཚུ་ག་ར་མི་སེར་ལུ་རྩིས་སྤྲོད་དེ་ལགས། ཨ་ནི་འབད་ཞིནམ་ལས་ད་གྲྭ་ཚང་འདི་རོགས་ག་དེ་སྦེ་ར་གཞུང་གིས་མཛད་ད་མས་ལགས། ད་གཡུས་སྒོ་ཡོད་པ་མི་སེར་གྱི་ལྷ་ཁང་ཚུ་འདི་ད་མི་སེར་ལས་བསྡུ་གེ་ཟེར་འཐེན་ནི་ས་གོ་མེད་ལགས། བཞག་གེ་ཟེར་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་འདི་དང་ཕུ་གི་ཕམ་འདི་ཚུ་གིས་རོགས་སྒྲུབ་བཞག་བཞག་པའི་བཞེངས་བཞག་བཞག་པའི་ལྷ་ཁང་ཅིག་ཨིན་པས་ལགས། བཀོ་བཞག་ད་མི་བཏུབ་པས་ལགས། ད་ཨ་ནི་ལྷ་ཁང་རམ་འགྱོ་སྒང་འདི་ཏེ་དང་པ་ང་བཅས་གཙང་མ་མི་སེར་ལུ་ཕན་ག་ཅི་ལུ་གནོད་པ་ཐོན། ཅོག་ར་འཐདཔ་སྦེ་ད་ག་ར་ལུ་གཞུང་ལུ་འབད་རུང་ག་ར་འབད་རུང་རྒྱལ་ཁབ་ནང་བཞུགས་མི་ག་ར་ལྷ་ཁང་ཅིག་འབདཝ་ད་ཕྱག་འཚལ་རྟེན་ཅིག་འབད་ཞིནམ་ལས་གསོལ་བཏབ་རྟེན་ཅིག་འབད་ཞིནམ་ལས་ཨ་ནི་གིས་སྦེ་གནོད་པ་ཅིག་མི་འབྱུང་ག་མནོ་སྟེ་ང་བཅས་ཀྱིས་ཅིག་དམིགས་ཡུལ་ཨ་ནི་བཞག་སྟེ་ང་བཅས་ད་ལྟོ་ལྷ་ཁང་འདི་ཚུ་ང་བཅས་གསར་སྒྲུབ་འབད་ནི་མེད་ལགས། ང་བཅས་འཆམ་ད་ལྕགས་ཤོག་འདྲཝ་ཤིང་འདི་ཚུ་མེདཔ་འགྱོ་འགྱོ་འབདཝ་ཨ་ཙི་མེདཔ་འགྱོ་ཚུ་ང་བཅས་ཀྱིས་ད་ལོ་རེ་བཞིན་དུ་གཅིག་གུ་མེན་པར་ཨ་ཙི་རེ་ཨ་ཙི་རེ་བགོ་བཤའ་རྐྱབ་ཅིག་ལོ་ད་རེས་དུས་ཅི་ནཱ་བན་ཇར་སྦེ་སང་ཕོད་ཕར་གྲངས་མི་ལིང་ཨ་ནི་སྦེ་ལོ་བཀོ་ས་ས་འགྱོ་དོ་ལགས། ད་ང་བཅས་ཀྱིས་ད་ཐབས་མེད་ཐེངས་པོ་གཅིག་གུ་དང་ཁོང་གིས་ང་གིས་བལྟ་ཡི་ལགས། ད་ཡ་རྩིས་ཞིབ་དབང་འཛིན་གྱི་སྙན་ཞུ་བལྟཝ་ད་འདི་མང་ཤོས་ར་སོ་ནམ་ཞིང་ལམ་དང་ལྷ་ཁང་ནང་བཏང་ནུག་ཟེར་མི་ཅིག་འོང་ལགས། ད་སོ་ནམ་ཞིང་ལམ་འདི་གུ་ལྷོདཔ་ད་འདི་ད་སོ་ནམ་ཞིང་ལམ་ཟེར་དང་ཕུ་གི་ད་ཧེ་མ་གི་ཁོང་གི་ཕར་ལམ་ལུགས་ནང་སོ་ནམ་ཞིང་ལམ་གྱི་ཨིན་ཟེར་དེ་སྦེ་བཀོད་བཞག་ནུག་པ་ལགས། ད་ད་རེས་སྐབས་ཅིག་སོ་ནམ་ཞིང་ལམ་ཟེར་མེན་པར་མི་གི་གནས་སྟངས་བལྟ་དགོཔ་འདུག་ལགས། མི་གི་གནས་སྟངས་ད་ལོ་ནཱ་གཡུས་ཁ་ལུ་སྡོད་མི་ཟེར་མང་ཤོས་མི་གསུམ་དེ་ཅིག་ཨིན་པས་ལགས། མི་གསུམ་ནང་ལས་གསུམ་ཆ་ར་ལོ་55བརྒལ་མི་ཙང་ཙང་ཨིན་མས་ལགས། ཏེ་གཞོནམ་འདི་ཚུ་དང་ན་གཞོན་ཚུ་མ་པ་ར་སྡོད་མི་བཏུབ་པས་ལགས། ད་གཙོ་བོ་ཅིག་ག་ཅི་ང་བཅས་ག་ཅི་བལྟ་དོ་ཟེར་བ་ཅིན་ཏེ་སྨན་ཁང་དང་འབྲེལ་བའི་གི་ལགས། ད་ནད་ག་ཅི་ལོ་ལོ་ཡར་འགྱོ་སྒང་ནས་ནད་མང་སུ་ཅིག་སྦེ་ཏེ་ད་ག་ལམ་ཅིག་མེད་སྒང་ཏེ་དེ་ལས་རྒྱལ་ཐོག་འབག་ཏེ་ནང་སྡོད་ས་ག་ར་བརྗེད་འོང་ལགས། ད་བི་བི་ཨེསི་ནང་ལས་ལོག་ལོག་ཏན་ཏན་ད་གཞན་ངའི་ནང་འདི་ཨམ་ཅིག་དཀའ་ངལ་འདི་མ་ཐོན་ད། ད་ཨ་ནི་དམིགས་ཡུལ་ཨ་ནི་བལྟ་སྦེ་ང་བཅས་ད་ལམ་དང་ཆུ་མེ་ཅིག་ཁྱིམ་རེ་རེ་བཞིན་དུ་བསྟན་བྱིན་དོ་ལགས། ང་བཅས་ད་ང་བཅས་དམིགས་ཡུལ་འབད་རུང་གཞུང་གི་དམིགས་ཡུལ་ལུ་ཅོག་ར་འཐད་འོང་ལགས། ང་བཅས་འབད་བ་ཅིན་ངེའི་ན་གཞོན་ཚུ་ལོག་མི་འོང་ག་ཟེར་མི་ཅིག་ཨིན་ལགས། ད་ན་གཞོན་ཚུ་ལོག་པ་ཅིན་ཏེ་ཐོན་ཁུངས་ཚུ་ཡོད་པ་ཅིན་ན་གཞོན་ལོག་མི་འོང་པ་ལགས། ཐོན་ཁུངས་མེད་པ་ཅིན་ལོག་མི་བཏུབ་པས་ལགས། ཧེ་མ་ར་ག་ཅི་དྲིས་པ་ཅིན་ང་བཅས་གཡུས་ཁར་ལམ་ལྷོད་ཅི་ག་ཟེར། ལམ་ཚུ་ནང་བཏང་ནུག་ག་ཟེར། ཆུ་འདུག་ག་ཟེར། མེ་འདུག་ག་ཟེར། ཏེ་ཁོང་གིས་ན་གཞོན་ཚུ་དྲི་བ་ར་ཨ་ནི་བཀོད་འོང་ལགས། ད་ཨ་ནི་དམིགས་ཡུལ་ཨ་ནི་བཀོད་དེ་ང་བཅས་ད་ལམ་སོ་ནམ་ཞིང་ལམ་སོ་ནམ་གྱི་ཐོན་ཁུངས་བལྟ་སྟེ་མེན་པར་སྨན་ཁང་དང་འབྲེལ་བ་གི་ད་ཁོང་རང་གི་ད་ཅིག་ལགས་བཟའ་ནི་འཐུང་ནི་ད་ག་ར་ད་རེས་སྐབས་ཅིག་ཡར་རྒྱས་དང་འཁྲིལ་ཏེ་གཡུས་ཁར་ཐོན་མི་ཚུ་ག་ནི་ཡང་མིན་འདུག་ལགས། ག་ར་ཕྱི་ཁ་ལས་བཏོན་བཟའ་དགོ་པས་ལགས། རྒྱལ་ཐོག་འབག་འགྱོ་དགོ་པས་ལགས། རྒན་ག་ག་རྒན་རྒས་ཚུ་འབད་མི་ཚུགས་པས་ལགས། ཨ་ནི་འབད་ནི་ང་བཅས་དམིགས་ཡུལ་ཅིག་ཞབས་ཏོག་ངོ་མ་ཅིག་གཅིག་འདི་ཁྱིམ་སྟོང་གུང་སྟོང་མི་ཐོན་དོན་ལས་ཨིན་ལགས། ན་གཞོན་ཚུ་ལོག་ནི་དོན་ལས་ར། ད་གཅིག་འདི་ད་སྨན་ཁང་དང་འབྲེལ་བ་གི་ལགས། ད་སོ་ནམ་ཞིང་ལམ་གོ་ཅིན་སོ་ནམ་ཞིང་ལམ་འབད་བ་ཅིན་ཁོང་གིས་ད་ལམ་ལུ་འཁྲིལ་བ་ཅིན་ཨ་ནི་ལམ་བཏོན་ས་ལས་སོ་ནམ་གྱི་ཐོན་ཁུངས་བཏོན་དགོ་ཟེར་སྨོ་ལགས། སོ་ནམ་ཐོན་ཁུངས་ཐོན་འོང་། སྨན་ག་ཅི་ལོ་ཁོང་རང་གི་གཟུགས་ཕར་གྱི་རྒན་རྒས་འདི་ཚུ་ལུ་ཕན་ཐོགས། ན་གཞོན་འདི་ཚུ་ལུ་སྦེ་ ང་བཅས་གུང་སྟོང་འདི་ཨ་ནཱ་ལས་སེལ་ཚུགས་ནི་མས་ཟེར་མནོ་བཏང་ཡི་ལགས། ད་སྤྱི་ལས་བལྟ་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་ས་གནས་གཞུང་གི་ཏེ་བདག་སྐྱོང་འདི་ཚུ་ལུ་འབད་རུང་རྒཔོ་ཁྲི་འཛིན་ལུ་འབད་རུང་ཏེ་དབང་ཚད་ཅིག་འདུག་ཟེར་ཞུ་ནི་ལགས། ད་གཙོ་རིམ་འདི་ཏེ་གོང་འཕེལ་གྱི་ཕྱག་ལཱ་མཛད་ནི་གི་ནང་ལུ་དེ་འབདཝ་ད་ད་རེས་སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་མས་ཟེརཝ་ད་ལུ་ད་འདི་ནཱ་བུ་གི་ཁ་ཐུག་ལས་འབད་བ་ཅིན་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ས་གནས་གཞུང་གི་བཅའ་ཁྲིམས་ཀྱི་ལུ་ཡོད་པའི་གི་དབང་ཚད་འདི་ནཱ་བུ་གི་ཁ་ཐུག་ལས་ལེགས་ཤོམ་སྦེ་ཧ་གོ་དོ་ག་ཟེར་མི་ཅིག་ལགས་ཅིག། ད་ནི་བཅའ་ཁྲིམས་འདི་ལགས་ང་བཅས་ད་ས་གནས་གཞུང་གི་བཅའ་ཁྲིམས་འདི་ང་བཅས་ད་རྒེད་འོག་གི་ཚུ་ལག་ལེན་འཐབ་དགོཔ་ཨིན་པས་ལགས། ད་བཅའ་ཁྲིམས་འདི་མཇལ་བལྟ་བ་ཅིན་དབང་ཚད་གནམ་མེད་ས་མེད་དབང་ཚད་འདུག་ལགས། ག་ཅི་འབད་རུང་འབད་ཆོག་ཆོག། ཕུ་རུང་ཕུ་ཆོག་ཆོག། གཟིགས་རུང་གཟིགས་ཆོག་ཆོག་འདུག་པ་ལགས། ཨིནམ་ད་ལུ་ད་ང་བཅས་ཀྱིས་འདི་ཨིནམ་འདི་མནོ་སྟེ་འདི་དང་འཁྲིལ་ཏེ་ལཱ་འབད་ལཱ་འབད་དེ་འགྱོ་བའི་སྒང་འདི་ལུ་འདི་ད་རོགས་གཞན་འདི་བཙུགས་ཏེ་ཚུ་གི་ནང་ལས་ཕར་ད་བཅའ་ཁྲིམས་ཁོང་ར་གིས་ཁོང་ར་བཅའ་ཁྲིམས་ལེ་ཤ་འདུག་པ་ལགས། ད་ཨེཀཊ་ཨེནཌ་གའིཌ་ལའིནསི་མངམ་འབད་ནི་གའིཌ་ལའིནསི་མངམ་འབད་ནི་འདི་གིས་ད་ང་བཅས་བཅའ་ཁྲིམས་གཅིག་གུ་བཞག། རྒྱལ་ཁབ་ནང་གཞན་ག་ཡང་མེད། ཡ་འདི་ས་གནས་གཞུང་གི་བཅའ་ཁྲིམས་ཅིག་ཚུ་ག་ཡང་དཀྲོག་མི་ཆོག་མས། བཅའ་ཁྲིམས་ལྟར་དུ་ཁོང་ར་ལཱ་འབད་འོང་ཟེར་བ་ཅིན་སྟབས་བདེ་ནི་མས་ལགས། ད་ང་བཅས་བཅའ་ཁྲིམས་ལྟར་དུ་ལཱ་འབད་འགྱོ་བའི་སྒང་འདི་ལུ་དེ་ལས་རོགས་དངུལ་རྩིས་ལྷན་ཁག་སོ་སོ་མས། ས་གནས་གཞུང་འདི་སོ་སོ་ཁོང་ར་ལས་སྡེ་བཙུགས་ཏེ་ཚུ་གི་སོ་སོ་མས། ཨ་ནི་འབད་ཞིནམ་ད་ལཱ་འབད་འགྱོ་བའི་སྒང་འདི་ལུ་ང་བཅས་བཅའ་ཁྲིམས་དང་འཁྲིལ་འགྱོ་བའི་སྒང་འདི་ལུ་ཨ་ནི་བཅའ་ཁྲིམས་འདི་དགག་པ་འབདཝ་ད་དེ་ལས་ང་བཅས་ལཱ་འབད་མ་ཚུགས་ཐོག་ལུ་མས་ཞུ་ནི་ལགས། ད་ང་བཅས་བཅའ་ཁྲིམས་ང་བཅས་ས་གནས་གཞུང་གིས་ཨ་ནི་གུ་ཤུགས་བཏོན་འགྱོ་བ་ཅིན་དེ་ལས་མ་འོངས་པ་ད་ཨོ་ཌིཊ་ཅིག་ག་ལགས། ཁོང་ཚུ་སྟབས་མ་བདེ་མས། ཁོང་གིས་ད་ཞིབ་དཔྱད་རྐྱབ་པའི་ནང་དུ་ལོ་རེ་ཚར་རེ་རྐྱབ་མི་འོང་ཤིག་ལགས། ཁོང་ཐད་ཀར་དུ་ཁོང་ག་ཅི་སླབ་མས་ཟེར་བ་ཅིན་རོགས་བཅའ་ཁྲིམས་འདི་ཚུ་འབག་འོང་མས་པ་ལགས། བཅའ་ཁྲིམས་ནང་འབག་འོངམ་ད་ཏེ་ང་བཅས་ས་གནས་གཞུང་འདི་བཅའ་ཁྲིམས་འདི་ཤུགས་མེདཔ་ཅིག་སྦེ། ཏེ་གཞན་གྱི་བཅའ་ཁྲིམས་འདི་ཤུགས་ཡོདཔ་ཅིག་སྦེ། དེ་ལས་ཁོང་གིས་ད་ཨ་ནཱ་ལས་འབདཝ་ད་ཨོ་ཌིཊ་མེ་མོ་ཟེར་སླབ་མས། ད་ཨ་ནི་ཚུ་ཡང་བཅའ་ཁྲིམས་འདི་གཞན་གྱི་ང་བཅས་ཨེལ་ཇི་བཅའ་ཁྲིམས་དང་མ་འཁྲིལ་བས་ཟེར་མེན་པར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་མ་འབད་ཟེར་མེན་པར་གཞན་གྱི་བཙུགས་ཏེ་ཚུ་གི་བཅའ་ཁྲིམས་དང་འཁྲིལ་ཏེ་མ་འབད་ཟེར་མི་འདི་མེ་མོ་དང་ཨ་ནི་ཏེ་མ་འདི་ལཱ་འདི་ཨ་ནཱ་ཐོག་ལུ་མས་ཞུ་ནི་ལགས། ལགས་སོ། ད་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་དྲིལ་བསྒྲགས་ཀྱི་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ས་གནས་གཞུང་གི་ནང་ལུ་ཏེ་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་དྲིལ་བསྒྲགས་ཤེས་ཡོན་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་རྒེད་འོག་ནང་ལས་ཕར་འོང་སྟེ་ང་བཅས་ར་ལཱ་འབད་ས་བལྟ་སྦེ་འབདཝ་ད་ལུ་མང་ཤོས་ཅིག་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་གི་ཕྱག་ལཱ་ལེ་ཤ་ཅིག་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དྲིལ་བསྒྲགས་ཤེས་ཡོན་ཡོད་མི་འདི་གིས་བཏུབ་པས་ག། ཡང་ཅིན་ད་ང་བཅས་ར་གི་ཤེས་ཚད་ཅིག་ར་ཏེ་དགོ་པས་ག་ཟེར་མི་ཅིག་ལགས། གནས་སྟངས་བལྟ་བ་ཅིན་དྲིལ་བསྒྲགས་ཤེས་ཡོན་གྱིས་བཏུབ་པས་ཟེར་མནོཝ་མས་ལགས། ད་ཤེས་ཚད་དགོ་པས་ལགས། ཁག་ཆེ་ཨིན་རུང་ཨི་ཁ་ལས་ཕར་ཨ་ནི་སྦེ་དེ་རང་དེ་བལྟཝ་ད་དེ་ཨ་ནི་དྲིལ་བསྒྲགས་ཤེས་ཡོན་ཡོད་རུང་བཏུབ་པས། ཨིནམ་ད་ལུ་ལགས་དེ་ལགས་ད་རེས་སྐབས་ཅིག་གནས་སྟངས་དང་འཁྲིལ་སྦེ་ད་ལཱ་ག་ར་ཡོངས་འབྲེལ་ཐོག་ལས་ཡ་འབད་དགོ་པས་ལགས། ད་སྦྱོང་བརྡར་ཅིག་འབད་རུང་ད་ཡིག་ཚང་ནང་སྡོད་རུང་ཨི་ཁར་སྡོད་རུང་ག་ར་ད་ཡོངས་འབྲེལ་ཐོག་ལས་འབད་དགོ་པས་ལགས། ཨ་ནི་འབད་ནི་འདི་གིས་ད་མ་པ་གཞན་ལ་ལུ་ཅིག་སེམས་ཁར་ཕོག་ནི་འོང་ལགས། ད་ཁ་སྐད་འདི་གཉིས་ཆ་ར་ཤེས་དགོཔ་འདི་ཁག་ཆེ་ཞུ་ནི་ལགས། ད་ཕྱི་སྐད་ནང་སྐད་གཉིས་ཆ་ར་ལགས། ད་ནང་སྐད་ཤེས་མི་ཚུ་ཕྱི་སྐད་འདི་མ་པ་ཤེས་འོང་ལགས། ཕྱི་སྐད་ཤེས་མི་ཚུ་ནང་སྐད་ལྷབ་དགོཔ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ཨ་ནཱ་ལུ་རྫོང་ཁ་སྦེ་ཨ་ནི་མིན་འདུག་ལགས། ཨེཔསི་མེད་ནི་འདི་གིས་ལགས། ག་ར་ཨིང་ལིཤ་ཐོག་ཁར་འབད་ཕྱི་སྐད་ཐོག་ཁར་འབད་ནི་འདི་གིས་ལགས། རོགས་ད་རྫོང་ཁ་ད་རང་སྐད་ཤེས་མི་ཚུ་ད་ནཱ་བཙག་འཐུ་གྲུབ་ཡོད་མི་ཚུ་ཨ་ཙི་དཀའ་ངལ་ཐོན་མས་ཞུ་ནི་ལགས། ད་སྦྱོང་བརྡར་འབད་རུང་ད་སྐབས་སྐབས་རེ་རོགས་ད་ཞིབ་དཔྱད་འབད་ད་ཡོངས་འབྲེལ་གྱི་ད་སྦྱོང་བརྡར་ཡོད་འབད་བ་ཅིན་ཁོང་ཚུ་བཏང་མི་ཚུགས་ཞུ་ནི་ལགས། ག་ཅི་ཟེར་ཕར་འགྱོ་སྟེ་འབད་རུང་ད་ཁོང་གིས་ད་ལག་ལེན་འཐབ་མ་ཤེས་འབད་ནི་འདི་གིས་ཁོང་ར་སྟབས་མ་བདེ་ཁག་ཁ་ཐོན་མས། དེ་ལས་སྦྱོང་བརྡར་འགྱོ་ཕར་འགྱོ་སྟེ་ད་ཟད་འགྲོ་ཅིག་མེན་ཏེ་ད་ཡོན་ཏན་ཐོབ་མི་ཚུགས་པས་ལགས། ཨ་ནི་འདི་ད་ཤེས་ཚད་འདི་ཁག་ཆེ་བས་ལགས། ཨིན་ད་ལུ་ད་ཁ་སྐད་གཉིས་ཆ་ར་ཤེས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་འདི་དེ་ནང་ཏེ་རྩ་མང་རྒེད་འོག་ནང་ལས་སྦེ་ཏེ་ཕུལ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། ད་སྤྱིར་བཏང་ང་བཅས་ར་གི་རྒེད་འོག་གི་གནས་སྟངས་རྒེད་འོག་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་འཛིན་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་corporate.bll.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་22100ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་སྟོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་དེ་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་དེ་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར། གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines. Bhutan debuts at Venice Architecture Biennale with Gelephu Airport design. Opposition is asking the government to reconsider class 10 cutoff decision. The construction of first super speciality hospital to begin in March. Bhutan has made its debut at the 2025 Venice Architecture Biennale with the design of the upcoming Gelephu International Airport. The project was created by BRK Ingles Group in collaboration with Bhutanese artisans. Titled Ancient Future, the exhibition features live wood carving alongside robotic tools, showcasing how tradition and technology can coexist. This marks the first time traditional Bhutanese craftsmanship has been featured at this renowned global event, a powerful reminder that honoring the past can guide the path forward. At the world's most prestigious architecture exhibition, a quiet rhythm echoes from Bhutan. Not just in sound, but in spirit. The live demonstration is the centerpiece of the 2025 Venice Architecture Biennale exhibition. Concept art by Bhutanese artists Tshewang Tenzin and Ugyen Doya, the beams are handcrafted by artisans Sangay Tshering and Yeshe Gyaltsen on one side, and the other side is carved by a machine following the same traditional designs. In front of the installation Ancient Future, where you see a collaboration between a robotic arm and two Bhutanese wood carvers, and they are creating a structural member for what will be the Gelephu International Airport. And what we've tried to do is try to imagine a future that is rooted in the ancient heritage and rich culture of Bhutan. I want to tell the youth of Bhutan that our culture and tradition is our strength. So the more we focus on taking care of that, the more resilient our country and our people will become. A documentary playing in the background helps portray Bhutan as a place where ancient traditions and contemporary technologies can harmonize. Through scenes of Bhutanese music, dance, and craftsmanship woven with robotic movements, the film shows Bhutan as a nation navigating the line between heritage and progress. One of the main challenges we've been facing with the project is that part of the team has never been to Bhutan and never visited the country. And what we have received to construct this part of the exhibition is 2D drawings done by some painters in Bhutan. And one of our goals was to try to convert this drawing into something as realistic as possible. The exhibit features three unique dragon carvings, each symbolizing a different time frame in Bhutan's journey. The past dragon clutches jewels, the present holds a Dharma wheel, and the future bears the double Vajra emblems of beauty, spiritual awakening, and visionary resilience. Bhutanese artisans, especially our traditional wood carvers, to feature here is a huge achievement and a proud moment for our country and the Gelephu Mindfulness City project. It celebrates not only the extraordinary craftsmanship of our artisans, but will also inspire a new generation of Bhutanese creatives to take their work to the world. I hope that we will be able to translate the culture and the tools to the machine to be able to help guide the Bhutanese to keep their traditions alive, their craft, but also scale it up to build a city that is really allowing all the craft to stay alive for the future. Gelephu International Airport is very special in the sense that it will not only promote technology, but also art, architecture, craft, which is a manifestation of Bhutanese culture. So today, as we speak, Gelephu International Airport is coming to reality. The exhibition runs until November 23, 2025. After the Biennale, the carved beams will be transported to Bhutan to mark the start of construction on the Gelephu International Airport, envisioned as both a global gateway and the symbol of heart of the Gelephu Mindfulness City. Karma Samten Wangda, BBS News. The Olakha Automobile Workshop relocation plan has been on the books for over a decade, but it is turning into just another dead letter policy. Nothing has progressed beyond paper, yet the plan continues to hinder workshop owners from expanding their businesses or improving their services. The Olakha Automobile Workshop is vital service hub that offers mechanical maintenance, inspection, cleaning and detailing, and tire and wheel services. The area houses restaurants and residents. Every day, hundreds of service providers and customers come here, but they are confronted with poor road conditions, inadequate drainage systems, unhygienic environment, and a lack of infrastructure development. The area is difficult to access and work in. A lot of things need to change here. Although the workshop owners want to carry out maintenances on infrastructure and invest in newer and better technology to improve the services, they remain hesitant. They say uncertainty about the workshop's future and the long-delayed relocation plans are holding them back. Many now question whether the government is neglecting the relocation or simply not prioritizing it. Talks about the relocation have been going on for a long time, but nothing is clear about when, where, or how it will happen. This uncertainty has caused inconveniences for us. We have difficulties in developing infrastructure and bringing in equipment. During the monsoon, it is a struggle for vehicle owners to come here. I am not blaming either Thromde or the house owners, but the main challenges here are the road and the drainage system. ཏེ་ལམ་གྱི་ར་ཏེ་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། We are not even able to, you know, invest in, you know, like, enhancing the businesses, because tomorrow if government comes with a order saying that you will have to be relocated or you have to move from this place, so we are not able to do anything, waiting for the government to, you know, decide whether to relocate or not. In fact, I've asked this in many of the meetings that we had with the government la. The Ministry of Infrastructure and Transport, which oversees Olakha Automobile Workshop's infrastructure development, says no decision has been made regarding the location at this time. Workers and owners alike are informed that the relocation would be based on the Thimphu structure plan. However, the future of the Olakha Automobile Workshop remains uncertain, with no clear timeline or official direction. As stakeholders await clarity, the lack of concrete action continues to raise concerns among workshop operators and customers. With camera person Nobu Wangdi, this is Kinzang Lhaden for BBS News. The opposition party urged the government to reconsider its decision to bring back Class 10 cut-off point, calling it outdated and harmful to students. They say schools already have a retention system and the move could push more youth out of education too soon. The letter justifies that public schools can take over 8,000 students in Class 11, but only around 6,000 are enrolled now, and the number is likely to drop further. Cut-off basically is going to determine by the number of seats available in higher secondary school. But at this moment, I think is not a crisis with the seats in higher secondary school. Even there are seven schools with higher secondary school, but they could not even start, or rather there wasn't any students. There are pros and cons. After completing class 12, the students, they have to go to Gyalsung National Service. And then in that, I think if that particular child is being screened out in the cutoff, I think that child is going to somehow miss that opportunity, or there is chances that the child might not even participate after attaining 18 years. Celebrating the Kangaroo Mother Care KMC Awareness Day in Thimphu, the Health Ministry reaffirmed its commitment to advance KMC practice across all healthcare services in the country. KMC is all about providing skin-to-skin contact and exclusive breastfeeding for the health of a newborn. Studies indicate that globally it can save up to 450,000 newborn deaths annually. And also one of the significant concerns that we're facing is the rising rate of According to the Health Ministry, the KMC practice is a low-cost intervention with proven benefits to nurture and protect a newborn from infection. The practice fosters emotional and physical bonding between parents and newborns. The ministry said it can reduce deaths among newborns by up to 40% and cut infections by nearly 50%. Additionally, it can lower the risk of hypothermia, a dangerously low body temperature in a child, by over 70%. A neonatologist with the Mother and Child Hospital in the capital said that the hospital trains about 20 to 30 caregivers in KMC practice monthly. It was practiced in the newborn intensive care units in Bhutan since the late 90s and early 2000s. But then the nationwide scale-up of this program happened since 2017, when we had what we call the Early Essential Newborn Care and Kangaroo Mother Care Training Program with support from World Health Organization. And it has been now scaled up even down to the primary health centers. KMC ནང་ལུ་ད་ང་བཅས་ར་ཨ་ལུ་གསརཔ་སྐྱེ་མི་གི་ཕམ་གསརཔ་ཚུ་ལུ་ལགས། KMC is particularly helpful for new parents having their first child. Moreover, it helps in the growth and development of a child. དེ་ལས་ཨ་ནི་ཚུ་ལུ་འདི་ད་གནམ་མེད་ས་མེད་ཁེ་ཕན་འདུག་ལགས། ཨ་ལུ་འདི་ཟླཝ་ཡང་མ་ཚང་པར་འདི་དེ་ལས། My child was born premature and mother was home recovering. When we practice KMC, it increases the weight of our child and child becomes healthy. KMC helps the child drink more milk. Body weight འདི་ཡང་ཨིན་ཀི་རིསི་འགྱོ། དེ་ལས་ཨོམ་ཡང་ལེགས་ཤོམ་སྦེ་འཐུང་ཚུགས་པས། The event was celebrated on the theme, "In Your Arms, I Thrive." According to health officials, every caregiver at the Mother and Child Hospital in Thimphu is trained in KMC before they are discharged. Singye Dema, BBS News. The Health Ministry has indicated that the construction of the first multidisciplinary super speciality hospital will begin in March next year. It is expected to provide advanced medical services, including organ transplants, cancer treatment, and other specialized care that are currently limited or unavailable in the country. The Health Minister said additional foreign specialists will be hired to address workforce shortages. This is the master plan for the project. These blocks marked red are where three new facilities will be constructed. These existing infrastructures will be replaced by a 250-bed National Cancer Hospital, a 400-bed inpatient diagnostic block, and an outpatient diagnostic block. The existing referral hospital will be refurbished as Thimphu General Hospital. The super speciality hospital is expected to reduce overcrowding at the National Referral Hospital and improve access to specialized healthcare services. It will also introduce high-quality special care to minimize dependence on ex-country referrals. ང་བཅས་ཀྱིས་ཏེ་དགོཔ་ཏན་ཏན་ཨིན་མས། ཏེ་རྐྱབ་ནི་སྦེ་ཐག་བཅད་ཅི་ལགས། ད་ཅི་ཁ་སླབ་ནང་ལུ། ཏེ་ཏེ་ཆ། The need for a new specialized hospital is inevitable. Although it is not included in the 13th Five-Year Plan, we have decided to proceed with the construction of the multidisciplinary super speciality hospital. With financial support from the Indian government, we floated tenders to select bidders renowned for their expertise in hospital construction. And in coordination with the Indian Embassy, we have shortlisted three firms. ཨ་ནི་ཌི་པི་ཨར་རྐྱབ་ནི་གི་འདི་ཏེ་ཊེན་ཌར་སྤྲོད་ཚར་ཡི་ཟེར་ཞུ་ནི་ལགས། Currently, the Health Ministry has floated tenders to bid for the preparations of the Detailed Project Report, DPR, the project's blueprint. Once the firm is selected, the DPR process will begin by assessing whether the existing blocks should be demolished or refurbished. The Ministry of Infrastructure and Transport will spearhead the construction. Although the hospital was initially expected to be completed by the end of the 13th Five-Year Plan, the health minister said the timeline will depend on the completion of the DPR. The health minister said the project worth 8.9 billion ngultrum will be funded by the Indian government. With the health worker shortage expected to intensify with the opening of the new hospital, the health minister said the immediate plan is to hire foreign specialists. He added that Bhutanese specialists currently serving in regional hospitals with lesser workload will also be redeployed. For the long term, the minister said local health workers and specialists will be trained to enhance their capacity. The increased intake of nursing students is also expected to meet the workforce demand. The Health Ministry announced the construction of the multidisciplinary super speciality hospital on February 21 this year, commemorating the birthday of His Majesty the King. Tashi Dekar, BBS News. Access to a road is a luxury many in Wangdue Phodrang's Daga Gewog now enjoy. Nearly every house in the three gewogs is now connected to the main farm road through new internal roads, easing transportation challenges and improving livelihoods. Works on the remaining two gewogs is expected to complete next month. The government has allocated 4 million ngultrum for the internal road construction. This is Sili Taksha Chiwog. Earlier, farm roads didn't reach individual homes, forcing residents to carry goods to the nearest road. Now, new branch roads have been built from the main farm road, reaching every household. Likewise, works have been completed in Kamina Woge Chiwog and Kamichu and Uma Khame Chiwog. Works in the remaining two chiwogs of Umakhate and Gebakha will be completed next month. Since the project began in November last year, 26 new internal farm roads have been constructed across the three chiwogs. 11 more internal farm roads have yet to be constructed. This change is already encouraging new house construction in the chiwog. There's no single house without road access. In the past, we had to carry our goods and walk all the way to Kamichu. But with the road connection now, our people can transport their agriculture products directly from their doorsteps, even from their own fields. We grow spinach, beans and tomatoes, but they would rot in the fields because there was no one to transport them from here. However, we are hopeful that the situation will improve now that the road has reached our area. I'm now planning to apply for a loan to start a vegetable business by purchasing a vehicle. It has become much easier to transport our goods. Similarly, it is now more convenient for us to carry our harvested cereals directly home from the fields. དང་པ་ཅིག་ང་བཅས་ར་གི་སྨན་ཁང་ནང་ལུ་ན་ཚ་ཕོག་མི་གི། Firstly, most of the elderly people are staying in the villages, and the roads have been constructed mainly to benefit them. Secondly, the roads make it easier for people to load their goods directly from their doorsteps into vehicles without having to carry them. Thirdly, the goal is to avoid emerging གུང་སྟོང issue in the villages. སྟོང་འདི་གུང་སྟོང་འདི་འགྱོ་མ་བཅུག་ནི་གི། The Gup added that respective households will be responsible for maintaining the road. Constructing new farm roads in underserved areas is one of the pledges of the current government under its Rural Development Powering Our Villages initiative. For Chenga Dorji in Wangdue Phodrang, this is Samten Dolkar, BBS News. And Bhutan is out of the ongoing ICC Women's T20 World Cup Asia Qualifiers 2025 after losing to host Thailand today. Due to unfavorable weather conditions early in the day, the match was shortened to nine overs per side. Batting first, Thailand posted a solid total of 88 runs. However, Bhutan fell short by 45 runs, handing Thailand a comfortable victory. Now Thailand has qualified for the next round, while both Bhutan and Kuwait from the group are out of the competition. Bhutan will face Kuwait tomorrow. A recap of the top stories. Bhutan debuts at Venice Architecture Biennale with Gelephu Airport design. Opposition is asking the government to reconsider class 10 cutoff decision. The construction of first super speciality hospital to begin in March. And in the weather, over the next three days, southern and eastern regions of the country are expected to experience mostly cloudy to cloudy conditions with moderate rainfall. Light rain is likely in the remaining areas. Isolated places across the country may also experience thunderstorms and gusty winds during this period. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. The Bhutan Lottery Limited re-invites bids from national or non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from www.corporate.bll.bt. The duly filled tender documents should be submitted to BLL office within 26th of May 2025 before 10:30 a.m., and the documents will be opened on the same day at 11 a.m. For further information, please contact the administrative section, BLL, at 05253089 during office hours. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025, before 5 p.m., and it will be opened on June 3rd, 2025, at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Are you planning to visit Bhutan? Have you wanted to trek to the Tiger's Nest but are worried about your safety and insurance? Then contact RICB. Our tourist insurance provides a stressless trip to Bhutan. The policy covers a wide range of risks, including accidents, medical evacuation, illness, loss of passport, and baggage. It also covers third-party liability, return trip delay, death, and repatriation of mortal remains. Don't limit your travel dreams. Visit us at www.ricb.bt. Get your stress-free tourist insurance now. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས། ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, All those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. The Bhutan Lottery Limited re-invites bids from national or non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from www.corporate.bll.bt. The duly filled tender documents should be submitted to BLL office within 26th of May 2025 before 10:30 a.m., and the documents will be opened on the same day at 11 a.m. For further information, please contact the administrative section, BLL, at 05253089 during office hours. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025 before 5 p.m. and it will be opened on June 3rd, 2025 at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Are you planning to visit Bhutan? Have you wanted to trek to the Tiger's Nest but are worried about your safety and insurance? Then contact RICB. Our tourist insurance provides a stressless trip to Bhutan. The policy covers a wide range of risk, including accidents, medical evacuation, illness, loss of passport, and baggage. It also covers third-party liability, return trip delay, death, and repatriation of mortal remains. Don't limit your travel dreams. Visit us at www.ricb.bt. Get your stress-free tourist insurance now. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. Kuzuzangpo and a very warm welcome to BBS News with me, Tandin Phuntsho. In the headlines. Bhutan debuts at Venice Architecture Biennale with Gelephu Airport design. Opposition is asking the government to reconsider class 10 cutoff decision. The construction of first super speciality hospital to begin in March. Bhutan has made its debut at the 2025 Venice Architecture Biennale with the design of the upcoming Gelephu International Airport. The project was created by BRK Ingels Group in collaboration with Bhutanese artisans. Titled Ancient Future, the exhibition features live wood carving alongside robotic tools, showcasing how tradition and technology can coexist. This marks the first time traditional Bhutanese craftsmanship has been featured at this renowned global event, a powerful reminder that honoring the past can guide the path forward. At the world's most prestigious architecture exhibition, a quiet rhythm echoes from Bhutan. Not just in sound, but in spirit. The live demonstration is the centerpiece of the 2025 Venice Architecture Biennale exhibition. Concept art by Bhutanese artists Tshewang Tenzin and Ugyen Doya, the beams are handcrafted by artisans Sangay Tshering and Yeshe Gyaltsen on one side, and the other side is carved by a machine following the same traditional designs. In front of the installation Ancient Future, where you see a collaboration between a robotic arm and two Bhutanese wood carvers, and they are creating a structural member for what will be the Gelephu International Airport. And what we've tried to do is try to imagine a future that is rooted in the ancient heritage and rich culture of Bhutan. I want to tell the youth of Bhutan that our culture and tradition is our strength. So the more we focus on taking care of that, the more resilient our country and our people will become. A documentary playing in the background helps portray Bhutan as a place where ancient traditions and contemporary technologies can harmonize. Through scenes of Bhutanese music, dance, and craftsmanship woven with robotic movements, the film shows Bhutan as a nation navigating the line between heritage and progress. One of the main challenges we've been facing with the project is that part of the team has never been to Bhutan and never visited the country. And what we have received to construct this part of the exhibition is a 2D drawings done by some painters in Bhutan. And one of our goals was to try to convert this drawing into something as realistic as possible. The exhibit features three unique dragon carvings, each symbolizing a different time frame in Bhutan's journey. The past dragon clutches jewels, the present holds a Dharma wheel, and the future bears the double Vajra emblems of beauty, spiritual awakening, and visionary resilience. Bhutanese artisans, especially our traditional wood carvers, to feature here is a huge achievement and a proud moment for our country and the Gelephu Mindfulness City project. It celebrates not only the extraordinary craftsmanship of our artisans, but will also inspire a new generation of Bhutanese creatives to take their work to the world. I hope that we will be able to translate the culture and the tools to the machine to be able to help guide the Bhutanese to keep their traditions alive, their craft, but also scale it up to build a city that is really allowing all the craft to stay alive for the future. Gelephu International Airport was very special in the sense that it not only promote technology, but also art, architecture, craft, which is a manifestation of Bhutanese culture. So today, as we speak, Gelephu International Airport is coming to reality. The exhibition runs until November 23, 2025. After the Biennale, the carved beams will be transported to Bhutan to mark the start of construction on the Gelephu International Airport, envisioned as both a global gateway and the symbol of heart of the Gelephu Mindfulness City. Karma Samten Wangda, BBS News. The Olakha Automobile Workshop relocation plan has been on the books for over a decade, but it is turning into just another dead letter policy. Nothing has progressed beyond paper, yet the plan continues to hinder workshop owners from expanding their businesses or improving their services. The Olakha Automobile Workshop is vital service hub that offers mechanical, maintenance, inspection, cleaning and detailing, and tire and wheel services. The area houses restaurants and residents. Every day, hundreds of service providers and customers come here, but they are confronted with poor road conditions, inadequate drainage systems, unhygienic environment, and a lack of infrastructure development. The area is difficult to access and work in. A lot of things need to change here. Although the workshop owners want to carry out maintenances on infrastructure and invest in newer and better technology to improve the services, they remain hesitant. They say uncertainty about the workshop's future and the long-delayed relocation plans are holding them back. Many now question whether the government is neglecting the relocation or simply not prioritizing it. Talks about the relocation have been going on for a long time, but nothing is clear about when, where, or how it will happen. This uncertainty has caused inconveniences for us. We have difficulties in developing infrastructure and bringing in equipment. རེ་ནིང་སི་ཛན་ནང་ལུ་ཏེ་ཝརཀ་ཤོབ་འདི་ད་རོགས་ག་རི་བཟོ་མི་ During the monsoon, it is a struggle for vehicle owners to come here. I am not blaming either Thromde or the house owners, but the main challenges here are the road and the drainage system. ཏེ་ལམ་གྱི་ར་ཏེ་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། We are not even able to, you know, invest in, you know, like, enhancing the businesses, because tomorrow if government comes with a order saying that you will have to be relocated or you have to move from this place, so we are not able to do anything, waiting for the government to, you know, decide whether to relocate or not. In fact, I've asked this in many of the meetings that we had with the government la. The Ministry of Infrastructure and Transport, which oversees Olakha Automobile Workshop's infrastructure development, says no decision has been made regarding the location at this time. Workers and owners alike are informed that the relocation would be based on the Thimphu structure plan. However, the future of the Olakha Automobile Workshop remains uncertain, with no clear timeline or official direction. As stakeholders await clarity, the lack of concrete action continues to raise concerns among workshop operators and customers. With camera person Nobu Wangdi, this is Kinzang Lhaden for BBS News. The opposition party urged the government to reconsider its decision to bring back Class 10 cutoff point, calling it outdated and harmful to students. They say schools already have a retention system and the move could push more youth out of education too soon. The letter justifies that public schools can take over 8,000 students in Class 11, but only around 6,000 are enrolled now, and the number is likely to drop further. Cutoff basically is going to determine by the number of seats available in higher secondary school. But at this moment, I think is not a crisis with the seats in higher secondary school. Even there are seven schools with higher secondary school, but they could not even start, or rather there wasn't any students. There are pros and cons. After completing class 12, the students, they have to go to Gyalsung National Service. And then in that, I think if that particular child is being screened out in the cutoff, I think that child is going to somehow miss that opportunity, or there is chances that the child might not even participate after attaining 18 years. Celebrating the Kangaroo Mother Care KMC Awareness Day in Thimphu, the Health Ministry reaffirmed its commitment to advance KMC practice across all healthcare services in the country. KMC is all about providing skin-to-skin contact and exclusive breastfeeding for the health of a newborn. Studies indicate that globally it can save up to 450,000 newborn deaths annually. And also one of the significant concerns that we're facing is the rising range. According to the Health Ministry, the KMC practice is a low-cost intervention with proven benefits to nurture and protect a newborn from infection. The practice fosters emotional and physical bonding between parents and newborns. The ministry said it can reduce deaths among newborns by up to 40% and cut infections by nearly 50%. Additionally, it can lower the risk of hypothermia, a dangerously low body temperature in a child, by over 70%. A neonatologist with the Mother and Child Hospital in the capital said that the hospital trains about 20 to 30 caregivers in KMC practice monthly. It was practiced in the newborn intensive care units in Bhutan since the late 90s and early 2000s. But then the nationwide scale-up of this program happened since 2017, when we had what we call the Early Essential Newborn Care and Kangaroo Mother Care Training Program with support from World Health Organization. And it has been now scaled up even down to the primary health centers. KMC ནང་ལུ་ད་ང་བཅས་ར་ཨ་ལུ་གསརཔ་སྐྱེ་མི་གི་ཕམ་གསརཔ་ཚུ་ལུ་ལགས། KMC is particularly helpful for new parents having their first child. Moreover, it helps in the growth and development of a child. དེ་ལས་ཨ་ནི་ཚུ་ལུ་འདི་ད་གནམ་མེད་ས་མེད་ཁེ་ཕན་འདུག་ལགས། ཨ་ལུ་འདི་ཟླཝ་ཡང་མ་ཚང་པར་འདི་དེ་ལས། My child was born premature and mother was home recovering. When we practice KMC, it increases the weight of our child and child becomes healthy. KMC helps the child drink more milk. Body weight འདི་ཡང་ཨིན་ཀི་རིསི་འགྱོ། དེ་ལས་ཨོམ་ཡང་ལེགས་ཤོམ་སྦེ་འཐུང་ཚུགས་པས། The event was celebrated on the theme, "In Your Arms, I Thrive." According to health officials, every caregiver at the Mother and Child Hospital in Thimphu is trained in KMC before they are discharged. Singye Dema, BBS News. The Health Ministry has indicated that the construction of the first multidisciplinary super speciality hospital will begin in March next year. It is expected to provide advanced medical services, including organ transplants, cancer treatment, and other specialized care that are currently limited or unavailable in the country. The Health Minister said additional foreign specialists will be hired to address workforce shortages. This is the master plan for the project. These blocks marked red are where three new facilities will be constructed. These existing infrastructures will be replaced by a 250-bed National Cancer Hospital, a 400-bed inpatient diagnostic block, and an outpatient diagnostic block. The existing referral hospital will be refurbished as Thimphu General Hospital. The super speciality hospital is expected to reduce overcrowding at the National Referral Hospital and improve access to specialized healthcare services. It will also introduce high-quality special care to minimize dependence on ex-country referrals. ང་བཅས་ཀྱིས་ཏེ་དགོཔ་ཏན་ཏན་ཨིན་མས། ཏེ་རྐྱབ་ནི་སྦེ་ཐག་བཅད་ཅི་ལགས། ད་ཅི་ཁ་སླབ་ནང་ལུ། ཏེ་ཆ། The need for a new specialized hospital is inevitable. Although it is not included in the 13th Five-Year Plan, we have decided to proceed with the construction of the multidisciplinary super speciality hospital. With financial support from the Indian government, we floated tenders to select bidders renowned for their expertise in hospital construction. And in coordination with the Indian Embassy, we have shortlisted three firms. ཨ་ནི་ཌི་པི་ཨར་རྐྱབ་ནི་གི་འདི་ཏེ་ཊེན་ཌར་བཏོན་ཚར་ཡི་ཟེར་ཞུ་ནི་ལགས། Currently, the Health Ministry has floated tenders to bid for the preparations of the Detailed Project Report, DPR, the project's blueprint. Once the firm is selected, the DPR process will begin by assessing whether the existing blocks should be demolished or refurbished. The Ministry of Infrastructure and Transport will spearhead the construction. Although the hospital was initially expected to be completed by the end of the 13th Five-Year Plan, the health minister said the timeline will depend on the completion of the DPR. The health minister said the project worth 8.9 billion ngultrum will be funded by the Indian government. With the health worker shortage expected to intensify with the opening of the new hospital, the health minister said the immediate plan is to hire foreign specialists. He added that Bhutanese specialists currently serving in regional hospitals with lesser workload will also be redeployed. For the long term, the minister said local health workers and specialists will be trained to enhance their capacity. The increased intake of nursing students is also expected to meet the workforce demand. The Health Ministry announced the construction of the multidisciplinary super speciality hospital on February 21 this year, commemorating the birthday of His Majesty the King. Tashi Dekar, BBS News. Access to a road is a luxury many in Wangdue Phodrang's Daga Gewog now enjoy. Nearly every house in the three gewogs is now connected to the main farm road through new internal roads, easing transportation challenges and improving livelihoods. Works on the remaining two gewogs is expected to complete next month. The government has allocated 4 million ngultrum for the internal road construction. This is Sili Taksha Chiwog. Earlier, farm roads didn't reach individual homes, forcing residents to carry goods to the nearest road. Now, new branch roads have been built from the main farm road, reaching every household. Likewise, works have been completed in Kamina Woge Chiwog and Kamichu and Uma Khame Chiwog. Works in the remaining two chiwogs of Umakhate and Gebakha will be completed next month. Since the project began in November last year, 26 new internal farm roads have been constructed across the three chiwogs. 11 more internal farm roads have yet to be constructed. This change is already encouraging new house construction in the chiwog. There's no single house without road access. In the past, we had to carry our goods and walk all the way to Kamichu. But with the road connection now, our people can transport their agriculture products directly from their doorsteps, even from their own fields. We grew spinach, beans and tomatoes, but they would rot in the fields because there was no one to transport them from here. However, we are hopeful that the situation will improve now that the road has reached our area. I am now planning to apply for a loan to start a vegetable business by purchasing a vehicle. It has become much easier to transport our goods. Similarly, it is now more convenient for us to carry our harvested cereals directly home from the fields. དང་པ་ཅིག་ང་བཅས་ར་གི་སྨན་ཁང་ནང་ལུ་ན་ཚ་ཕོག་མི་གི Firstly, most of the elderly people are staying in the villages, and the roads have been constructed mainly to benefit them. Secondly, the roads make it easier for people to load their goods directly from their doorsteps into vehicles without having to carry them. Thirdly, the goal is to avoid emerging gungtong issue in the villages. གུང་སྟོང་འདི་འགྱོ་མ་བཅུག་ནི་གི། The Gup added that respective households will be responsible for maintaining the road. Constructing new farm roads in underserved areas is one of the pledges of the current government under its Rural Development Powering Our Villages initiative. For Chenga Dorji in Wangdue Phodrang, this is Samten Dolkar, BBS News. And Bhutan is out of the ongoing ICC Women's T20 World Cup Asia Qualifiers 2025 after losing to host Thailand today. Due to unfavorable weather conditions early in the day, the match was shortened to nine overs per side. Batting first, Thailand posted a solid total of 88 runs. However, Bhutan fell short by 45 runs, handing Thailand a comfortable victory. Now Thailand has qualified for the next round, while both Bhutan and Kuwait from the group are out of the competition. Bhutan will face Kuwait tomorrow. A recap of the top stories. Bhutan debuts at Venice Architecture Biennale with Gelephu Airport design. Opposition is asking the government to reconsider Class 10 cutoff decision. The construction of first super speciality hospital to begin in March. And in the weather, over the next 3 days, southern and eastern regions of the country are expected to experience mostly cloudy to cloudy conditions with moderate rainfall. Light rain is likely in the remaining areas. Isolated places across the country may also experience thunderstorms and gusty winds during this period. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statistics or Applied Statistics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcse.gov.bt. The Bhutan Lottery Limited re-invites bids from national or non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from www.corporate.bll.bt. The duly filled tender documents should be submitted to BLL office within 26th of May 2025 before 10:30 a.m., and the documents will be opened on the same day at 11 a.m. For further information, please contact the administrative section, BLL, at 05253089 during office hours. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025, before 5 p.m., and it will be opened on June 3rd, 2025, at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Are you planning to visit Bhutan? Have you wanted to trek to the Tiger's Nest but are worried about your safety and insurance? Then contact RICB. Our tourist insurance provides a stressless trip to Bhutan. The policy covers a wide range of risk, including accidents, medical evacuation, illness, loss of passport, and baggage. It also covers third-party liability, return trip delay, death, and repatriation of mortal remains. Don't limit your travel dreams. Visit us at www.ricb.bt. Get your stress-free tourist insurance now. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey, but how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको sir. Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. The Bhutan Lottery Limited re-invites bids from national or non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from www.corporate.bll.bt. The duly filled tender documents should be submitted to BLL office within 26th of May 2025 before 10:30 a.m., and the documents will be opened on the same day at 11 a.m. For further information, please contact the administrative section, BLL, at 05253089 during office hours. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025 before 5 p.m. and it will be opened on June 3rd, 2025 at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Are you planning to visit Bhutan? Have you wanted to trek to the Tiger's Nest but are worried about your safety and insurance? Then contact RICB. Our tourist insurance provides a stressless trip to Bhutan. The policy covers a wide range of risk, including accidents, medical evacuation, illness, loss of passport, and baggage. It also covers third-party liability, return trip delay, death, and repatriation of mortal remains. Don't limit your travel dreams. Visit us at www.ricb.bt. Get your stress-free tourist insurance now. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, Or download the Educaskill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educaskill and excel in your Dzongkha exams. For any technical assistance, please contact our Educaskill support team.